ཐེ་ཚོམ་ག་ནི་ཡང་མེད་པར་ཏེ་ད་སྤྲུལ་པའི་གི་བྱ་རོག་འདི་གི་ཤུལ་ཤུལ་བདའ་སྟེ་གི་སྦེ་ཏེ་འགྱོཝ་ད་ལུ་ཏེ་རྫུ་འཕྲུལ་གྱིས་ཏེ་སྐད་ཅིག་མ་གཅིག་ལུ་ཏེ་ཕར་བོད་པའི་འཕགས་པ་ཤིང་ཀུན་ལུ་ཏེ་ལྷོད་སོང་ནུག། ད་འཕགས་པ་ཤིང་ཀུན་ལུ་ལྷོད་སྦེ་སྦེ་ད་ཨ་ནཱ་ལས་ཏེ་ཞག་ལྔ་ཉིནམ་ལྔ་དེ་ཅིག་སོང་གི་ཏེ་རྒྱབ་ཁ་ལས་དེ་ལས་ཏེ་བལ་པོ་གི་བ་རི་མ་ཏེ་ད་མ་ནུ་དྷ་ར་ཟེར་མི་འདི་ཏེ་གྲུབ་ཐོབ་རིན་པོ་ཆེ་མཇལ་བར་འོང་སྟེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་ལུ་གསེར་དངུལ་དེ་ལས་རས་ཀྱི་ཅ་ལ་དེ་ལས་སིལ་སྙན་ལ་སོགས་པའི་གི་མཆོད་པའི་གི་བྱེ་བྲག་ཡོ་བྱད་དེ་བཟུམ་སྦེ་ཏེ་ང་བཅས་ར་ཆུམ་རས་ཨ་ནི་འདི་ཚུ་གི་འབྲས་སྟོབས་ཆེ་བའི་གི་ཏེ་མཐུན་རྐྱེན་ཆ་ཚང་ཏེ་ཕུལ་ཏེ་གི་གྲུབ་ཐོབ་མཇལ་བར་འོངམ་ད་ལུ་ད་ཨ་ནཱ་ལས་ཏེ་གྲུབ་ཐོབ་རིན་པོ་ཆེ་གིས་དེ་ལས་ཏེ་ག་ཅི་ལོ་མཆོད་རྟེན་ཆེན་པོ་གོང་མ་ས་ལ་གནྡྷ་ཟེར་མི་འདི་ད་འཕགས་པ་ཤིང་ཀུན་ཨིན་མས། གོང་མ་ས་ལ་གནྡྷ་འཕགས་པ་ཤིང་ཀུན་གྱི་མཆོད་རྟེན་འདི་རང་བྱུང་སྦེ་འདུག་པ་ཁོ། ད་ཨ་ནི་ལུ་སྐུ་དཀར་གསོལ། དེ་ལས་དེ་ལུ་མཆོད་པ་ཏེ་མ་བཏུབ་བཏུབ་སྦེ་ཏེ་མཆོད་རྟེན་ལུ་མཆོད་ཕུལ། ཏེ་ནཱ་ལས་མར་ཏེ་བོད་ལས་མར་འོང་མི་གི་བལ་པོ་ལུ་གནས་སྐོར་ལེ་ཤ་འདུག་ཟེར་མས། ཨ་ནི་འདི་ཚུ་ལུ་སྦྱིན་པ་བཏང་། དེ་ལས་ང་བཅས་ར་ཆང་རྒྱབ་བཟུམ་སྦེ་ཏེ་དང་ཕུ་གི་ཏི་རུ་ཨིན་མས་བྲ་མིན་ཟེར། ད་ཨ་ནི་བདུན་བདུན་དེ་རེ་གནང་། ཏེ་ཨ་ནི་ལས་གནས་གཞན་ལེ་ཤ་ཅིག་ཏེ་ང་བཅས་ར་བལ་པོ་ལུ་གནམ་མེད་ས་མེད་གནས་ལེ་ཤ་ཡོད་སྨོ། ཨོ་རྒྱན་གུ་རུ་རིན་པོ་ཆེའི་གནས་ལེ་ཤ་ཡོད། རྡོ་རྗེ་ཕག་མོ་གི་གནས་ཡོད། རྒྱ་གར་གྱི་གྲུབ་ཐོབ་ཏི་ལི་དང་ནཱ་རོ་པའི་གི་གནས་ཡོད། གནས་ལེ་ཤ་ཡོད། ད་ཨ་ནི་འདི་ཚུ་ཡང་བསྐོར། ཏེ་ལྷག་པར་དུ་ཏེ་ང་བཅས་ར་མཆོད་རྟེན་ཆེན་པོ་བྱ་རུང་ཁ་ཤོར་སྐོར་ར་རྐྱབ་སྟེ་གི་སྦེ་ཏེ་ག་ཨ་ནི་སྦེ་ཆུ་གཡུར་བ་ལེགས་ཤོམ་མེད་པར་ཏེ་ཆརཔ་རྐྱབ་ད་ར་ཏེ་ཆུ་གིས་སྦེ་ཡར་མཆོད་རྟེན་ལུ་གནོད་པ་བསྐྱལ་ཏེ་གི་ཨ་ནི་སྦེ་འདུག་ཟེར་མས། དེ་ལས་ཨ་ནི་མཆོད་རྟེན་བྱ་རུང་ཁ་ཤོར་གྱི་སྐོར་ར་རྐྱབ་སྟེ་གི་ཆུ་གཡུར་ཏེ་ལེགས་ཤོམ་སྦེ་བཟང་ཞབས་ཏོག་ཞུ། དེ་ལས་དུར་ཁྲོད་ར་མ་དོ་ལི་ཟེར་ཅིག་ཡོད། ད་ཨ་ནཱ་ལུ་བྱོན་གནས་འབྲེལ་མཛད། ད་ཨ་ནཱ་ལུ་ཏེ་འོང་མི་གི་དུར་ཁྲོད་ར་མ་དོ་ལི་ལུ་ཏེ་བྱོན་ཏེ་གི་སྦེ་ཏེ་ད་ཨ་ནཱ་ལུ་བཞུགས་པའི་གི་སྐབས་དེ་ལུ་དེ་ལས་ཏེ་ག་ཅི་ལོ་ཉམས་སྣང་ཏེ་ག་དེ་སྦེ་བྱུང་ཡི། ཉམས་སྣང་ཟེར་ཏེ་མ་པ་དངོས་སུ་ར་ཨིན་མས། དུར་ཁྲོད་ར་མ་དོ་ལི་ལུ་བྱོན་ཏེ་འབདཝ་ད་ལུ་ཏེ་དེ་ནང་ལུ་ཏེ་ཅེ་སྤྱང་ལེ་ཤ་འདུག་ཟེར་མས། ང་བཅས་ར་སྤྱང་ཀི་ཤ་ཟ་མི། དེ་ལས་ཏེ་ག་ཅི་ལོ་གྲུབ་ཐོབ་རིན་པོ་ཆེ་ཨ་ནཱ་གྲུབ་ཐོབ་དུར་ཁྲོད་ནང་བྱོན་མི་ག་ལས་དེ་ལས་ཏེ་ཁོང་གིས་ཟ་ནི་བཟུམ་སྦེ་གནམ་མེད་ས་མེད་ཀྱི་ཏེ་མཆེཝ་གཙིགས་ཅིག་ཨ་ནི་སྦེ་འོངམ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཐུགས་ལུ་སྙིང་རྗེ་དཔག་ཏུ་མེད་པ་སྐྱེས་ཏེ་གི་སྦེ་མ་དུད་འགྲོ་སེམས་ཅན་གྱི་ལུས་ཟེར་ག་དང་ར་ཕྱད་རུང་ཏེ་ཟ་ནི་གི་མནོ་བསམ་ཅིག་མ་གཏོགས་ཞུ་གཞན་ཁོང་ལུ་ག་ནི་ཡང་མིན་ནུག་ཟེར་སྙིང་རྗེ་ཅིག་དྲག་ཏུ་སྒོམ་སྟེ་བཞུགས་པ་ག་ལས་ད་ཨ་ནི་སྙིང་རྗེ་གི་སྟོབས་ཀྱིས་སྦེ་ཏེ་དུར་ཁྲོད་ལུ་ཡོད་པའི་གི་ཅེ་སྤྱང་ཕརཝ་སྤྱང་ཀི་འདི་ཚུ་ཡང་ཏེ་འདྲོག་འདྲོགཔ་ཅིག་འབད་བ་ཅིན་ང་བཅས་ར་རོ་ཁྱི་ཏེ་སྦྱིན་བདག་དང་ཕྱད་ཕྱདཔ་བཟུམ་སྦེ་ཧེ་མ་ཟ་ནི་བཟུམ་སྦེ་སྡོད་སྡོདཔ་ཏེ་ད་ཨ་ནི་སྦེ་སྙིང་རྗེ་གིས་རང་དབང་མེད་པར་ཏེ་ཁོང་གི་རྒྱུད་ཀྱི་ཏེ་ཟ་ཡི་གི་བློ་གདུག་རྩུབ་ཅན་གྱི་བློ་ཞེ་སྡང་འདི་མར་ཞི་སྟེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་སྐོར་ར་རྐྱབ། ཏེ་ང་བཅས་ར་རོ་ཁྱི་ཏེ་སྦྱིན་བདག་དང་ཕྱད་ཕྱདཔ་བཟུམ་སྦེ་ན་བཟའ་གུ་ཅིག་བདའ་སྟེ་གི་སྦེ་ད་ཨ་ནི་སྦེ་འོངམ་མས་ཟེར་མས། ད་ཨ་ནི་སྦེ་ད་གྲུབ་ཐོབ་ཆེན་པོ་གི་ཐུགས་དགོངས་ལུ་ཏེ་ད་ང་སྤྱིར་བཏང་གི་ང་བཅས་ར་སེམས་ཅན་གཅན་གཟན་གྱི་རིགས་འདི་ཚུ་ཏེ་ད་ཤ་ཁྲག་གི་སྲོག་འཚོ་དགོ་པས། ཁོང་གི་ལས་ངན་གྱི་རྣམ་སྨིན་ལས་བརྟེན་ཏེ་གི་སྦེ་ཏེ་ཤ་ཁྲག་མ་ཟ་བ་ཅིན་ཤ་ཁྲག་མ་ཟ་བ་ཅིན་མ་བཏུབ་པས། ད་ཁོང་གི་སྣང་བ་ལུ་ག་ཅི་ར་བྱུང་སྟེ་འབད་ས་ཅི་རུང་ཏེ་བསད་ད་ནི་ཟ་ད་ནི་ཟེར་མ་གཏོགས་ཅིག་དེ་བཟུམ་མའི་གི་ཏེ་འདུ་ཤེས་མ་གཏོགས་ཅིག་གཞན་ག་ནི་ཡང་མིན་འདུག་ཟེར། དེ་ལས་ད་ཨ་ནི་སྦེ་འབད་འབད་ཏེ་ད་ཨ་ནི་སྦེ་འབད་མི་འདི་ལུ་ཏེ་ང་བཅས་ར་སྙིང་རྗེ་དཔག་ཏུ་མེད་པ་ཅིག་ཏེ་ད་སྙིང་རྗེ་མཚན་ཉིད་པ་ཅིག་གིས་ཏེ་ང་བཅས་ཀྱི་རྒྱུད་ལུ་སྐྱེས་ཏེ་འོང་པ་ཅིན་དེ་ལྟ་བུའི་གི་གཅན་གཟན་གདུག་པ་ཅན་འདི་ཚུ་གིས་རང་ལུ་གནོད་པ་མི་བསྐྱལ། ཏེ་ཁོང་ལུ་ཁ་སླབ་མི་ཤེས། ཁ་སླབ་མ་ཤེས་ཏེ་འབད་ས་ཅི་རུང་ཁོང་གི་སེམས་ལུ་ཡང་ཏེ་ང་བཅས་ར་སྙིང་རྗེ་གི་རྒྱུད་སྐྱེས་ཏེ་འོང་བ་ལས་ཏེ་ཁོང་གི་རྒྱུད་ཀྱི་བྱམས་པ་དང་སྙིང་རྗེ་དེ་ཏེ་ད་རང་བཞིན་གྱིས་ར་ཏེ་དེ་སྦེ་ཆགས་ནི་འདུག་ཟེར། ད་ཨ་ནི་ལུ་ཏེ་ད་རུང་ཏེ་ཐུན་མོང་མ་ཡིན་པའི་གི་ཏེ་ཏིང་ངེ་འཛིན་ཐུན་གཅིག་ལུ་བཞུགས། ཏེ་སྙིང་རྗེ་དཔག་ཏུ་མེད་པ་ཅིག་སྒོམ་ད་ལུ་ད་ཨ་ནི་གི་སྐབས་དེ་ལུ་ཏེ་ད་འཕགས་པ་སྤྱན་རས་གཟིགས་རང་བྱུང་ཁརྶ་པ་ཎི་གི་ཞལ་མཇལ། ཏེ་དེ་ལས་ཡར་སྤྱན་རས་གཟིགས་ཀྱིས་ཏེ་ནམ་མཁའ་ལས་མར་གསུང་ཆོས་ཏེ་སྤྱན་རས་གཟིགས་ཀྱི་ཆོས་སྐོར་སྒྲུབ་ཐབས་འདི་ཚུ་ལེ་ཤ་ཏེ་དེ་སྦེ་གནང་མི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་འབད་འབད་ཏེ་ཨ་ནི་སྦེ་གྲུབ་ཐོབ་ར་མ་དོ་ལི་དང་དེ་ཚུ་ཆ་མཉམ་ར་བལ་ཡུལ་ནང་ཡོད་པའི་གི་གནས་འདི་ཚུ་བསྐོར་འབད་འབད་དེ་ལས་ལོག་སྟེ་ར་ཏེ་ཚུར་འཕགས་པ་ཤིང་ཀུན་ལུ་བྱོན། ད་ཨ་ནི་དེའི་ནངས་པ་ཏེ་ད་ག་ཅི་ལོ་པཎྜི་ཏ་དྷརྨ་མ་ཧཱ་བོ་དྷི་གི་སྐུ་མདུན་ལུ་བཅར་ནི་འབད་ཡི་ཟེར། ཏེ་ཕྱི་རུ་ཏེ་པཎྜི་ཏ་གི་ཉམས་སྣང་ལུ་ག་དེ་སྦེ་བྱུང་ཡི་ཟེར་བ་ཅིན་ད་གནས་དང་འོད་གསལ་འདྲེས་པའི་གི་ཏེ་ཉམས་སྣང་ལུ་ཏེ་ད་ཡར་ནམ་མཁའ་ལུ་ཚུར་ལམ་ཨ་ནི་སྦེ་སྣམ་བུ་ཟེར་ང་བཅས་འབད་བ་ཅིན་ཨ་ནི་སྦེ་ཁ་ཤ་བརྐྱང་བཞགཔ་བཟུམ་ཅིག་གི་ཐོག་ཁ་ལས་ཚུར་སྦེ་ཏེ་བོད་ཀྱི་རྣལ་འབྱོར་པ་ཨིན་ཟེར་སྐུ་མདོག་སྨུག་གཟུགས་ཁ་ལས་དྲིམ་ཞིམ་ཏོང་ཏོ་མཚན་དང་དཔེ་བྱད་ཀྱིས་བརྒྱན་པ་ཏེ་དབུ་གི་ཡར་ཐོད་ལུ་ཏེ་འཇའ་ཚོན་སྣ་ལྔ་གི་གདུགས་ཁོ་ར་རང་བཞིན་གྱིས་འཁོར་བ་ཡོད་མི་ཅིག་ཏེ་ད་དེ་སྦེ་བྱུང་སྦེ་ཉམས་སྣང་ལུ་དེ་སྦེ་གཟིགས་ཅི་ཟེར་མས། ད་ཨ་ནི་བྱོན་ཞིནམ་ཏེ་ད་ད་ལྟོ་ཨ་ནི་པཎྜི་ཏ་གི་ཉམས་སྣང་ནང་ཨིན་མས། ཁོ་གི་ཉམས་སྣང་ནང་ལུ་ཁོ་གི་རྨི་ལམ་ནང་ལུ་གནས་དང་འོད་གསལ་འདྲེས་པའི་ཉམས་སྣང་། དེ་ལས་པཎྜི་ཏ་ཁོ་ར་གིས་ ཏེ་གྲུབ་ཐོབ་འདི་ལུ་བོད་ཀྱི་གྲུབ་ཐོབ་འདི་ལུ་གནམ་མེད་ས་མེད་ཀྱི་ཞབས་ཏོག་ཏེ་མ་ཏོག་ཏོ་སྦེ་འབད། དེ་གི་ལས་དེ་ནང་དེ་ཉིད་ལས་ཕར་བལ་ཡུལ་ཁོ་ཁོམ་རྒྱལ་པོ་གིས་གཙོ་བོ་མཛད་པའི་གི་ཏེ་བལ་པོ་གི་མི་འདི་ཚུ་གིས་ཆ་མཉམ་ར་ཏེ་རྣལ་འབྱོར་པ་འདི་ལུ་གནམ་མེད་ས་མེད་དད་པ་དང་མོས་གུས་ཆེན་པོའི་གི་སྒོ་ལས་ཏེ་ཞབས་ས་ལུ་བཅར་ཡི་གི་ཏེ་ཉམས་སྣང་དེ་སྦེ་བྱུང་ཡི་ཟེར་མས། ད་ཨ་ནི་སྦེ་བྱུང་སྦེ་ཏེ་དེ་ནངས་པ་ད་དེ་ནངས་པ་དྲོ་པ་འབདཝ་ད་ལུ་ཏེ་གྲུབ་ཐོབ་ཆེན་པོ་པཎྜི་ཏ་མ་ཧཱ་བོ་དྷི་གི་སྐུ་མདུན་ལུ་བཅར། ཏེ་མ་ཧཱ་བོ་དྷི་ལུ་ཏེ་ད་ང་ནཱ་བོད་ཀྱི་རྣལ་འབྱོར་པ་ཏེ་ད་ཐང་སྟོང་རྒྱལ་པོ་ཟེར་མི་འདི་ཨིན། ཏེ་ནཱ་བླ་མའི་གི་ཞབས་ས་ལུ་ཆོས་ཞུ་བར་འོངམ་ཨིན་ཟེར། ཏེ་འབདཝ་ད་ལུ་ཏེ་པཎྜི་ཏ་གིས་ཏེ་ཁོ་རའི་གི་ཡི་དམ་གྱི་ལྷ་འདི་གིས་ལྷ་གཅིག་གི་དཀྱིལ་འཁོར་གྱི་སྒོ་ལས་དབང་བསྐུར་གནངམ་ད་ལུ་དེ་ལས་ཏེ་གྲུབ་ཐོབ་ལྕགས་ཟམ་གྱིས་ད་ང་ཆོས་འབྲེལ་ཙམ་ཅིག་གིས་ཏེ་མི་བཏུབ་ཟེར། ད་ང་ལུ་ཏེ་ང་ཡར་བོད་ཀྱི་སེམས་ཅན་ཐམས་ཅད་ཀྱི་དོན་བྱེད་ནི་གི་དོན་དག་ལུ་ཏེ་ང་ལུ་དམ་པའི་གི་ཆོས་ཐེག་པ་སྣ་ཚོགས་ལེ་ཤ་ཅིག་ར་ཞུ་དགོ། ཨ་ནི་འབདཝ་ད་ལུ་བླ་མ་ཁྱོད་ར་གི་ཏེ་ཐུགས་ལུ་གང་ཡོད་པའི་གི་ཆོས་དེ་དག་ཐམས་ཅད་ང་ལུ་ཏེ་གནང་དགོ་ཟེར་གསོལཝ་བཏབ་ད་ལུ་ཏེ་དེ་ལས་ཏེ་པཎྜི་ཏ་མ་ཧཱ་བོ་དྷི་གིས་ཏེ་དང་པ་ར་དཔལ་འཁོར་ལོ་སྡོམ་པའི་གི་རྒྱུད་དབང་མན་ངག་ལུང་འདི་ཚུ་ཆ་མཉམ་གནང་། ད་ཨ་ནི་སྦེ་འབད་འབད་འབད་ཏེ་གནང་མི་གི་སྐབས་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་གི་ཐུགས་དགོངས་ལུ་ད་བླ་མ་བཟང་པོ་དེ་ལྟ་བུ་དང་མཇལ་ཡི། ད་དེ་ཙམ་ཅིག་གིས་མི་བཏུབ། ད་ནཱ་ལས་མར་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་ང་རྒྱ་གར་གྱི་གནས་འདི་ཚུ་ཏེ་བསྐོར་བར་འགྱོ་དགོ་པས་ཟེར། ད་ཨ་ནི་སྦེ་ཨིན་མས་སྨོ། ཏེ་རྒྱ་གར་གྱི་གནས་འདི་ཚུ་བསྐོར། ད་ནཱ་བལ་པོ་ལས་སྦེ་ཏེ་ཡར་བོད་ལུ་ལོག་བྱོན་ནི་མེན་པར་ཞིན་ན་ཏེ་རྒྱ་གར་ནང་ལུ་ཐ་མ་ར་ང་བཅས་ར་བདག་ཅག་གི་སྟོན་པ་བཀའ་དྲིན་ཅན་ཏེ་སངས་རྒྱས་པའི་གི་གནས་རྡོ་རྗེ་གདན། དེ་བཟུམ་སྦེ་ཆོས་ཀྱི་འཁོར་ལོ་བསྐོར་བའི་གནས་ཝཱ་ར་ཎ་སི། དེ་བཟུམ་སྦེ་སྐུ་མྱ་ངན་ལས་འདས་པའི་གནས་རྩྭ་མཆོག་གྲོང་གིས་དབུ་གཙོས་པའི་གི་ད་རྒྱ་གར་གྱི་གནས་ཆེན་བྱིན་རླབས་ཅན་ལེ་ཤ་ཅིག་ཡོད། དེ་ཚུ་ནང་མ་ལུ་ཏེ་པཎྜི་ཏ་གྲུབ་ཐོབ་མཁས་པ་ད་འཇའ་ལུས་གྲུབ་པའི་གི་རྣལ་འབྱོར་པ་ཡང་ཏེ་ལེ་ཤ་ཅིག་བཞུགས་ཏེ་ཡོད། ཨ་ནི་འདི་ཚུ་དང་ཡང་ཞལ་མཇལ་ཏེ་དམ་ཆོས་ཟབ་མོ་ཏེ་ཞུ་དགོ་པས་མནོ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ད་ལྷག་པར་དུ་ང་བཅས་ར་ཏེ་བསྐལ་བཟང་གི་སངས་རྒྱས་སྟོང་ཏེ་སངས་རྒྱས་སའི་གི་གནས། ཏེ་ད་སངས་རྒྱས་པའི་གི་སྐབས་འདི་ལུ་ཏེ་ད་ང་བཅས་ར་འཛམ་གླིང་ཡུལ་གྱི་དབུས་ཀྱི་ལྟེ་བ་ཏེ་མ་ག་དྷ་རྡོ་རྗེ་གདན་ཟེར་སླབ་ཨིན་པས། འཛམ་གླིང་ས་ཡི་ལྟེ་བ། དེ་ལས་བསྐལ་བཟང་རྫོགས་པའི་གི་སངས་རྒྱས་1001 སངས་རྒྱས་སའི་གི་གནས་འདི་ཏེ་མ་ཧཱ་བོ་དྷི་བྱང་ཆུབ་ཆེན་པོ་གིས་ཏེ་བྱང་ཆུབ་ཀྱི་ཤིང་ལུ་སྐུ་རྒྱབ་བརྟེན་ཏེ་གི་སྦེ་ཏེ་དེ་ནང་ལུ་སངས་རྒྱས་རྒྱསཔ་ཨིན། དེ་གིས་མ་དོ་བར་ང་བཅས་རྒྱ་གར་གྱི་པཎ་གྲུབ་ད་མང་པོ་ཅིག་ཏེ་བཞུགས་ཏེ་ཡོད། པཎྜི་ཏ་དང་གྲུབ་ཐོབ་ལེ་ཤ་ཅིག་བཞུགས་ཏེ་ཡོད། ཨ་ནི་འདི་ཚུ་གི་ཞལ་མཇལ་གསུང་ཐོས་འདི་ཚུ་གི་ཟབ་ཁ་ལས་ཞབས་ས་ལས་ཏེ་ཟབ་པ་དང་རྒྱ་ཆེ་བའི་གདམས་པ་ག་དེ་དྲག་དྲག་ཞུ་སྟེ་གི་སྦེ་ཏེ་ང་གིས་སེམས་ཅན་ཐམས་ཅད་ཀྱི་དོན་འབད་ནི་ཅིག། སེམས་ཅན་ཐམས་ཅད་ང་དང་འབྲལ་བ་མ་ཐོབ་མ་ཤེས། ཐོབ་ཚད་ཅིག་འདི་ཏེ་གནས་སྐབས་སུ་ཏེ་ལྷ་མི་མངོན་མཐོ་གི་གོ་འཕང་དང་མཐར་ཐུག་ཏེ་སངས་རྒྱས་ཀྱི་ས་ལུ་སྐྱེལ་ཚུགསཔ་ཅིག་འབད་དགོ་ཟེར་ཏེ་ཐུགས་བཞེད་ཨ་ནི་སྦེ་གནང་སྟེ་གི་སྦེ་དེ་ལས་ཏེ་ཁོ་རྒྱ་གར་ལུ་གནས་སྐོར་བྱོན་ནི་གི་ཏེ་ཐུགས་བཞེད་ཨ་ནི་སྦེ་གནང་གནངམ་ཨིན་པས། ད་ཨ་ནི་སྦེ་ཏེ་གནང་སྟེ་འབདཝ་ད་ལུ་དེ་ལས་ཏེ་པཎྜི་ཏ་མ་ཧཱ་བོ་དྷི་གིས་ཏེ་ད་མངོན་ཤེས་མཁྱེན། ད་གྲུབ་ཐོབ་ཨ་ནི་སྦེ་ཐུགས་བཞེད་གནང་རྒྱ་གར་ནང་མར་བྱོན་ནི་གི་ཨ་ནི་ཨིན་མས་ཟེར། ད་ཨ་ནི་སྦེ་འབད་སྦེ་ཏེ་པཎྜི་ཏ་གིས་ད་ཁྱོད་བོད་ཀྱི་རྣལ་འབྱོར་པ་འདི་ཏེ་ད་རྒྱ་གར་ནང་ལས་མར་དེ་སྦེ་ཏེ་བྱོན་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་དང་པ་ར་ཏེ་ད་ང་བཅས་ནཱ་རྒྱ་གར་དང་བལ་པོ་གི་ས་མཚམས་ཏེ་གཡའ་རི་སྒོ་ང་ཟེར་མི་ཅིག་ཡོད་ཟེར་གནས། ཨ་ནཱ་ལུ་ཏེ་བླ་མ་མེ་སྟག་མཛོ་སྐྱིད་ཀྱི་སློབ་མ་ཏེ་མཁས་པ་ཆེན་པོ་ཚེའི་རིག་འཛིན་གཉིས་པ་ཅིག་ཡོད་ཟེར། ཨ་ནི་ཚེའི་རིག་འཛིན་གཉིས་པ་འདི་གི་ཞབས་ས་ལུ་ཆོས་ཞུ་བ་ཅིན་ཁྱོད་ཀྱིས་ཨ་ནཱ་ལུ་ཏེ་གསང་སྔགས་ཀྱི་ཟབ་ཆོས་ལེ་ཤ་ཐོབ་པའི་གི་ཁར་ལུ་ཏེ་ཚེའི་རིག་འཛིན་གཉིས་པའི་གི་གྲུབ་ཐོབ་འདི་ཚུ་དང་གཅིག་ཁར་ཞལ་མཇལ་ནི་གི་ཏེ་ད་ག་ཅི་ལོ་སྐལ་བ་བཟང་པོ་ཅིག་ཨ་ནཱ་ལུ་འདུག་ཟེར། ད་དེ་ལས་ཁྱོད་མ་འོངས་པ་ནང་ལུ་ཁྱོད་ཀྱི་ཕྲིན་ལས་གནམ་མེད་ས་མེད་ཀྱི་རྒྱ་ཆེ་བ་འབྱུང་ནི་གི་ལུང་བསྟན་འདི་ཚུ་ཡང་ད་ཨ་ནཱ་ལུ་བླ་མ་མཻ་ཏྲི་ཛོ་ཀི་གི་སློབ་མ་མཁས་པ་ཆེན་པོ་ཚེའི་རིག་འཛིན་གཉིས་མེད་འདི་གིས་ཁྱོད་ལུ་གནང་ནི་ཨིན་མས་ཟེར། ད་ཨ་ནི་མ་ཧཱ་བོ་དྷི་གིས་གྲུབ་ཐོབ་ལུ་པཎྜི་ཏ་མ་ཧཱ་བོ་དྷི་གིས་ཏེ་དེ་ལས་གྲུབ་ཐོབ་རིན་པོ་ཆེ་ལུ་ལུང་བསྟན་ཏེ་ཨིན་པས། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་འབད་ཏེ་ཧེ་མ་ར་ད་ཨ་ནི་ཏེ་ད་ཡ་ག་ཅི་ལོ་པཎྜི་ཏ་མཻ་ཏྲི་ཛོ་ཀི་གི་སློབ་མ་མཁས་པ་ཆེན་པོ་བླ་མ་དྷརྨ་རཏྣ་ཟེར་མི་འདི་ཨིན་མས། ད་ཨ་ནི་བླ་མ་དྷརྨ་རཏྣ་ཟེར་མི་འདི་གི་ཞབས་ས་ལུ་ཏེ་བྱོན་དགོ་པས། ཏེ་མར་རྒྱ་གར་ནང་མེན་པར་རྒྱ་བོད་གཉིས་ཀྱི་རྒྱ་དང་བལ་པོ་གཉིས་ཀྱི་ཏེ་ས་མཚམས་ལུ་བཞུགས་དོ་ཡོད་དོ་མས། ད་ཨ་ནཱ་ལུ་བྱོན་དགོ་པའི་ལུང་བསྟན་གནངམ་བཞིན་དུ་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ཨ་ནཱ་ལུ་བྱོན་ནི་བྱོནམ་ད་ལུ་ཏེ་ད་དེ་ནང་ལུ་མ་བྱོན་པའི་གི་ཧེ་མ་ཏེ་ཧེ་མ་ར་ཏེ་ད་དེ་ནང་ལུ་བཞུགས་མི་གི་བླམ་དྷརྨ་རཏྣ་ཟེར་མི་འདི་གི་ཉམས་སྣང་ལུ་གྲུབ་ཐོབ་མ་བྱོནམ་ལས་མི་དཀརཔོ་ཞི་འཛུམ་དང་ལྡན་པ་ཅིག། དེ་ལས་ཏེ་གིས་ཏེ་མི་དཀརཔོ་ང་བཅས་ར་གནམ་མེད་ས་མེད་ཀྱི་ད་གདོང་དགའ་འཛུམ་སྟོན་སྟོནམ་ཅིག་གིས་དེ་ལས་རྣལ་འབྱོར་པ་ཨིན་ཟེར་གྱི་ད་གདོང་སྨུག་ཏེ་ཞལ་ཞི་མ་ཁྲོ་གི་འཛུམ་དང་ལྡན་པ་ཅིག་ འཁྱིད་འོང་དེས་ཟེར་མས། འོང་ཞིནམ་ལས་ཨ་ནི་འདི་ངེ་གི་ཐུགས་སྤྲུལ་ཏེ་སློབ་དཔོན་པདྨའི་གི་རྒྱལ་ཚབ་ཨིན་ཟེར། ད་ཨ་ནི་མི་འདི་སྤྱན་རས་གཟིགས་ཨིན་འདུག་མས། ད་ཨ་ནི་ཁོ་འདི་སྤྱན་རས་གཟིགས་ང་གི་ཏེ་ད་ཐུགས་ཀྱི་སྤྲུལ་པ། དེ་ལས་སློབ་དཔོན་ཨོ་རྒྱན་གུ་རུ་རིན་པོ་ཆེ་སློབ་དཔོན་པདྨ་འབྱུང་གནས་ཀྱི་རྒྱལ་ཚབ་ཨིན་ཟེར། ཨ་ནི་མ་འོངས་པ་ནང་ལུ་བོད་ཁ་བ་ཅན་གྱི་སྒྲོན་མེ་ཨིན་ཟེར། ད་ཨ་ནི་ལུ་ད་ཁྱོད་ཀྱིས་རྒྱུད་སྡེ་ཐམས་ཅད་ཀྱི་ཡང་སྙིང་རྡོ་རྗེ་འཆང་གི་ཐུགས་བཅུད་གཅིག་ཏུ་དྲིལ་མི་གི་ཏེ་ད་ཆོས་བྱིན་རླབས་ཅན་བྱིན་རླབས་ཀྱི་ཚན་ཁ་མ་ཉམས་མི་མཁའ་འགྲོ་གི་ཁ་རླངས་མ་ཡལ་བ་གི་མཁའ་འགྲོ་སྙན་བརྒྱུད་ཀྱི་གདམས་པ་ད་ཨ་ནི་འདི་ཚུ་ཆ་མཉམ་ར་བྱིན་དགོ་ཟེར། ཏེ་ད་འོང་ཞིནམ་ལས་དེ་ལས་མི་དཀརཔོ་འདི་དེ་ལས་ད་ཨ་ནི་བླམ་རྡོ་སྨུག་འབད་མི་འདི་ནང་ལུ་ཐིམ་ཡར་སོ་ཡི་ཟེར་མས། དེ་གིས་མ་དོ་བར་ཏེ་བླ་མ་དྷརྨ་རཏྣ་ཁོ་རའི་གི་བཀའ་སྲུང་གནས་བདག་འདི་ཚུ་ཡང་ཏེ་ད་བོད་ཀྱི་རྣལ་འབྱོར་པ་འདི་བྱོན་དོ་ཟེར། སྤྱན་རས་གཟིགས་ཀྱི་སྤྲུལ་པ་བྱོན་དོ་ཟེར་ཆ་མཉམ་ར་ཏེ་དགའ་བསུ་དང་ཏེ་ད་སྤྲོ་བ་དང་དགའ་བ་གི་སྒོ་ལས་སྦེ་ཏེ་ད་ཁོ་ལུ་ཏེ་ད་ག་ཅི་ལོ་ང་བཅས་འབད་བ་ཅིན་སྣེ་ལེན་ཏེ་མ་བཏུབ་བཏུབ་སྦེ་ཏེ་འབད་ཡི་གི་ཉམས་སྣང་དེ་སྦེ་གཟིགས་ཅི་ཟེར། དེ་ལས་ཏེ་བླ་མ་དྷརྨ་རཏྣ་གིས་ད་ང་འབད་ས་ལུ་སྐྱེས་བུ་ཁྱད་པར་ཅན་ཅིག་ཏེ་འོང་ནི་མས་མནོ་སྟེ་གིས་སྦེ་ཏེ་ཐུགས་རྗེ་ཨ་ནི་སྦེ་གནང་སྡོདཔ་ད་ལུ་ཏེ་དེ་ནངས་པ་འབད་ས་ཨིན་མས་ཟེར་མས། བོད་ཀྱི་རྣལ་འབྱོར་པ་ཨིན་ཟེར། ཚུལ་ཁྲིམས་ཀྱི་སྐུ་ལས་ཚུལ་ཁྲིམས་ཀྱི་དྲི་བསུང་རྫོགས་པ་ཅིག་ཏེ་ད་བླ་མའི་གི་སྐུ་མདུན་བཅར་ཕྱག་འཚལ་ཏེ་གིས་སྦེ་ཏེ་ག་དེ་སྦེ་ཞུཝ་མས་ཟེར་བ་ཅིན་ཏེ་ཨ་ནི་གྲུབ་ཐོབ་ཏེ་གྲུབ་ཐོབ་རིན་པོ་ཆེ་མས། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་བླ་མ་ལུ་བདག་ཁ་བ་ཅན་གྱི་གདུལ་བྱ་མ་རུངས་པ་འདི་ཚུ་ཏེ་འདུལ་ནི་གི་དོན་དག་ལུ་ཏེ་ནཱ་བླ་མའི་གི་ཞབས་སར་བཅར་བར་འོངམ་ཨིན། ཏེ་ནཱ་བླ་མ་རིན་པོ་ཆེ་གི་ཞབས་ལས་འབད་ས་ཅིག་རུང་ང་ལུ་ཐུགས་བརྩེ་བ་གིས་གཟིགས་ཏེ་གིས་སྦེ་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཏེ་ད་གསང་སྔགས་ཀྱི་རྒྱུད་སྡེ་གི་ལས་ཚོགས་རབ་འབྱམས་དེའི་ནང་ལས་གྲོལ་ལམ་ཐེག་པ་སྣ་ཚོགས་ཏེ་ད་གི་ཆོས་ཏེ་བླ་མ་གིས་ག་མཁྱེན་མི་འདི་ཚུ་ཏེ་ང་ལུ་ཞུ་ཟེར། ཏེ་འབདཝ་ད་ལུ་བླ་མ་གིས་བཏུབ་བཏུབ། ཁྱོད་ལུང་བསྟན་ཅན་གྱི་གང་ཟག་ཨིན། ཁྱོད་ཀྱིས་བསྟན་པ་དང་སེམས་ཅན་ལུ་ཕན་ཐོགས། ད་ང་ལུ་ཡོད་མི་ཆོས་འདི་ཏེ་ཆ་མཉམ་ར་ཏེ་ད་ག་ཅི་ར་ཡོད་རུང་ཁྱོད་ལུ་ཕུལ་ཆོག་ཆོག་ཨིན། དེ་འབདཝ་ད་ཁྱོད་ར་ནཱ་ང་འབད་ས་ལུ་ལོ་ལྔ་ཏེ་སྡོད་དགོ་ཟེར། ཁྱོད་ཆ་མཉམ་ར་ཏེ་དགོ་པ་ཅིན་ཟེར། ཏེ་བཏུབ་ཟེར་ཞུ་སྦེ་སྦེ་ད་ཨ་ནཱ་ལུ་ཏེ་ལོ་ལྔ་འདུག། ཏེ་དེ་ལས་ལོ་ལྔ་ཏེ་བཞུགས་པའི་གི་བར་ན་ཁོ་ལུ་དེ་ལས་ཏེ་བླ་མ་དྷརྨ་རཏྣ་གི་ཞབས་ས་ལས་དེ་ལས་ཏེ་ཉིནམ་གཅིག་ར་ས་སྟོང་མེད་པར་དེ་ལས་ཏེ་ཆོས་བྱིན་རླབས་ཏེ་ག་ཅི་ལོ་རྒྱུད་སྡེ་བཞིའི་སྐོར་དབང་ལུང་རྗེས་གནང་ཞལ་གདམས་མན་ངག་མ་ལུས་པ་བླ་མ་དྷརྨ་རཏྣ་ལུ་ཏེ་མིང་མ་ཤེས་ཡོད་ཚད་ཅིག་སྦེ་གི་ཆོས་དེ་དག་ཐམས་ཅད་ཆ་མཉམ་ར་བུམ་པ་གཅིག་ནང་ལས་གཅིག་ནང་ལུ་གྱུར་དོ་བཟུམ་སྦེ་ད་ཨ་ནི་སྦེ་གནང་སྦེ་སྦེ་ཏེ་ལོ་ལྔ་ཡི་གི་མཇུག་ལས་ད་ཁྱོད་ད་ང་ལུ་ཡོད་པའི་གི་ད་ཆོས་མིང་མ་ཤེས་ཡོད་ཚད་ཅིག་འདི་ཁྱོད་བོད་ཀྱི་རྣལ་འབྱོར་པ་བརྩོན་འགྲུས་བཟང་པོ་ལུ་ཏེ་ད་ང་གིས་བྱིན་ཚར་ཡི་ཟེར། ད་ང་གིས་ཧེ་མ་ཁྱོད་ཏེ་ད་ང་གིས་སྐྱེཝ་མནོ་སྟེ་གིས་སྦེ་མ་སླབ་པར་བཞགཔ་ཨིན། ཏེ་ཁྱོད་ནཱ་མ་འོང་མི་ཧེ་མ་ལས་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་ཀྱིས་ང་ལུ་ལུང་བསྟན་ཨ་ནི་སྦེ་བྱུང་ཡི་ཟེར། ཏེ་ཁྱོད་གང་ཟག་ཏེ་ཐ་མལ་པ་ཅིག་ཕལ་པ་ཅིག་མེན་པས་ཟེར། ད་ཁྱོད་ནཱ་ལུ་ང་འབད་སར་ཡོད། ཏེ་ད་ལོ་ལྔ་ཏེ་ང་བཅས་ཀྱི་གསང་སྔགས་ཀྱི་དབང་ལུང་མན་ངག་ཁྲིད་གསུམ་ཆ་མཉམ་ར་ཏེ་ད་ཁྱོད་ལུ་ཏེ་ང་གིས་བྱིན་ཚར་ཡི། ཏེ་ང་ལུ་ཆོས་ལྷག་འཕྲོ་ག་ནི་མེད། ཏེ་ང་ར་འབད་ས་ཅིག་རུང་བློ་འདི་ཆོས་བདག་པོའི་གི་ལག་ལུ་འཕྲོད་ཚར་ཡི། དེ་འབདཝ་ད་ལུ་ད་ཁྱོད་ནཱ་ལས་ཕར་ཟླཝ་ལྔ་འབད་མི་ཅིག་ཕྲང་ཕྲང་བྱོན་མ་ཚུགས་པར་ཞིནམ་ད་ཟླཝ་ལྔ་མཚམས་ལུ་བཞུགས། ཨ་ནི་ཟླཝ་ལྔ་འདི་མཚམས་ལུ་བཞུགསཔ་ད་ལུ་ཟླཝ་རེ་རེ་ནང་ལུ་ཏེ་ད་ཁྱོད་ལུ་ཏེ་ད་ནཱ་ལས་མར་ང་བཅས་ར་མ་ཆེ་བ་ཅིན་རྟགས་མཚན་ཏེ་མ་འདྲཝ་རེ་བྱུང་ཟེར། ཨ་ནི་གིས་སྦེ་ཁྱོད་ཀྱི་མ་འོངས་པའི་གི་ཏེ་གདུལ་བྱ་ལུ་ཏེ་འགྲོ་དོན་ག་དེ་སྦེ་འབྱུང་ནི་ཨིན་ན་གི་ལུང་བསྟན་འདི་ཚུ་ཏེ་ཆ་མཉམ་ར་ད་ཨ་ནི་སྦེ་བྱུང་ཟེར། ཏེ་བླ་མ་དྷརྨ་རཏྣ་གིས་སྦེ་དེ་ལས་ཏེ་དེ་སྦེ་བཀའ་གནང་སྟེ་གིས་ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་ཨ་ནི་ལས་ཏེ་ཟླཝ་ལྔ་ཏེ་ད་མཚམས་བཞུགས་བཞུགསཔ་ཨིན་པས། ད་ཨ་ནི་སྦེ་ཟླཝ་ལྔ་མཚམས་བཞུགསཔ་ད་ལུ་ཏེ་ད་ནཱ་ལས་མར་ཁྱོད་ལུ་ཟླཝ་རེ་ལུ་རྟགས་མཚན་མ་འདྲཝ་རེ་ཐོན་འོང་ཟེར། བླ་མ་ཡི་དམ་མཁའ་འགྲོ་གི་ཞལ་འདི་ཚུ་ཡང་ཏེ་ཨ་ནཱ་སྦེ་མཇལ་འོང་ཟེར། ཏེ་ལུང་བསྟན་དོ་བཟུམ་སྦེ་ར་ཏེ་བླ་མ་དྷརྨ་རཏྣ་གི་ལུང་བསྟན་དང་འཁྲིལ་ཏེ་གིས་གྲུབ་ཐོབ་རིན་པོ་ཆེ་ཏེ་ཟླཝ་ལྔ་འབད་མི་ཅིག་ཏེ་སྒྲུབ་པ་ལུ་བཞུགསཔ་ད་ལུ་ཏེ་ད་ཟླཝ་ལྔ་མཚམས་བཅད་པའི་གི་སྐུ་མཚམས་ཟླཝ་དང་པའི་གི་སྐབས་ལུ་གྲུབ་ཐོབ་ལུ་ཏེ་ད་ཉམས་སྣང་དང་ཏེ་དེ་ལས་དེ་ཚུ་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་ཁྲག་སྤྱང་ཀུ་ཆུ་སྲིན་ད་ཨ་ནི་ཚུ་ཤ་ཟ་མི་གི་རིགས་འདི་ཚུ་མི་གསུམ་གྱིས་དེ་ལས་ཏེ་བླ་མ་གྲུབ་ཐོབ་རིན་པོ་ཆེ་ལུ་དད་པ་སྐྱེས་ཕྱག་འཚལ་སྐོར་ར་བྱས་པའི་གི་ཉམས་སྣང་ཅིག་དེ་སྦེ་བྱུང་སྟེ་ཟེར་མས། དེ་སྦེ་བྱུང་མི་གི་ནང་ལས་ཏེ་དེ་ཅིག་གི་བར་ན་ཁོ་ལུ་ཡང་གྲུབ་ཐོབ་རིན་པོ་ཆེ་གི་མདུན་གྱི་ནམ་མཁའ་ལུ་དེ་ལས་སྤྲིན་དཀརཔོ་མེ་ཏོག་པདྨ་འདབ་མ་བརྒྱད་འབད་མི་ཅིག་འདུག་ཟེར། ཨ་ནཱ་ལུ་སྤྲིན་དཀརཔོ་མེ་ཏོག་པདྨ་འདབ་མ་བརྒྱད་འབད་མི་འདི་གི་དཀྱིལ་སུ་ལུ་ཏེ་ག་བཞུགས་ནུག་ཟེར་བ་ཅིན་ཏེ་ཨོ་རྒྱན་གུ་རུ་མཚོ་སྐྱེས་རྡོ་རྗེ། དེ་ལས་ཕྱག་གཡས་པ་ལུ་གསེར་གྱི་རྡོ་རྗེ་བསྣམས། གཡོན་པ་མཉམ་བཞག་གི་སྟེང་ན་ལུ་ནོར་བུ་དགའ་འཁྱིལ་བསྣམས། དེ་ལས་ཏེ་ གཡས་གཡོན་གཉིས་ནང་ལུ་མཁའ་འགྲོ་མ་གཉིས། ད་ཨ་ནི་སྦེ་གཡས་གཡོན་གཉིས་ནང་ལུ་མཁའ་འགྲོ་མ་གཉིས། ཕྱོགས་མཚམས་བརྒྱད་ལུ་ཏེ་ད་ང་བཅས་ར་རིག་འཛིན་གྲུབ་པ་ཐོབ་པའི་གི་ཏེ་ད་རྣལ་འབྱོར་དཔའ་བོ་དང་དཔའ་མོ་དེ་དག་ཐམས་ཅད་ཀྱིས་ཏེ་བསྐོར་སྦེ་ཞལ་མཇལ། ད་དེ་ལས་སྐུ་མཚམས་བཞུགས་པའི་གི་ཟླ་བ་གཉིས་པའི་གི་སྐབས་སུ་ལུ་ཧེ་མ་མ་པ་ལས་མ་མཐོང་མི་གི་ཏེ་གཟུགས་ཁ་ལུ་ཤིང་གི་འདབ་མ་གི་གོ་ལ་གྱོན་གྱོནམ། དེ་ལས་བཞེས་སྒོ་འབད་ས་ཅིག་རུང་ཤིང་གི་འབྲས་བུ་དེ་ཚུ་ཟ་མི། ཆུ་འབད་ས་ཅིག་རུང་ཤིང་གི་ཁུ་བ་དེ་ཚུ་འཐུང་མི་གི་མི་ལེ་ཤ་གིས་ཏེ་གྲུབ་ཐོབ་རིན་པོ་ཆེ་ལུ་ཕྱག་འཚལ་དད་པ་སྐྱེས་བསྐོར་བ་འབད་ཏེ་ད་ཨ་ནི་མི་གི་སྣང་བ་བྱུང་ཡི་ཟེར། ད་ཨ་ནི་སྦེ་བྱུངམ་ད་ལུ་དེ་ལས་ཡར་ནམ་མཁའ་ལུ་འཇའ་ཚོན་སྣ་ལྔ་གི་ཏེ་གདན་བཏིང་མི་གི་ནང་ལུ་ཏེ་ད་འཇའ་དཀརཔོ་ཅིག་གི་གུར་འདུག་ཟེར། ཨ་ནི་གུར་གྱི་ནང་ན་ལུ་ཏེ་ད་ཆོས་སྐུ་རྡོ་རྗེ་འཆང་ཆེན་པོ་ཏེ་ཡུམ་རྡོ་རྗེ་ཕག་མོ་དང་མཉམ་སུ་སྙོམས་པར་ཞུགས་ཏེ་གི་སྦེ་དེ་ལས་ཨ་ནི་གཡས་ཀྱི་ཆོས་སྐུ་རྡོ་རྗེ་འཆང་ཡུམ་རྡོ་རྗེ་ཕག་མོ་དང་གཅིག་ཁར་ཏེ་སྙོམས་པར་འཇུག་ཡི་གི་གཡས་ཁ་ཐུག་ལས་མར་གསང་བ་འདུས་པ་ལ་སོགས་པ་ཏེ་ང་བཅས་ར་གསང་སྔགས་གསར་མའི་གི་ཕ་རྒྱུད་ཀྱི་ལྷ། དེ་ལས་གཡོན་ཁ་ཐུག་ལས་མར་འཁོར་ལོ་བདེ་མཆོག་གི་དབུ་གཙོས་པའི་གི་དེ་ལས་ག་ཅི་ལོ་མ་རྒྱུད་ཀྱི་ལྷ། ཏེ་ཆོས་སྐུ་རྡོ་རྗེ་འཆང་དང་ཡུམ་རྡོ་རྗེ་ཕག་མོ་གི་མདུན་ལུ་དཔལ་དུས་ཀྱི་འཁོར་ལོ་གི་དབུ་གཙོས་པའི་གི་རྙིང་མའི་རྒྱུད་ཀྱི་ལྷ་ཚོགས་དེ་ཚུ་ཏེ་བར་ན་ལུ་ཏེ་གཟའ་སྐར་ཤར་ཕྱོགས་བཟུམ་སྦེ་ཨ་ནི་སྦེ་བཞུགས། ད་ཨ་ནི་ལས་སྦེ་གསང་སྔགས་ཀྱི་ལྷ་ཚོགས་དེ་ཚུ་གི་ཆ་མཉམ་གྱི་ཞལ་མཇལ། ཏེ་དེ་ཚུ་ལས་ཏེ་བྱིན་རླབས་བདུད་རྩི་གི་རྒྱུན་བབས་ཏེ་གི་ཏེ་གྲུབ་ཐོབ་རིན་པོ་ཆེ་ལུ་གི་སྐུ་གསུང་ཐུགས་ལུ་ཐིམ་པའི་གི་ཏེ་ཉམས་སྣང་། ད་དེ་ལས་སྐུ་མཚམས་བཞུགས་པའི་གི་ཟླ་བ་གསུམ་འགྱོ་བའི་དུས་སུ་ལུ་ཏེ་དེ་ལས་གྲུབ་ཐོབ་རིན་པོ་ཆེ་གི་ཉམས་སྣང་ལུ་ཏེ་ད་དུག་ཆུ་ཨིན་ཟེར་ཟངས་གང་འབད་མི་ཅིག་འདུག་ཟེར། ཨ་ནི་དུག་ཆུ་ཟངས་གང་འདི་དེ་ལས་ཏེ་ས་དོང་བརྐོ་ཞིན་ན་ཏེ་དོང་ནང་ལུ་བཙུགས། ད་ཨ་ནི་གི་དོང་གི་ཁ་ལས་མར་ད་རུང་ས་དཀརཔོ་འདི་ཚུ་གིས་བཀབ། ད་ཨ་ནི་ས་དཀརཔོ་འདི་ཚུ་གིས་བཀབ་ཞིན་ན་ཨ་ནི་གི་ས་དཀརཔོ་གི་ཏེ་ད་ས་དཀརཔོ་འདི་གིས་བཀབ་ཞིན་ན་དེ་ལས་ཏེ་ནཱ་ལས་ཡར་རྩིགཔ་རྐྱབ། ད་ཨ་ནི་རྩིགཔ་འདི་གིས་སྦེ་ཨ་ནི་དུག་ཆུ་འདི་མ་པ་ལས་ར་ཏེ་ཡར་ཁ་འདི་སྦོ་ལོག་སྟེ་མ་འགྱོ་བར་ཏེ་འགྱོ་ཡི་གི་སྣང་བ་ཏེ་བྱུང་ཡི་ཟེར། ད་ཨ་ནི་གི་སྐབས་སུ་ལུ་དེ་ལས་གྲུབ་ཐོབ་རིན་པོ་ཆེ་གི་ཏེ་ད་མདུན་གྱི་འཁོར་ལོ་གི་ནང་སྨིན་མཚམས། ད་སྨིན་མཚམས་ཟེར་བ་ཅིན་ཏེ་ད་ལྷ་པ་དང་ཏེ་མིག་ཏོ་གི་ཡར་གྱི་ཡར་མཚམས་ལས་ཚུར་མེན་སྨོ། ད་ཨ་ནཱ་ལས་སྦེ་རྒྱལ་བ་རིགས་ལྔ་ཏེ་གྲུབ་ཐོབ་རིན་པོ་ཆེ་གི་སྨིན་མཚམས་ཀྱི་ཐད་ལུ་རྒྱལ་བ་རིགས་ལྔ་ཡབ་ཡུམ་ཏེ་ད་སྙོམས་པར་འཇུག་སྟེ་གི་སྦེ་ཏེ་ཡར་ལུ་བཞུགས་པའི་གི་ཏེ་སྣང་བ་ཨ་ནི་སྦེ་བྱུང་ཡི་ཟེར། ཁོ་རའི་གི་སྨིན་མཚམས་ཀྱི་ཐད་ལུ། དེ་ལས་གྲུབ་ཐོབ་རིན་པོ་ཆེ་སྐུ་མཚམས་བཞུགས་ཏེ་གི་ཟླ་བ་བཞི་ཏེ་འགྱོ་ཡི་གི་དུས་ལུ་ཉམས་སྣང་ལུ་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་མི་ལེ་ཤ་འདུག་ཟེར་མས། ཏེ་མི་ལེ་ཤ་ཡོད་པའི་གི་སྦུག་ལུ་ཏེ་མི་གཅིག་གི་གཟུགས་ཁ་ལུ་གནམ་མེད་ས་མེད་ཀྱི་མེ་འབར་ཏེ་གི་སྦེ་འདུག་ཟེར། ཏེ་མེ་འབར་ཏེ་གི་ཡོདཔ་ད་ལུ་ཨ་ནི་ལུ་ཏེ་ད་གྲུབ་ཐོབ་རིན་པོ་ཆེ་གིས་ཆུ་བུམ་པ་བཞི་འབད་མི་ཅིག་ཕྱག་ལུ་བསྣམས་སྦེ་སྦེ་ཏེ་ཆུ་བུམ་པ་བཞི་བཞི་འདི་གིས་ཏེ་ཨ་ནི་མི་འདི་གི་གཟུགས་ཁར་འབར་མི་གི་མེ་འདི་མར་བསད། མེ་འདི་ཆ་མཉམ་ར་བསྲེགས་ཏེ་བཏང་ད་ཡི། ཨིན་དེ་འབད་ས་ཅིག་རུང་མར་དཀར་མེ་གི་ཨམ་ཐལ་པ་གུ་ལུ་ཏེ་མེ་ཨ་ཙི་ཙི་འབར་ཏེ་ར་སྡོད་དེ་གི་སྦེ་ད་ཨ་ནི་མ་པ་ལས་ར་ཏེ་མ་ཤི་བར་ཏེ་སྡོད་པའི་གི་ཏེ་ད་མེ་འདི་རྒྱུན་ཆད་མེད་པར་འབར་ཡི་གི་ཏེ་སྣང་བ་དེ་སྦེ་བྱུང་ཡི་ཟེར་མས་པ། ད་དེ་ལས་སྐུ་མཚམས་བཅད་དེ་གི་ཟླཝ་ལྔ་ད་མཚམས་མས་སྨོ། ད་ཨ་ནི་གི་དུས་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་གི་ཉམས་སྣང་ནང་ལུ་ཏེ་དོང་གནམ་མེད་ས་མེད་ཀྱི་གཏིང་རིང་ཐུང་དཔག་ཚད་སྦེ་ཡོད་མི་ཅིག་འདུག་ཟེར་མས་པ། གནམ་མེད་ས་མེད་དོང་གཏིང་རིངམོ་ཅིག། ད་ཨ་ནི་དོང་ཨ་ནི་སྦེ་དཔག་ཚད་སྦེ་ཡོད་མི་དོང་ཨ་ནི་སྦེ་ཕྱོགས་བཞི་ལུ་དོང་བཞི། ཤར་ཁ་ཐུག་ལྷོ་ཁ་ཐུག་ནུབ་ཁ་ཐུག་ག་ཏེ་བལྟ་རུང་ཨ་ནི་སྦེ་དོང་བཞི་སྦེ། ད་ཨ་ནི་དོང་བཞི་འདི་གནམ་མེད་ས་མེད་གཏིང་དཔག་ཚད་དཔག་ཚད་སྦེ་ཡོད་པའི་གི་ནང་ལུ་སེམས་ཅན་མ་འདྲཝ་ལེ་ཤ་ཅིག་ཉམ་ཐག་སྐད་རྐྱབ་འོ་དོད་འབོད། ད་ཨ་ནི་སྦེ་འདུག་ཟེར་མས། ད་ཨ་ནི་དོང་བཞི་འདི་ནང་ལུ་ད་ནཱ་ལས་མར་ཏེ་གྲུབ་ཐོབ་རིན་པོ་ཆེ་གིས་ཨ་ནི་སེམས་ཅན་འདི་ཚུ་ལུ་སྙིང་རྗེ་སྟེ་འབད་མ་ཚུགས་པར་ཏེ་ད་རིན་པོ་ཆེ་གི་ཏེ་གཡས་ཁུག་ཏེ་མར་ལས་ཐེམ་པ་བརྒྱ་བརྒྱ་སྦེ་ཡོད་མི་བཞི། ཏེ་ནཱ་ལས་མར་ཏེ་ཨ་ནི་རེ་རེ་མར་དོང་ནང་ལུ་བཙུགས་ཏེ་གི་སྦེ་ཏེ་དེའི་ནང་ལས་སེམས་ཅན་ལེ་ཤ་ཅིག་ཏེ་དོང་ནང་ལས་ད་ཨ་ནི་གི་གཡས་ཁུག་འདི་གུ་ལས་སྦེ་ཏེ་ཡར་བལྟ་སྟེ་སྡོད་མི་གི་སྣང་བ་བྱུང་ཡི་ཟེར། ད་ཨ་ནི་གི་སྐབས་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་མདུན་གྱི་ནམ་མཁའ་ལུ་གཟིགས་པའི་སྐབས་ལུ་སྤྲུལ་སྐུ་ཤཱཀྱ་ཐུབ་པ་ལུ་ཏེ་ད་ཕྱོགས་བཅུ་གི་སངས་རྒྱས་ཐམས་ཅད་ཀྱིས་བསྐོར། བྱང་སེམས་ཉན་ཐོས་དང་བཅས་པ་ཆ་མཉམ་གྱིས་བསྐོར་ཏེ་གི་སྦེ་ཏེ་དེ་ཚུ་གི་ཞལ་མཇལ། དེ་ཚུ་གི་སྐུ་ལས་འོད་ཟེར་དཔག་ཏུ་མེད་པ་འཕྲོས། གྲུབ་ཐོབ་རིན་པོ་ཆེ་ལུ་ཏེ་ད་ཏིང་ངེ་འཛིན་གྱི་སྒོ་ནས་ཏེ་བྱིན་གྱིས་བརླབས་ཏེ་གི་སྦེ་ཏེ་འབད་ཡི་གི་ཏེ་མཐོང་སྣང་བྱུང་སྦེ་སྦེ། ད་ཨ་ནི་ལས་ཏེ་སྐུ་མཚམས་ཟླཝ་ལྔ་པོ་འདི་གྲོལ་སྦེ་སྦེ་ཏེ་བླ་མ་དྷརྨ་རཏྣ་འབད་ས་ལུ་བཅར་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ད་ང་ཟླཝ་གི་ཟླཝ་དང་པ་ནང་ལུ་རྟག་པ་ཨ་ནི་སྦེ་བྱུང་ཡི། གཉིས་པ་ནང་ལུ་ཨ་ནི་སྦེ་བྱུང་ཡི། གསུམ་པ་ནང་ལུ་ཨ་ནི་སྦེ་བྱུང་ཡི་ཟེར། ཧེ་མ་ཏེ་བླ་མ་དྷརྨ་རཏྣ་གིས་ཁྱོད་ཟླཝ་ལྔ་མཚམས་བཅད། ཟླཝ་རེ་རེ་ནང་ལུ་རྟག་པ་རེ་རེ་བྱུང་། དེ་དང་མ་བརྩིས་པ་གི་ཏེ་བླ་མ་ཡི་དམ་མཁའ་འགྲོ་སངས་རྒྱས་དང་བྱང་ཆུབ་སེམས་དཔའ་ལེ་ཤ་ཅིག་གི་ཞལ་མཇལ་ནི་གི་ཏེ་ད་གོ་སྐབས་འདི་ཨ་ནཱ་ལུ་འདུག་ཟེར་གསུངས་དོ་བཟུམ་སྦེ་ར་ཏེ་གྲུབ་ཐོབ་རིན་པོ་ཆེ་ལུ་ཡང་དེ་སྦེ་བྱུང་ཡི་སྨོ། ད་ཨ་ནི་བྱུང་སྦེ་སྦེ་ཏེ་ད་སྐུ་མཚམས་ཟླཝ་ལྔ་པོ་འདི་ཚང་སྦེ་སྦེ་ ཏེ་གྲུབ་ཐོབ་རིན་པོ་ཆེ་གི་ཉམས་སྣང་ལུ་ཏེ་ཟླཝ་དང་པ་ལུ་ག་ཅི་ཤར་ཡི་ག་གཉིས་པ་ལུ་ག་ཅི་ཤར་ཡི་ག་དེ་ཚུ་ཆ་མཉམ་ཏེ་ཡར་བླ་མ་དྷརྨ་རཏྣ་ལུ་ཞུཝ་ད་ལུ་ཏེ་ད་དུས་གསུམ་སྒྲིབ་པ་མེད་པ་མཁྱེན་མི་གི་ཏེ་བླ་མ་དྷརྨ་རཏྣ་གི་ཞལ་སྔ་ལས་ཏེ་ཨ་ནི་སྦེ་གསུངམ་མས་གསུངམ་མས། ད་ཁོ་གི་མནལ་ལམ་གྱི་བརྡ་དོན་འདི་ཚུ་གསུང་དགོ་པས། ཏེ་ནཱ་ལས་མར་ཉམས་སྣང་ལུ་བྱུང་མི་ད་གསོལ་འདེབས་བརྡ་སྤྲོད་བྱས་ཏེ་གསུངས་སོ་ཟེར། ཏེ་ད་མགུར་མ་བཟུམ་སྦེ་གསུངས་གསུངསམ་ཨིན་པས། ཏེ་ད་ཕར་ཚིག་ཕར་སྤྲོད་དེ་གི་འབད་བ་ཅིན་ད་སྤྲུལ་སྐུ་རིག་འཛིན་ལྕགས་ཟམ་པ་ཁྱོད་ཀྱི་ཏེ་ཉམས་སྣང་དང་པོ་འདི་ལུ་ཏེ་དང་པ་ར་ཁྱོད་ཀྱི་ཟླཝ་སྐུ་མཚམས་བཅད་པའི་གི་ཟླཝ་དང་པོ་འདི་ནང་ལུ་ཁྲ་དང་སྤྱང་ཀི་ཆུ་སྲིན་གསུམ་གྱིས་ཏེ་ཁྱོད་ལུ་ཕྱག་འཚལ་དད་པ་འབད་བསྐོར་བ་རྐྱབ་མི་འདི་ཏེ་ད་ཁྱོད་ཀྱི་མཐའ་འཁོབ་བློ་ཁ་ཁྲ་གི་ད་ཕར་བློ་གི་ཡུལ་ལུ་དམ་པའི་གི་ཆོས་ཐོག་མར་བཙུགས་མི་འདི་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་འབད་དེ་འབདཝ་ད་ཨ་ནི་ཁྱོད་ཀྱི་གདུལ་བྱ་སྦེ་ཏེ་བྱུང་ནི་གི་ཨ་ནི་ཨིན་པས་ཟེར། ད་ཁྲ་སྤྱང་ཀི་ཆུ་སྲིན་འདི་ཚུ་ཏེ་སྲོག་ཆགས་གཞན་ཟ་མི་འདི་ཚུ་ཡང་ཏེ་ད་དེ་བཟུམ་མའི་སེམས་ཅན་མ་རུངས་པ་ག་དེམ་ཅིག་གདུག་རྩུབ་ཅན་ཡོད་དེ་འབད་ས་ཅིག་རུང་ཏེ་སྤྲུལ་སྐུ་ཁྱོད་ཀྱིས་འདུལ་མ་ཚུགསཔ་ག་ནི་མེད་ཟེར། ཁྱོད་ཀྱིས་འདུལ་ཚུགས་པའི་གི་རྟགས་ཨིན་པས་ཟེར་མས་པ། ཏེ་ཡང་སྤྲུལ་སྐུ་ཁྱོད་ཀྱི་ཉམས་སྣང་གཉིས་པ་ལུ་དེ་ལས་ཟླཝ་གཉིས་པའི་གི་སྐབས་ལུ་ཏེ་སྔར་མ་མཐོང་མི་གི་མི་ཏེ་ཤིང་གི་འདབ་མ་གི་གོ་གྱོན། དེ་ལས་ཤིང་གི་བཟའ་བཏུང་ཟ། རྡོག་མ་ཟ། ཤིང་གི་ཁུ་བ་འཐུང་སྡོད་མི་འདི་ཚུ་ཏེ་རྒྱ་གར་རྒྱ་ནག་བལ་པོ་བོད་ཀྱི་ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་སྤྲུལ་སྐུ་ཁྱོད་ཀྱི་གདུལ་བྱ་སྦེ་ཏེ་འོང་ནི་གི་ཨིན་ཟེར། ཏེ་དེ་ལས་ལྷག་པར་དུ་རྒྱ་ནག་གི་ཡུལ་ལས་ཏེ་རྒྱ་ནག་འདི་ཁྱོད་ཀྱི་གདུལ་བྱ་སྦེ་འོང་སྟེ་གི་སྦེ་རྒྱ་ནག་གི་ཡུལ་ལས་ཡང་ཏེ་ང་བཅས་ར་ཏེ་འབུལ་བ་དང་སྐྱེས་ལེ་ཤ་ཅིག་ཏེ་ཁྱོད་ལུ་ཕུལ་ནི་གི་རྟགས་ཨིན་པས་ཟེར། དེ་ལས་སྤྲུལ་སྐུ་ཁྱོད་ཀྱི་ད་ཟླཝ་གསུམ་པའི་གི་ཉམས་སྣང་ནང་ལུ་བྱུང་མི་འདི་དུག་ཆུ་ཟངས་གང་འབད་མི་ཅིག་ཁྱོད་ཀྱིས་ས་ཡི་དོང་ནང་སྦ། དེ་གུ་ལུ་རྡོ་དཀར་པོའི་གི་ཐོ་བརྩིགས་ཏེ་གི་སྦེ་ཏེ་བཞག་མི་གི་རྨི་ལམ་མཐོང་མི་འདི་ཏེ་ད་དེ་ཡང་བོད་ཁ་བ་ཅན་གྱི་སྤྱི་དགྲ་ཏེ་ད་བོད་ལུ་ཏེ་དང་པོ་ཧོར་གྱི་གནོད་པ་གནམ་མེད་ས་མེད་ཡོདཔ་མས་པ། ཏེ་ཏེ་ར་ཧོར་དང་ཏེ་སོག་པོ་འདི་ཚུ་གི་དམག་གིས་བོད་འཕྲོག་འབདཝ་མས་པ་ཏེ་སྨོ། ད་ཨ་ནི་འབདཝ་ད་ལུ་ཧོར་གྱི་ཁ་གནོན་ལུ་ཏེ་གྲུབ་ཐོབ་རིན་པོ་ཆེ་གི་མཆོད་རྟེན་བཀྲ་ཤིས་སྒོ་མང་ཏེ་བཞེངས་ནི་ཡོདཔ། ད་དེ་ལུ་མར་ལོག་ཤུལ་ཤུལ་ལུ་ཐོན། ད་ཨ་ནི་ཧོར་གྱི་ཁ་གནོན་ལུ་ཏེ་མཆོད་རྟེན་བཞེངས་ནི་གི་རྟགས་ཨིན་པས་ཟེར། དེ་ལས་ཡང་སྤྲུལ་སྐུ་ཁྱོད་ཀྱི་ཉམས་སྣང་བཞི་པ་འདི་ནང་ལུ་ཏེ་མི་ལེ་ཤ་གི་སྦུག་ལུ་ཏེ་མི་གཅིག་གི་གཟུགས་ཁ་ལུ་མེ་འབར་ཏེ་གནམ་མེད་ས་མེད་ཨ་ནི་སྦེ་ཡོད་མི་འདི་ཏེ་ད་ང་བཅས་ར་རྒྱ་གར་མུ་སྟེགས་ཀྱི་རྒྱལ་པོ་ཏེ་མུ་སྟེགས་ཀ་མ་ཏ་ཡི་རྒྱལ་པོ་འདི་ཏེ་གྲུབ་ཐོབ་ཀྱིས་བཏུལ་ནི་ཡོདཔ། ཏེ་མར་ལོག་ཤུལ་ཤུལ་ལུ་ཐོན། ཨ་ནི་མུ་སྟེགས་ཀྱི་རྒྱལ་པོ་འདི་ལུ་ཏེ་གཟུགས་ཁ་ལུ་མེ་འབར་མི་འདི་ཁོ་གནམ་མེད་ས་མེད་ཚེ་ད་རེས་ལུ་ཏེ་ད་ང་བཅས་ར་མི་གསོན་པོ་དང་དེ་ལས་སེམས་ཅན་གསོན་པོ་གི་མཆོད་སྦྱིན་འབད་བ་ལས་བརྟེན་ཏེ་གི་སྦེ་ཕྱི་མ་ཏེ་དམྱལ་བའི་གི་སྡུག་བསྔལ་གྱི་མེ་འབར་ནི་གི་ལོ་རྒྱུས་ཨིན་པས་ཟེར། ད་ཁྱོད་ཀྱིས་ཨ་ནི་ཆུ་བུམ་པ་བཞི་བླུགས་ཏེ་གི་སྦེ་ད་ཨ་ནི་མིའི་གཟུགས་ཁར་ཏེ་མེ་འབར་ཡོད་མི་འདི་མར་བསད་མི་འདི་སྤྲུལ་སྐུ་ཁྱོད་ཀྱི་ཕྲིན་ལས་རྣམ་པ་བཞི་ཡི་གི་སྒོ་ལས་ཏེ་ད་ཨ་ནི་མུ་སྟེགས་རྒྱལ་པོ་འདི་གི་རྒྱུད་ལུ་ཡོད་པའི་གི་དེ་ལས་ཏེ་སྡིག་པ་འདི་ཚུ་སྦྱངམ་མ་ཚད་ཏེ་ཁོ་གིས་མི་བསད་ཁྲག་ཏེ་ཤ་ཁྲག་གི་ཏེ་ད་ག་ཅི་ལོ་མཆོད་པ་ཕུལ་ནི་འདི་ཚུ་ཁྱོད་ཀྱི་རྒྱུན་བཅད་ནི་གི་བརྡ་ཨིན་པས་ཟེར། ཨིན་རུང་ཁོ་གི་ཨཔ་ཐོད་པ་གུ་ལུ་མེ་ཆུང་ཀུ་ཅིག་ཏེ་འབར་ཏེ་ཡོད་མི་འདི་ཏེ་བསད་མ་ཚུགས་མི་འདི་ཏེ་ལོག་ཤུལ་ཤུལ་ལས་ཏེ་ཁོ་རའི་གི་བུ་ཚ་བོ་གི་འདི་ཚུ་གིས་ཏེ་ཤ་ཁྲག་གི་མཆོད་སྦྱིན་འདི་ཚུ་ཨ་ཙི་ཙི་ཏེ་རྒྱུན་མ་ཆད་པར་ཏེ་འབད་ནི་གི་རྟགས་ཨིན་པས། ཏེ་ཡང་སྤྲུལ་སྐུ་ཁྱོད་ཀྱི་ཏེ་ཉམས་སྣང་ལྔ་པ་ནང་ལུ་ཏེ་ད་དོང་གཏིང་རིམ་བཞི། ད་ཨ་ནཱ་ལུ་སེམས་ཅན་མ་འདྲཝ་རྣམ་པ་ལེ་ཤ། དེ་ལས་ཏེ་སྡུག་བསྔལ་གྱི་ཉམ་ཐག་འོ་དོད་འབོད། ད་ཨ་ནི་འབད་མི་འདི་ཚུ་ག་དེ་སྦེ་སྨོ་ཟེར་བ་ཅིན་དོང་གཏིང་རིམ་བཞི་འདི་སེམས་ཅན་གྱི་སྐྱེ་གནས་རྣམ་པ་བཞི་ཨིན་ཟེར། ང་བཅས་ར་ད་མངལ་སྐྱེས་རྫུས་སྐྱེས་དྲོད་གཤེར་ལས་སྐྱེས་པ་སྒོ་ང་ལས་སྐྱེས་པ་ཟེར་སྐྱེ་བ་རྣམ་པ་བཞི་ཡོདཔ་སྨོ། ད་དེ་ལས་དམྱལ་བ་དང་ཨ་ནི་བཟུམ་བཟུམ་ཅིག་འབད་བ་ཅིན་ང་བཅས་ར་རྫུས་སྐྱེས་ཨིན་པས། དམྱལ་བ་ལུ་སྨོ། དེ་བཟུམ་སྦེ་ད་ང་བཅས་ར་དུད་འགྲོ་བཟུམ་ཅིག་འབད་བ་ཅིན་མང་ཆེ་བ་ཏེ་ད་སྒོ་ང་ལས་སྐྱེས་པ་དང་དྲོད་གཤེར་ལས་སྐྱེས་པ་ཨིན་པས། ཏེ་ང་བཅས་ར་མི་བཟུམ་ཅིག་འབད་བ་ཅིན་ད་མི་དང་དུད་འགྲོ་མང་ཆེ་བ་ཅིག་ཏེ་མངལ་སྐྱེས་མས། ཏེ་མ་ཡི་མངལ་ལས་ཏེ་ཨ་ནི་སྐྱེ་བ་རྣམ་པ་བཞི་ཟེར་མི་འདི་ཨ་ནི་སྐྱེ་བ་རྣམ་པ་བཞི་འདི་ཏེ་བརྒྱུད་དེ་འོང་མི་གོ་ལས་ཏེ་སྡུག་བསྔལ་གྱི་རང་བཞིན་མ་གཏོགས་ཅིག་པུ་ག་ནི་ཡང་མིན་འདུག་པ། ད་ཨ་ནི་ཏེ་དོང་བཞི་ཡོད་མི་འདི་སྐྱེ་བ་རྣམ་པ་བཞི་ཨིན་ཟེར། དེ་ནང་ལུ་ཏེ་སེམས་ཅན་འདྲཝ་མ་འདྲཝ་གི་སྡུག་བསྔལ་གྱི་ཉམ་ཐག་འོ་དོད་འབོད་མི་འདི་སེམས་ཅན་ཆ་མཉམ་ར་ཏེ་རང་སྣང་འཁྲུལ་པའི་གི་ལས་ལུ་སྤྱོད་པའི་གི་དགྲ་ཨིན་པས་ཟེར། ད་ཁྱོད་ཀྱིས་ཨ་ནི་དོང་བཞི་འདི་ནང་ལུ་རིན་པོ་ཆེའི་གཡས་ཁུག་ཏེ་ཨ་ནི་ཐེམ་སྐས་བརྒྱ་བརྒྱ་འབད་མི་བཞི་བཙུགས་མི་འདི་ད་ཨ་ནི་སེམས་ཅན་འདི་ཚུ་སྐྱེ་བ་རྣམ་པ་བཞི་གི་ནང་ལས་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་འདི་ལས་ཏེ་སྒྲོལ་ནི་གི་ཆེད་དུ་ལུ་ད་ཨ་ནི་ད་ལོག་ཤུལ་ཤུལ་ལས་ཁྱོད་ཀྱི་གདུལ་བྱ་ནང་ལུ་ཏེ་ཆུ་འདི་ཚུ་དང་ཟམ་རྐྱབ་གྲུ་བཙུགས་ད་ཨ་ནི་སྦེ་འབད་དེ་གི་སྦེ་ཏེ་སྙིགས་མའི་སེམས་ཅན་ཐམས་ཅད་ཆ་མཉམ་ར་ཁྱོད་ཀྱི་གདུལ་བྱ་ལུ་གྱུར་ཏེ་གི་སྦེ་ཏེ་ཁྱོད་ཀྱིས་སེམས་ཅན་ཐམས་ཅད་འཁོར་བའི་གི་རྒྱ་མཚོ་ཆེན་པོ་འཁོར་བའི་གི་ཆུ་བོ་ཆེན་པོ་འདི་ལས་སྒྲོལ་བའི་གི་རྟགས་ཨིན་ཟེར། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ཟླཝ་ལྔ་ ཏེ་སྐུ་མཚམས་བཞུགས་པའི་གི་ཟླཝ་རེ་རེ་བཞིན་དུ་ལུ་བྱུང་མི་གི་ཏེ་ད་ང་བཅས་ར་ཉམས་སྣང་གི་ཏེ་བརྡ་འདི་ཚུ་ཏེ་ཆ་མཉམ་ར་ཏེ་བླ་མ་དྷརྨ་རཏྣ་གིས་ལུང་བསྟན་སྦེ་སྦེ་ད་སྤྲུལ་སྐུ་ཁྱོད་ཀྱི་ཉམས་ཏེ་ཨ་ནི་སྦེ་ཐུགས་དམ་གྱི་སྐབས་སུ་ཤར་མི་འདི་ཚུ་ཏེ་ང་གིས་ནཱ་ལས་ཕར་གོ་དོན་ང་ཟེར་མི་འདི་དུས་གསུམ་མཁྱེན་པའི་གི་རྣལ་འབྱོར་པ་ཨིན་ཟེར། ང་གིས་མ་ཤེསཔ་ག་ནི་མེད་ཟེར། ཨ་ནི་སྦེ་འབད་ནི་འདི་གིས་བརྡ་དང་ཚིག་གི་སྒོ་ནས་སྤྲུལ་ཏེ་གི་སྦེ་ཏེ་ཁྱོད་ལུ་ཨ་ནི་སྦེ་བཤདཔ་ཨིན་ཟེར། ཏེ་དེ་ལས་ཏེ་གྲུབ་ཐོབ་རིན་པོ་ཆེ་གནམ་མེད་ས་མེད་ཀྱི་བླམ་འདི་ལུ་ཨའོ་དུས་གསུམ་གྱི་སངས་རྒྱས་སྐུ་དངོས་ཨིན་མས་ཟེར། ཏེ་གནམ་མེད་ས་མེད་ཀྱི་དད་པ་དཔག་ཏུ་མེད་པ་ཅིག་སྐྱེས། ད་ཨ་ནཱ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་ད་རྒྱ་དང་བོད་ཀྱི་ས་མཚམས་ཏེ་གྲུབ་ཐོབ་མི་ཏྲི་ཛོ་ཀ་གི་སློབ་མ་མཁས་པ་བླ་མ་དྷརྨ་རཏྣ་གི་ཞབས་སར་ལོ་ལྔ་བཞུགས། དབང་ལུང་ཆོས་ལུང་དཔག་ཏུ་མེད་པ་ཅིག་གསན། ཟླཝ་ལྔ་སྐུ་མཚམས་ལུ་བཞུགས། དེ་དང་འཁྲིལ་ཏེ་གི་སྦེ་མ་འོངས་པའི་གི་ཏེ་གྲུབ་ཐོབ་རིན་པོ་ཆེ་གི་མཛད་པ་དང་འཕྲིན་ལས་ཀྱི་ལུང་བསྟན་འདི་ཚུ་ཆ་མཉམ་ར་ཏེ་ཐོབ་སྦེ་སྦེ་ད་ཨ་ནཱ་ལས་སྦེ་དེ་ལས་ཏེ་ད་བྱོན་དགོ་པ་ད་ཁོ་ཏེ་ཁོ་ར་ཧེ་མ་ལས་ར་རྒྱ་གར་རྡོ་རྗེ་གདན་དང་ཨ་ནི་འདི་ཚུ་བསྐོར་ནི་གི་ཐུགས་བཞེད་ཡོདཔ་སྨོ། ད་ཨ་ནི་བཟུམ་སྦེ་དེ་ལས་གྲུབ་ཐོབ་ཆེན་པོ་ཕ་ཡུལ་ལས་ཏེ་ད་མར་རྒྱ་གར་ལུ་ཏེ་རྒྱ་གར་ཡུལ་དབུས་ལུ་བྱོནམ་ད་ལུ་ཏེ་དང་ཕུ་ད་རེས་བཟུམ་སྦེ་མེན་མས། རྒྱ་གར་ནང་ལུ་བྱོནམ་ད་ལུ་ཏེ་སྒྲ་སྒྱུར་མར་པ་ལོ་ཙཱ་གིས་གསུངས་དོ་བཟུམ་སྦེ་བྱ་དགུང་ལས་འཕུར་བ་གཤོག་པ་དག་ལོ་ཟེར་སྨོ། ད་ཨ་ནི་སྦེ་འབད་ཡི་གི་ལོ་རྒྱུས་མས། ད་ཨ་ནི་འབདཝ་ད་ལུ་སྟག་གཟིག་དུག་སྦྲུལ་དེ་ལས་ཏེ་ཆུ་འབད་ས་ཅིག་རུང་ཆུ་རབ་མེད་པའི་གི་གངྒཱ་བཟུམ་འདི་ཚུ་ཏེ་ད་ཨ་ནི་འདི་ཚུ་བརྒལ་དགོ་པས། ཏེ་རྒྱ་གར་གྱི་ཚདཔ་ཏེ་ག་དེམ་ཅིག་འདུག། ཏེ་ད་ཨ་ནི་འདི་ཚུ་ལས་ཉམ་ང་བ་ས་ག་ནི་མེད་པར་དེ་གུ་ལས་གྲུབ་ཐོབ་ཏེ་འབྱུང་བ་བཞི་ལུ་རང་དབང་ཐོབ། བརྟུལ་ཞུགས་ཀྱི་སྤྱོད་པའི་གི་སྒོ་ལས་བྱོན་མི་སྒོ་ལས་ཏེ་དཔལ་རྡོ་རྗེ་གདན་ལུ་ཕེབས། དཔལ་རྡོ་རྗེ་གདན་ལུ་བྱོན། རྟེན་ཁྱད་པར་ཅན་མ་ཧཱ་བོ་དྷི་དང་མཇལ། དེ་ནང་ལུ་ཏེ་ནུབ་གཅིག་དེ་ལས་ཏེ་གྲུབ་ཐོབ་རིན་པོ་ཆེ་ཕར་ལྷ་བབས་མཆོད་རྟེན་གྱི་རྩ་བ་ལུ་ཏེ་མུན་ལུང་སྒོམ་སྟེ་གི་སྦེ་བཞུགསཔ་ད་ལུ་ཏེ་དེ་ནང་ལུ་རྒྱ་གར་ཨ་ཤུ་རི་པ་ཟེར་དེ་ནང་གི་མི་འདི་ཚུ་ཨིན་མས། མི་ཨ་ཤུ་རི་པ་འདི་ཚུ་གིས་ཝའི་ད་འབདན་ཏེ་རྡོ་རྗེ་གདན་གྱི་མཆོད་རྟེན་གུ་ལུ་མེ་འབར་ཞིནམ་ལས་མི་ག་ར་རྣམ་རྟོག་ལོང་ཚུར་མེ་བསད་པར་འོངམ་ད་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་ཏེ་དེ་ནང་ལུ་མཆོད་རྟེན་རྣམ་དག་གི་དྲུང་ནང་ལུ་ཏེ་ད་མུན་ལུང་སྒོམ་བཞུགས་སྦེ་ཏེ་ག་གིས་དེ་ནང་ལྷོད་པ་ལགས་མེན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 ་རུང་བོད་ཀྱི་རྣལ་འབྱོར་པ་འདི་མུན་ལུང་སྒོམ་ཨིན་མས་ཟེར་ཏེ་ཆ་མཉམ་ར་ལོག་འགྱོ། ད་ཨ་ནི་གུ་ལུ་ཁོ་འབྱུང་བ་ལུ་རང་དབང་ཐོབ་སྟེ་གི་སྦེ་ཏེ་ད་རྫུ་འཕྲུལ་ཡ་མ་ཟུང་སྟོན་ཚུགསཔ་ཡར་སོ་ནུག་པ། དེ་ལས་སྦེ་ཏེ་ད་རྒྱ་གར་རྡོ་རྗེ་གདན་ལུ་ཏེ་བཞུགས་པའི་གི་རིང་ལུ་ཏེ་རྒྱ་གར་རྡོ་རྗེ་གདན་ལུ་བླ་མ་རཏྣ་སིདྡྷི་ཟེར་མི་ཅིག་འདུག་ཟེར་མས། ད་ཨ་ནི་གིས་གསང་སྔགས་རྡོ་རྗེ་ཐེག་པ་ལུ་མཁས་པ་ཅིག་འདུག། ཨ་ནི་དང་གཅིག་ཁར་མཇལ། ཨ་ནི་བླ་མ་རཏྣ་སིདྡྷི་གི་ཕྱག་ཞུ་སྟེ་གི་ལོ་གསུམ་གྱི་བར་དུ་ལུ་ཏེ་བླ་མ་རཏྣ་སིདྡྷི་ལས་ཏེ་གསང་སྔགས་ཀྱི་ཆོས་སྐོར་འདི་ཚུ་གསན་ཏེ་གི་སྦེ་བཞུགས་པའི་གི་ལོ་རྒྱུས་མས། ཏེ་གསང་སྔགས་ཀྱི་དབང་ལུང་ཆ་མཉམ་ར་ཐོབ། དེ་ལས་ད་ལོ་བརྒྱད་ཡར་སོ་ཡི་ད་སྨོ་ཤིག། ཡར་བླ་མ་དྷརྨ་རཏྣ་གི་ཞབས་སར་ལོ་ལྔ། ད་ད་ལྟོ་མར་བླ་མ་སིདྡྷི་རཏྣ་གི་ཞབས་སར་ལུ་ལོ་གསུམ། དེ་ལས་ཏེ་དབང་ལུང་མ་ལུས་པ་ཐོབ། ཏེ་ཡི་དམ་གྱི་ལྷ་ཚོགས་དཔག་ཏུ་མེདཔ་ཅིག་གི་ཞལ་མཇལ། ཨ་ནི་སྐབས་ལུ་བསྐྱེད་རྫོགས་ཀྱི་ཉམས་ལེན་འདི་ཚུ་ཆ་མཉམ་མཐར་ཕྱིན། ད་ཨ་ནི་གི་སྐབས་ལུ་བླ་མ་རཏྣ་སིདྡྷི་གི་གསང་ཡུམ་བྲམ་ཟེ་མ་རིགས་ལྡན་ཅིག་འདུག་ཟེར། ཏེ་དེ་མཁའ་འགྲོ་མ་ཨིན་མས་ཟེར་ཧ་གོ་སྟེ་གི་སྦེ་ཏེ་ད་གྲུབ་ཐོབ་རིན་པོ་ཆེ་གིས་ཏེ་བླ་མ་རཏྣ་སིདྡྷི་གི་གསང་ཡུམ་ཏེ་རིགས་ལྡན་མ་འདི་གི་ཞབས་སར་ལུ་བཅར། མོ་ལས་གསང་བ་གནད་ཀྱི་ཁྱད་ཆོས་ཏེ་ད་གཞན་དང་མ་འདྲ་བའི་མཁའ་འགྲོ་གསང་བའི་གི་གདམས་པ་ཏེ་གྲུབ་ཐོབ་ལུ་གནང་ཡི་ཟེར་མས། ད་ཁྱོད་བོད་ཀྱི་རྣལ་འབྱོར་པ་ཅིག་ཨིན་པས། ཨ་ནི་འབད་ནི་འདི་གིས་ཁྱོད་ལུ་གདམས་པ་ཟབ་མོ་འདི་བྱིན་མི། དེ་འབདཝ་ད་ལུ་ཏེ་གཅིག་གིས་མ་གཏོགས་ཅིག་པོ་སྤེལ་ནི་མེད་ཟེར། ཏེ་ད་གྲུབ་ཐོབ་རིན་པོ་ཆེ་གིས་ད་སློབ་མ་གཅིག་ལུ་མ་གཏོགས་ཅིག་པོ་སྤེལ་མ་ཆོགཔ་མས། ཨ་ནི་སྦེ་གསུངས་པས། དེ་ལས་སྦེ་ཡར་རི་བྱ་རྐང་ཅན་ཟེར་ད་ལྟོ་གནས་བརྟན་འོད་སྲུང་ཡོད་ས་དང་དེ་ལས་འཕགས་པ་ཐོགས་མེད་ཀྱིས་ཏེ་ང་བཅས་ར་རྗེ་བཙུན་བྱམས་པ་མགོན་པོ་སྒྲུབ་སའི་གི་གནས་འདི་མས་པ་སྨོ། རི་བྱ་རྐང་ཅན་ཟེར་མི་ནང་ལུ་བྱོན། ཨ་ནཱ་ལུ་ཏེ་བླ་མ་ཀུ་ས་ལི་ཀུན་དགའ་སྙིང་པོ་ཟེར་མི་ཅིག་བཞུགས་ཏེ་འདུག་ཟེར། རྙིང་མ་གི་ཆོས་ལུ་མཁས་པ་ཡོ་ག་རྣམ་གསུམ་གྱི་ཆོས་ལུ་མཁས་པ་ཅིག། ད་ཨ་ནི་དང་མཇལ། ཏེ་ལོ་གཅིག་གི་བར་ལུ་ད་ཨ་ནི་བླ་མ་ཏེ་ཀུན་དགའ་སྙིང་པོ་གི་ཞབས་སར་ལུ་ཡོ་ག་རྣམ་གསུམ་གྱི་ཆོས་ལུ་རྩལ་སྦྱངས་ཏེ་གི་སྦེ་ཏེ་བཞུགས་པའི་སྐབས་ལུ་ཡོ་ག་གི་ལྷ་ཚོགས་འདི་ཚུ་གི་ཆ་མཉམ་ར་ཞལ་མཇལ་རྗེས་སུ་གནང་བ་ཐོབ། ཏེ་མ་ད་ལོ་དགུ་ཡར་སོ་ཡི་སྨོ་ཤིག། ད་ཨ་ནི་ལོ་འདི་གྱངས་ཁ་རྐྱབ་དགོ་ཁག་ཆེ། དེ་ལས་སྦེ་ཏེ་དཔལ་ནཱ་ལེནྡྲ་ལུ་བྱོན། ཏེ་ནཱ་ལེནྡྲ་ལུ་བྱོན་ཞིནམ་ལས་ཏེ་བླ་མ་གྲུབ་ཐོབ་ཨ་ཏི་ཀ་ར་ཟེར་མི་ཅིག་འདུག་ཟེར་མས། དེ་ནང་ལུ་ཏེ་ལོ་230ཡར་སོ་ནུག་ཟེར། ཚེ་དབང་ཚེ་ཡི་རིག་འཛིན་བརྙེས་བརྙེསཔ་ཅིག། ཨ་ནི་སྐུ་ལུ་སྤྲུལ་བསྒྱུར་ཏེ་མཛད་ཚུགས་མི་གི་བླམ་ཅིག་བཞུགས་ནུག་ཟེར། ད་ཨ་ནི་དང་གཅིག་ཁར་མཇལ། ཨ་ནི་གི་ཞབས་སར་ལུ་ལོ་གཅིག་བཞུགས་ད་ནུག། ལོ་བཅུ་ཐམ་ཡར་སོ་ཡི། ལོ་གཅིག་ཏེ་ད་བླ་མ་གྲུབ་ཐོབ་ཨ་ཏི་ཀ་ར་ཟེར་མི་འདི་གི་ཞབས་སར་ལུ་ཏེ་ལོ་230བཞེས་མི་འདི་གི་ཞབས་སར་ལུ་ལོ་གཅིག་བཞུགས། ཏེ་དེ་སྐུ་ལུ་སྤྲུལ་བསྒྱུར་མཛད་ཚུགས་གནམ་མེད་ས་མེད་ཀྱི་ད་རྣལ་འབྱོར་པ་བསམ་གྱིས་མི་ཁྱབ་པ་ཅིག། ད་ཨ་ནཱ་ལུ་ཏེ་ད་ཅིག་གི་ཞབས་སར་ལས་ཏེ་ལུང་ཐོབ་པའི་གི་ཆོས་གྲངས་མང་པོ་ཅིག་ཏེ་ཞུ་སྟེ་གི་སྦེ་ཏེ་རེ་ཏེ་ནམ་ཅིག་འབདཝ་ད་ལུ་ཏེ་བླ་མ་འདི་ཚེ་དབང་རིག་འཛིན་བརྙེས་པའི་གང་ཟག་འབད་ནི་འདི་གིས་ད་ཚེ་དཔག་མེད་ཀྱི་དབང་ཅིག་ཞུ་དགོ་པས་ཟེར། ཏེ་ ཏེ་བླ་མ་ལུ་གསོལཝ་བཏབ་སྦེ་སྦེ་ཏེ་ཚེ་དཔག་མེད་ཀྱི་ཏེ་དབང་འདི་ཞུ་བའི་སྐབས་ལུ་ཏེ་ད་བླ་མའི་གི་སྐུ་ལུ་ཡང་མཇལ་དགོ་ལས་ཏེ་ཚེ་དཔག་མེད་ཡབ་ལྔ་ཡུམ་ལྔ་བླ་མའི་ཐུགས་ཀ་ལུ་ཁྲ་ལམ་མེ་སྦེ་ཏེ་དེ་སྦེ་བཞུགས་པའི་གི་ཁར་ལུ་བླ་མའི་གི་ཕྱག་གཉིས་དང་ཞབས་གཉིས་ལུ་ཏེ་ཕྲིན་ལས་ཀྱི་ལྷ་མོ་བཞི། ཨ་ནི་བླ་མ་ལུ་ཏེ་ཚེ་དབང་གསོལཝ་བཏབ་སྟེ་གི་ཚེ་དབང་ཞུ་ཡི་གི་སྐབས་འདི་ལུ་ཏེ་བླ་མའི་གི་ཏེ་ཐུགས་ཁ་ལུ་དེ་ལས་ཏེ་དང་པ་ར་ཚེ་དཔག་མེད་ཡབ་ལྔ་དང་ཡུམ་ལྔ་ཏེ་བཀྲ་ལམ་མེ་སྦེ་བཞུགས་པའི་ཁར་ལུ་བླ་མའི་གི་ཕྱག་གཉིས་དང་ཞབས་གཉིས་ལུ་ཏེ་ཕྲིན་ལས་ཀྱི་ལྷ་བཞི། ཏེ་སྒོ་མ་བཞི། དེ་ལས་ཏེ་དེ་ཚུ་ཡང་ཁ་དོག་སོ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 ་སྦེ་བཞུགས་པ། བླ་མའི་གི་ལྟེ་བའི་གི་འོག་ལུ་གསང་གནས་ཀྱི་མཚམས་འདི་ནང་ལུ་ལྟེ་འོག་དང་གསང་གནས་ཀྱི་མཚམས་འདི་ནང་ལུ་ཁྲོ་བོའི་རྒྱལ་པོ་རྟ་མགྲིན་ཞལ་གཅིག་ཕྱག་བཞི། ད་ཨ་ནི་སྦེ་ཏེ་ད་མཇལ་ཡི་ཟེར་མས། དེ་ལས་བླ་མ་ཨ་ཏི་ཀ་ར་གི་དྲུང་ནང་ལུ་ཏེ་ད་ཨ་ནི་སྦེ་ཏེ་བླ་མ་ཨ་ནི་སྦེ་བཞུགས་པའི་སྐུ་མདུན་ཕྱག་འཚལ། ཏེ་ཚེ་ཡི་གི་དབང་འདི་ཚུ་ད་ང་བཅས་ར་ཚེ་དཔག་མེད་སྐུ་དངོས་ལུ་ཞུ་དོ་བཟུམ་ཅིག་མས་ཏེ། ད་ཨ་ནཱ་ལས་སྦེ་དེ་ལས་ཕར་ཏེ་རྒྱ་གར་ཟངས་གླིང་ཟེར། ད་རྒྱ་གར་ཟངས་གླིང་ཟེར་མི་འདི་ཏེ་ད་དེ་དོགས་པ་ལས་ཡོད་ལགས། ད་ལ་ལུ་ཅིག་གིས་འབད་བ་ཅིན་རྒྱ་གར་ཟངས་གླིང་ཟེར་མི་འདི་འགྱོཝ་ད་ལུ་དེ་ལས་སི་རི་ལང་ཀ་བརྒལ་ཏེ་གི་སྦེ་ཏེ་འགྱོ་དགོ་ཟེར། ཨ་ནི་འབདཝ་ད་ད་རེས་ནངས་པ་འབད་བ་ཅིན་མཱལ་དིབ་ཟེར་འདུག་པ་སྨོ། ཨ་ནི་ཨིན་མས་ཟེར་སླབ་མི་ཅིག། ལ་ལུ་ཅིག་གིས་འབད་བ་ཅིན་རྒྱ་གར་གསེར་གླིང་ཟངས་གླིང་ཟེར་སླབ་ད་གསེར་གླིང་ཟེར་མི་འདི་ཨིན་ཌོ་ནེ་ཤི་ཡ་ཨིན། ཟངས་གླིང་ཟེར་མི་འདི་ཕི་ལི་པིན་ཨིན་ཟེར། ད་ཨ་ནི་སྦེ་སླབ་མི་ཅིག་འདུག། ད་དེ་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་མ་པ་ཏེ་རྒྱ་གར་ནང་ལས་བརྒལ་ཏེ་འགྱོ་དགོ་མི་ཅིག་མས། རྒྱ་མཚོ་ནང་ལུ་འགྱོ་དགོ་པ་ད་ཁོ། ད་ཨ་ནི་ད་རྒྱ་གར་ཟངས་གླིང་ལུ་ཏེ་བྱོན་ནི་སྦེ་ཏེ་ད་ཟངས་གླིང་ལུ་བྱོན་ནི་འབདཝ་ད་ཏེ་ཟངས་གླིང་ཟེར་མི་འདི་ཏེ་རྒྱ་མཚོ་གི་སྦུག་གི་ཨ་ནི་མས་པ། གླིང་ཕྲན་ཨའི་ལེནཌ། ད་ཨ་ནི་འབདཝ་ད་ལུ་ད་ང་བལྟ་བ་ཅིན་ཏེ་མཱལ་དིབ་བཟུམ་ཡང་ན་ཏེ་ཕི་ལི་པིན་ཨིན་ཌོ་ནེ་ཤི་ཡ་འདི་ཚུ་ཆ་མཉམ་ར་ཏེ་ཁོ་ཨ་ནི་མང་ཆེ་བ་རྒྱ་མཚོ་གི་སྦུག་གི་ཨའི་ལེནཌ་ཨིན་མས་པ་ཏེ་སྨོ། ད་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་ད་ཨ་ནཱ་ལུ་བྱོན་ནི་འབདཝ་ད་ལུ་ད་ཨ་ནི་རྒྱ་གར་ཟངས་གླིང་འདི་ད་གནམ་མེད་ས་མེད་ཆུ་ཡི་གི་སྦུག་ལུ་སྦེ་སྦེ་ཏེ་ད་ཆ་མཉམ་ར་གྲུ་ནང་འགྱོ་དགོ་པས་ཟེར་མས། ཏེ་གྲུ་ནང་འཛུལ་གྱི་སྦེ་ནཱ་ལས་ཕར་འགྱོ་དགོཔ་ད་ལུ་ཏེ་ད་གྲུབ་ཐོབ་རིན་པོ་ཆེ་ཏེ་ད་གྲུ་ནང་ལུ་བྱོན་མི་ལོ་རྒྱུས་མིན་ནུག། རྫུ་འཕྲུལ་གྱིས་སྦེ་བྱོན་མི་ལོ་རྒྱུས་མས། ཏེ་རྫུ་འཕྲུལ་གྱིས་སྦེ་བྱོན་སྦེ་སྦེ་ཏེ་ཨ་ནི་རྒྱ་གར་ཟངས་གླིང་ནང་ལུ་ལྷོད་སྦེ་ཏེ་གཟིགས་པའི་སྒང་ལས་རྒྱ་གར་ཟངས་གླིང་ཟེར་མི་འདི་ད་དེའི་སྐབས་ལུ་གནམ་མེད་ས་མེད་གསང་སྔགས་ཀྱི་ཏེ་བསྟན་པ་དར་ཏེ་ཡོད་དོ་མས་པ། ད་ཨ་ནི་འབདཝ་ད་ལུ་ཏེ་བྲག་རི་དེ་ལས་ཏེ་སྨན་གྱི་ནགས་ཚལ་སྤྲུལ་པའི་གི་བྱ་སྤྲུལ་པའི་གི་རི་དྭགས་ཏེ་ད་འཇིགས་སུ་རུང་བའི་གི་དུར་ཁྲོད་ཡིད་དུ་འོང་བ། དེ་བཟུམ་སྦེ་དེ་ནང་ལུ་གྲོང་ཁྱེར་གྲོང་རྡལ་ཚོང་འདུས་དེ་ལས་མེ་ཏོག་གི་སྐྱེད་མོས་ཚལ་ཡར་ལས་མར་རི་ཁ་ལས་མར་གྱི་འབབ་ཆུ་ཟེར་བ་ཅིན་ཝ་ཊར་ཕོལ། དེ་ལས་ཆུ་མིག་དེ་ལས་ཏེ་མཚེའུ་རྫིང་ཁྲུས་ཀྱི་རྫིང་བུ། ཏེ་དེ་ནང་ལུ་ཆུ་བྱ་སྣ་ཚོགས་མ་འདྲཝ་སྐད་སྙན་པ་སྙན་པ་སྒྲོག་སྟེ་གི་སྦེ་དེ་བཟུམ་སྦེ་ཏེ་སྨན་གྱི་རི། ཏེ་སྨན་གྱི་རི་འདི་ཚུ་གི་ནང་ལས་ཡང་ཏེ་ང་བཅས་ར་མངོན་ཤེས་རྫུ་འཕྲུལ་དང་ལྡན་པའི་གི་ཏེ་ད་ལྷ་དང་མི་ཡི་གི་དྲང་སྲོང་དུ་མ་བསམ་གཏན་ལུ་བཞུགས་པ། ཏེ་བྲག་རི་འདི་ཚུ་ནང་ལུ་དེ་ལས་ང་བཅས་ར་འཕགས་པའི་གི་གནས་བརྟན་འཁོར་དགྲ་བཅོམ་པའི་གི་ཚོགས་ཀྱིས་བསྐོར་ཏེ་སྦེ་ཏེ་ང་བཅས་ར་གནས་མཆོག་དམ་པ་ཟངས་གླིང་ན་འཕགས་པའི་གནས་བརྟན་ག་ཅི་ན་ཟེར་ཡོད་པ་ཏེ་སྨོ། ད་ཨ་ནི་གནས་བརྟན་ཕྱག་མཆོད་ནང་ཡོད་པ། ད་དེ་ནང་སེམས་ཁར་མིན་ནུག། ད་ཨ་ནི་འཕགས་པའི་དགྲ་བཅོམ་གྱི་ཚོགས་ཀྱིས་བསྐོར་ཏེ་གི་སྦེ་ཏེ་ད་དེ་ནང་ལུ་ཏེ་ང་བཅས་ར་དུར་ཁྲོད་ནགས་ཚལ་ཏེ་གནམ་མེད་ས་མེད་ཀྱི་ཉམས་དགའ་ཏོག་ཏོ་འདི་ཚུ་ནང་ལུ་མཁས་ཤིང་གྲུབ་པ་བརྙེས་པའི་གི་ཏེ་དཔའ་བོ་དང་རྣལ་འབྱོར་མ་དེ་ལས་ཆ་ལུགས་མ་འདྲཝ་རྣམ་པ་སྣ་ཚོགས་ཀྱིས་སེམས་ཅན་གྱི་འགྲོ་དོན་མཛད། མེ་ཏོག་ཏེ་རྣམ་པ་སྣ་ཚོགས་ཀྱི་ཕྱོགས་ཐམས་ཅད་ཏེ་གང་ཡི་གི་དབུས་ནང་ལུ་ད་ཨ་ནཱ་ལུ་གྲུབ་ཐོབ་རིན་པོ་ཆེ་གིས་ག་ཅི་མཇལ་ཡི་ཟེར་བ་ཅིན་ཏེ་མཆོད་རྟེན་བཀྲ་ཤིས་སྒོ་མང་མཇལ་བྱུང་ཨིན་པས། མཆོད་རྟེན་བཀྲ་ཤིས་སྒོ་མང་དེ་ཡང་མཆོད་རྟེན་བཀྲ་ཤིས་སྒོ་མང་འདི་དེ་ལས་རྒྱུ་རིན་པོ་ཆེ་སྣ་ཚོགས་ལས་གྲུབ་པ། དེ་ལས་སྦུག་ལས་ཡར་གྱི་སྲོག་ཤིང་འདི་ཏེ་བྱང་ཆུབ་ཤིང་གིས་སྦེ་ཏེ་སྲོག་ཤིང་བཙུགས་བཙུགསཔ། དེ་ལས་མཆོད་རྟེན་རིན་པོ་ཆེ་གི་བང་རིམ་ཏེ་བཞི་ཡོདཔ་ད་ལུ་བང་རིམ་རེ་རེ་ནང་ལུ་ཏེ་ང་བཅས་ར་བང་རིམ་དང་པོ་ལུ་བྱ་བའི་རྒྱུད་ཀྱི་ལྷ་ཚོགས། བང་རིམ་གཉིས་པ་ལུ་ཏེ་སྤྱོད་པའི་རྒྱུད་ཀྱི་ལྷ་ཚོགས། བང་རིམ་གསུམ་པ་ལུ་རྣལ་འབྱོར་རྒྱུད་ཀྱི་ལྷ་ཚོགས། བང་རིམ་བཞི་པ་ལུ་རྣལ་འབྱོར་བླ་མེད་ཀྱི་རྒྱུད་ཀྱི་ལྷ་ཚོགས་སྦེ། ད་ནཱ་ལས་ཡར་བུམ་པ་ནང་ལས་ཡར་འབད་དགོ་ལས་དེ་ལས་བླ་མ་སྐུ་བཞི་གི་ཏེ་རིམ་པ་འདི་ཚུ་དེ་ལས་བླ་མ་ཆོས་སྐུ། བླ་མ་ལོངས་སྐུ། བླ་མ་སྤྲུལ་སྐུ། བླ་མ་ངོ་བོ་ཉིད་སྐུ། སྐུ་བཞི་གི་རིམ་པ་འདི་ཚུ་བཞུགས་པ། ད་ཨ་ནི་མཇལཝ་ཙམ་ཅིག་གིས་ཡིད་འཕྲོག་པ། ག་དེམ་ཅིག་ར་བལྟ་རུང་ཏེ་ཆོག་མི་ཤེས་པ་ཝའི་ད་ཏེ་བལྟ་སྟེ་གི་ཚིམ་ནི་མེད་པ་ཏེ་ཨིན་མས། བལྟ་ཡི་ཆོག་མི་ཤེས་པ། ད་ཨ་ནི་མཆོད་རྟེན་འདི་སྐོར་ར་རྐྱབ་བྱིན་རླབས་ཞུགས་ཙམ་ཅིག་གིས་ཏིང་ངེ་འཛིན་གྱི་སྒོ་དུ་མ་ཏེ་རང་གི་རྒྱུད་ལུ་སྐྱེ་འོང་མི་ཅིག་འདུག་ཟེར། དེ་ནང་ལུ་སངས་རྒྱས་དང་བྱང་ཆུབ་སེམས་དཔའ་རྫུ་འཕྲུལ་ཅན་མང་པོ་ཅིག་ཉིནམ་རེ་རེ་བཞིན་དུ་བྱོན་ཏེ་གི་སྦེ་ཏེ་མཆོད་རྟེན་འདི་ལུ་རབ་གནས་མཛདཔ་ཨིན་པས་ཟེར། ད་ཨ་ནི་བཟུམ་མའི་གི་མཆོད་རྟེན་བཀྲ་ཤིས་སྒོ་མང་འདི་གནམ་མེད་ས་མེད་ཀྱི་ཡ་མཚན་ཆེ་ཏོག་ཏོ། ཕྱི་ཡི་གི་བཀོད་པ་ལེགས་པ། རྒྱུ་རིན་པོ་ཆེ་ལས་གྲུབ་པ། ནང་སྲོག་ཤིང་བྱང་ཆུབ་ཀྱི་ཤིང་ཨིན་པ། དེ་ནང་ལུ་དགེ་འདུན་བཞི་དང་དེ་ལས་ང་བཅས་ར་ཏེ་ད་བཀའ་བརྒྱུད་བླ་མའི་གི་ཚོགས་དང་བཅས་པ་ཆ་མཉམ་དུ་བཞུགས་པའི་གི་མཆོད་རྟེན་ཨ་ནི་བྱིན་རླབས་དེ་ཙམ་ཅིག་གིས་མ་ཚད་པར་ དེ་ལས་ཏེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཉིནམ་རེ་རེ་བཞིན་དུ་ལུ་ཏེ་མཆོད་རྟེན་འདི་གི་ཏེ་མདུན་གྱི་ནམ་མཁའ་ནང་མར་བྱོན་རབ་གནས་མཛད་དེ་གི་སྦེ་ཏེ་འདུག་ཟེར་མས་པ། ད་ཨ་ནི་ཏེ་མཆོད་རྟེན་འདི་སྐོར་ར་རྐྱབ་སྟེ་གི་ཞག་21་ཏེ་སྐོར་ར་རྐྱབ་སྟེ་གི་སྦེ་ཏེ་དད་པ་སྦེ་མོས་གུས་ཀྱི་སྒོ་ལས་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ནང་ལུ་ཏེ་ད་དང་པ་ར་གྲུབ་ཐོབ་ཆེན་པོ་ཤ་བ་རི་དཔལ་ལྡན་དབང་ཕྱུག་གྲུབ་ཐོབ་ཤ་བ་རི་ཏེ་བྱོན་ཏེ་གི་སྦེ་ཤ་བ་རི་དབང་ཕྱུག་བྱོན། ཤ་བ་རི་དབང་ཕྱུག་ཟེར་མི་འདི་ཏེ་ང་བཅས་ར་ད་ལྟོ་ཡང་ང་བཅས་ར་གང་ཟག་ལས་དག་པ་འདི་ཚུ་གིས་ཁོ་འཇའ་ལུས་ཀྱི་སྐུ་འབད་ནི་འདི་གིས་ད་ལྟོ་ཡང་ལྷོ་ཕྱོགས་དཔལ་གྱི་རི་དང་ཨ་ནི་ཚུ་ནང་མར་ང་བཅས་ར་གང་ཟག་ལས་དག་པ་ཚུ་གིས་མཇལ་ནི་ཡོད་ཟེར་མས་པ། ད་ཨ་ནི་སྦེ་འབད་འབད་ཏེ་གྲུབ་ཐོབ་རིན་པོ་ཆེ་ཏེ་ད་ཤ་བ་རི་པ་འདི་ཨ་ནི་སྦེ་མཇལ་འགྱོཝ་མས། ཤ་བ་རི་པ་ཟེར་མི་འདི་འཇའ་ལུས་ཀྱི་སྐུ་གྲུབ་སྟེ་གི་སྦེ་ང་བཅས་ར་གང་ཟག་ལས་དང་སྐལ་བ་ལྡན་མི་འབད་བ་ཅིན་དངོས་སུ་སྦེ་ར་ཏེ་བྱོན་ནི་ཡོད་དོ་མས། ཨ་ནི་འབད་ནི་འདི་གིས་ཏེ་གྲུབ་ཐོབ་རིན་པོ་ཆེ་ཤ་བ་རི་པ་འདི་ཆ་ལུགས་འབད་བ་ཅིན་ག་དེ་སྦེ་འདུག་ཟེར་བ་ཅིན་སྐྱེས་བུ་ལང་ཚོ་དར་ལ་བབས་པ་ཟེར་གནམ་མེད་ས་མེད་ཕོ་རྒྱས་འཇའ་རིསམོ་ཏེ་ལང་ཚོ་དར་ལ་བབས་པ། དབུ་སྐྲ་སྲིད་མ་མེ་ཏོག་གི་ཐོད་ཅིག་མ་དབུ་སྐྲ་ཨ་ནི་སྦེ་རལ་པས། ཏེ་ཨ་ནི་སྦེ་ཡར་མགུ་ཏོ་གུ་ལུ་མེ་ཏོག་གི་ཐོད་རྐྱབ། ཏེ་ཡར་དབུ་གི་སྟེང་ན་ལུ་རྨ་བྱ་གི་སྒྲོ་མདོངས་ཀྱི་གདུགས་འདུག་ཟེར་མས་ལགས། གདུགས་རང་འཁོར་སྦེ་ཨ་ནི་སྦེ་འགྱིར་མི་ག་ཡང་མེད་པར་ཁོ་ར་ཨ་ནི་སྦེ་ཨོ་ཊོ་མེ་ཊིཀ་སྦེ་འདུག་ཟེར། དེ་ལས་ཕྱག་གཉིས་ནང་ལུ་ཏེ་ཕྱག་གཡས་པ་ལུ་ཏེ་མས་ཕྱག་གཉིས་ནང་ལུ་ཏེ་ད་ཕྱག་གཡས་པ་ལུ་མདའ་གཡོན་ནང་ལུ་གཞུ། ད་ཨ་ནི་གི་མདའ་ཡི་ཚུལ་སྟོན། དེ་ལས་གྲུབ་ཐོབ་རིན་པོ་ཆེ་གིས་ཤ་བ་རི་པ་གི་ཏེ་ད་ཨ་ནི་སྐུ་མདུན་བར་སྣང་གི་ཐད་ནང་ལུ་མར་ལས་ཡར་ཏི་དང་དེམ་ཟེར་ག་ནི་ཡང་མེད་པར་ཏེ་རིན་པོ་ཆེ་གི་བདུད་རྩི་གིས་གང་བའི་བུམ་པ་ཅིག་ཏེ་བར་སྣང་ཁམས་ལུ་ཨ་ནི་སྦེ་ཏེ་འདུག་ཟེར་མས་པ། ད་ཨ་ནི་སྦེ་སྐུ་ཡི་གི་གཡས་ལུ་ཏེ་རྣལ་འབྱོར་མ་ཅིག་ཏེ་གླིང་ཕུ་སྟེ་གི་སྦེ་འདུག་ཟེར། སྐུ་ཡི་གི་གཡོན་ཁ་ཐུག་ལུ་རྣལ་འབྱོར་མ་ཅིག་གིས་ཏེ་སེམས་ཅན་ཤཝ་ཅིག་གི་རོ་ཅིག་འབག་སྟེ་གི་འདུག་ཟེར། ཨ་ནི་རྣལ་འབྱོར་མ་གཉིས་དེ་ཏེ་རུས་པའི་རྒྱན་གྱིས་སྤྲས་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་ཏེ་ཞལ་འཛུམ་པ་དང་བཅས་པ་ཐུགས་རབ་ཏུ་དགྱེས་པའི་ཚུལ་གྱིས་སྦེ་ཏེ་ད་ཁོང་དཔོན་གཡོག་རྣམ་པ་གསུམ་དེ་གྲུབ་ཐོབ་ཤ་བ་རི་སྦུག་ལུ་བཞུགས། གཡས་ལས་རྣལ་འབྱོར་མ་རུས་པའི་རྒྱན་ཅན་ཅིག། གཡོན་ལས་རྣལ་འབྱོར་མ་རུས་པའི་རྒྱན་ཅན་ཅིག། ཁོང་གསུམ་ཆ་ར་གིས་ར་ཏེ་གྲུབ་ཐོབ་རིན་པོ་ཆེ་ལུ་ཐུགས་དགྱེས་པའི་ཚུལ་གྱིས་རྣམ་འགྱུར་བསྟན་ཏེ་གི་སྦེ་ད་ཨ་ནི་སྦེ་ཞལ་མཇལ། དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་དེ་ནང་ལུ་གུས་པའི་སྒོ་ནས་ཕྱག་འཚལ། ཡིད་ཀྱིས་སྤྲུལ་པའི་གི་མཆོད་པ་དཔག་ཏུ་མེད་པ་ཅིག་ཏེ་ད་སྤྲུལ་ཏེ་གི་ཕུལ། ཏེ་ངག་ཏུ་ལུ་ཡང་ཏེ་ད་དཔལ་ཤ་བ་རི་ལུ་ཏེ་གྲུབ་ཐོབ་ཀྱིས་ག་དེ་སྦེ་ཞུ་ནུག་ཟེར་བ་ཅིན། གཉིས་སུ་མེད་པའི་ཀློང་ཡངས་སུ། གཟུང་འཛིན་བྲལ་བའི་མཆོད་པ་ནི། འཇའ་ཚོན་ལྟ་བུའི་བླ་མ་ལ། སྒྱུ་མ་ཙམ་དུ་མཆོད་དོ་བཞེས་ཟེར། ཏེ་བླ་མ་ལུ་ཨ་ནི་སྦེ་ཕུལ། བྱིན་རླབས་ཞུ་གསོལཝ་བཏབ་ད་ལུ་ད་ཨ་ནཱ་ལས་ཏེ་གྲུབ་ཐོབ་ཤ་བ་རི་གིས་སྐལ་ལྡན་རིགས་ཀྱི་བུ་ཁྱོད་འདིར་འོངས་པ་ལེགས་ཟེར། ད་ཁྱོད་ད་རེས་ནཱ་འོང་མི་འདི་གནམ་མེད་ས་མེད་ལེགས་ཤོམ་མས། དོན་དག་ཆེན་པོ་འཁྲུངས་ཟེར་གསུངས་ཞིནམ་ལས་ཕྱག་གཡས་ཀྱི་དང་པ་ར་མདའ་འདི་སྟོནམ་མས་གསུངས་མས་གྲུབ་ཐོབ་ལུ། མདའ་ཡི་གསང་སྔགས་མདའ་དང་རྟགས་ཀྱི་སྒོ་ལས་སྦེ་དེམ་སྟོན་དགོ་པ་ཏེ། ད་ཨ་ནི་ཕྱག་གཡས་ཀྱི་ཨ་ནི་མདའ་འདི་སྟོནམ་ཅིག་གྲུབ་ཐོབ་རིན་པོ་ཆེ་གིས་དེ་གི་དོན་དུ་སེམས་དྲང་པོ་སྲོང་ཅིག་ཟེར་གོ་ཡི་ཟེར་ཞུཝ་ད་ལུ་ཏེ་ཤ་བ་རི་པ་གིས་དབུ་ལྕོག་ལྕོག་སྦེ་ཨིན་ཨིན་ཟེར་གསུངས་མས། དེ་ལས་ཕྱག་གཡོནམ་འདི་གིས་གཞུ་འདི་སྟོནམ་མས་གསུངས་མས། ཏེ་ཕྱག་གཡོནམ་འདི་གིས་གཞུ་འདི་སྟོནམ་ད་ལུ་གྲུབ་ཐོབ་རིན་པོ་ཆེ་གིས་ཡིད་ཆོས་ལུ་བསྐུལ་ཟེར་དོན་དག་གོ་ཡི་ཟེརཝ་ད་ལུ་ཏེ་རྣལ་འབྱོར་དབང་ཕྱུག་གིས་བཏུབ་པས། ཁྱོད་བོད་ཀྱི་རྣལ་འབྱོར་པ་གིས་གསང་སྔགས་མདའ་ཡི་དོན་གོ་ཡི་ཟེར་ཐུགས་མཉེས་ཏེ་གིས་དེ་ལས་ཏེ་གཡས་དང་གཡོན་ལུ་ཡོད་པའི་གི་རྣལ་འབྱོར་མ་གཉིས་ལུ་ཨ་ནི་སྦེ་སྤྱན་ཧྲིག་ཧྲིག་ཟེར་ཚར་གཅིག་ཨ་ནི་སྦེ་གཟིགས་སྦེ་སྦེ་དེ་ལས་གྲུབ་ཐོབ་ག་ཅི་ལོ་ཤ་བ་རི་པ་གིས་དེ་ལས་ཏེ་རིན་པོ་ཆེ་གི་བུམ་པ་ཏེ་བར་ན་ལུ་ཨ་ནི་བདུད་རྩི་གིས་གང་སྟེ་ཡོད་མི་འདི་ཕྱག་ལུ་བསྣམས། ད་ཨ་ནི་གྲུབ་ཐོབ་རིན་པོ་ཆེ་གི་སྤྱི་གཙུག་ལུ་བཀལ། དབང་བསྐུར་ཡ། གཉུག་མ་ལྷན་ཅིག་སྐྱེས་པའི་ཡེ་ཤེས་དེ། ཁྱོད་ཀྱི་སྙིང་ལ་ཞུགས་པར་གྱུར་ཅིག་ཟེར། ཏེ་རིན་པོ་ཆེ་གི་བུམ་པ་འདི་གིས་དབང་བསྐུར་ཅིག། དེ་ལས་གྲུབ་ཐོབ་རིན་པོ་ཆེ་ཐ་མལ་གྱི་སྣང་བ་མ་རིག་པའི་གི་སྒྲིབ་པ་ཆ་མཉམ་དང་བྲལ་ཏེ་གི་སྦེ་ཨ་ནི་གི་ཚེ་ནང་ལུ་ཏེ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་པ་ཡིད་ལ་མི་བྱེད་པའི་གི་དོན་འདི་ཏེ་ཨ་ནཱ་ལུ་རྟོགས་རྟོགསཔ་ཨིན་མས། གྲུབ་ཐོབ་ཤ་བ་རི་པའི་གི་ཏེ་ང་བཅས་འབད་བ་ཅིན་ད་ངོ་མ་དབང་ངོ་མ་འདི་དབང་བཞི་པ་ཚིག་དབང་རིན་པོ་ཆེ་ཟེར་མི་འདི་མཛད་མཛདཔ་མས་པ་ཏེ། ད་ཨ་ནཱ་ལས་སྦེ་ད་ཨ་ནཱ་ལས་ཏེ་སྐད་ཅིག་གཅིག་ལུ་དེ་ལས་ཏེ་དཔལ་ཤ་བ་རི་གིས་ད་ཁྱོད་ཀྱིས་ཨ་ནི་གི་ཏེ་ད་མཆོད་རྟེན་ཨ་ནི་བཟུམ་ཅིག་ཏེ་ཡར་བོད་གངས་ཅན་གྱི་ལྗོངས་ནང་ལུ་ཏེ་ད་བཞེངས་འདྲཝ་ཅིག་འབད་བ་ཅིན་ཏེ་བོད་གངས་ཅན་གྱི་ལྗོངས་ཀྱི་སེམས་ཅན་དཔག་ཏུ་མེད་པའི་གི་དོན་ཏེ་འབད་ཚུགས་པའི་གི་ལུང་བསྟན་འདི་ཚུ་ཡང་གནང་སྦེ་སྦེ་ཏེ་དཔལ་ཤ་བ་རི་ཏེ་དེ་ལས་མཁའ་འགྲོ་གཉིས་ཆ་གིས་བསྐོར་ཏེ་ཨ་ནི་མཆོད་རྟེན་བཀྲ་ཤིས་སྒོ་མང་འདི་ནང་ལུ་ཐིམ་སྟེ་ཡར་སོ་ཡི་ཟེར་མས། ད་ཨ་ནི་ཡང་ད་རུང་མཆོད་རྟེན་བཀྲ་ཤིས་སྒོ་མང་འདི་ལུ་ད་རུང་ར་སྐོར་ར་རྐྱབ་སྦེ་བཞུགསཔ་ད་ལུ་ཏེ་ཚར་གཅིག་འབདཝ་ད་ལུ་གྲུབ་ཆེན་ཀུ་ཀུ་རི་པ། གྲུབ་ཆེན་ཀུ་ཀུ་རི་པ་མཇལ། ཏེ་གྲུབ་ཐོབ་ཀུ་ཀུ་རི་པ་ཟེར་མི་འདི་ཨ་ནི་ཨིན་མས་ཟེར། ད་གྲུབ་ཐོབ་རིན་པོ་ཀུ་ཀུ་རི་པ་གི་ཆ་ལུགས་ལུ་བལྟཝ་ད་ལུ་ཏེ་གྲུབ་ཆེན་ཀུ་ཀུ་རི་པ་གིས་གསུངམ་མས་ཟེར་མས་གྲུབ་ཆེན་ལུ། ལྟ་བ་ལྟ་བྱེད་དང་བྲལ་བའི་རྣལ་འབྱོར་པ་ཡིན། ཁྱོད་ཀྱིས་བལྟས་པས་མཐོང་མི་འགྱུར་ཟེར། ཨིན་མས། ང་ལུ་བལྟ་སྟེ་གི་སྦེ་མཐོང་མི་གི་མེན་ཟེར། མ་མཐོང་པ་ཅིན་ལྟ་བའི་མཆོག་ཡིན་ཟེར། ད་ཨ་ནི་སྦེ་འབད་ཞིནམ་ལས་སྐུ་གསེར་གྱི་རྡོ་རྗེ་རྩེ་ལྔ་པ་ཅིག་ཏུ་གྱུར་ཏེ་གི་སྦེ་ ཏེ་གྲུབ་ཐོབ་ཀུ་ཀུ་རི་པའི་གི་སྐུ་འདི་ཏེ་གསེར་གྱི་རྡོ་རྗེ་རྩེ་ལྔ་པ་ཅིག་ལུ་གྱུར་སྦེ་སྦེ་ད་ཨ་ནི་སྦེ་གསུངམ་མས་ཟེར་མས། ད་ཁྱོད་ཀྱིས་བྱང་ཕྱོགས་གངས་རི་གི་ཁྲོད་དུ་ལུ་ཏེ་མཆོད་རྟེན་བཀྲ་ཤིས་སྒོ་མང་འདི་ལྟ་བུ་ཅིག་ད་ཆུ་ཀླུང་ཆེན་པོ་གི་འགྲམ་ཟེར་ཡང་ཆུ་ཀླུང་གཡས་རུ་གཙང་པོ་གི་འགྲམ་ཨིན་པས་པ། ཏེ་ད་ཨ་ནཱ་ལུ་ཏེ་བཞེངས་པ་ཅིན་ཏེ་ད་དབྱིངས་དང་ཡེ་ཤེས་དབྱེར་མེད་པའི་བདེ་བར་གཤེགས་པའི་ཐུགས་ཀྱི་རྟེན་ཨིན་ཟེར། ཨ་ནི་བཀྲ་ཤིས་སྒོ་མང་འདི་དབྱིབས་དང་ཆ་ལུགས་ཡང་ཨ་ནི་བཟུམ་སྦེ་ར་བཞེངས་དགོ་ཟེར། དེ་ལས་རྒྱུ་རྟེན་ཨ་ནི་མཆོད་རྟེན་འདི་བཞེངས་པ་ཅིན་ཁྱོད་ཀྱིས་ད་ཨ་ནི་མཆོད་རྟེན་འདི་ལུ་རྒྱུ་རྐྱེན་གྱི་འབྲེལ་བ་ཐོབ་པའི་གི་སེམས་ཅན་ཆ་མཉམ་ར་ཏེ་ལས་ངན་པ་ཟད་དེ་གི་སྦེ་ཏེ་ཕྱི་མ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་སངས་རྒྱས་སྣང་བ་མཐའ་ཡས་ཀྱི་ཞབས་དྲུང་ནང་ལུ་ཏེ་མེ་ཏོག་པདྨའི་གི་སྦུབས་ལས་ཏེ་ད་རྫུས་ཏེ་གི་སྐྱེ་བ་ལེན་འོང་ཟེར། གཞན་འདི་ལུ་མཆོད་རྟེན་འདི་གི་དྲི་མ་དང་ཏེ་དྲི་མ་ཕོག་པའི་གི་ཆུ་མཆོད་རྟེན་འདི་གུ་ལས་ཕར་འགྱོ་འགྱོ་བའི་རླུང་གིས་ཕོག་པའི་གི་སེམས་ཅན་དེ་དག་ཐམས་ཅད་ཀྱང་ངན་སོང་ལུ་མི་འགྱོ་གི་ད་ཡོད། ཨ་ནི་བཟུམ་མའི་གི་མཆོད་རྟེན་གྱི་བྱིན་རླབས་འདི་ཏེ་མཆོད་རྟེན་འདི་བཞེངསམ་འདྲཝ་ཅིག་འབད་བ་ཅིན་སྙིགས་མ་ལྔ་བདོ་གི་དུས་སུ་ལུ་མཚོན་ནད་མུ་གེ་ལ་སོགས་པའི་གི་ཏེ་སྡུག་བསྔལ་ཐམས་ཅད་ཆ་མཉམ་ར་ཞི་འོང་ཟེར། དུས་མ་ཡིན་པའི་གི་རླུང་ཆར་ཆུ་དེ་ལས་ལོ་མི་ལེགས་པ་ད་ཨ་ནི་འདི་ཚུ་ཆ་མཉམ་ར་ཞི་སྟེ་གི་སྦེ་ད་ཨ་ནི་མཆོད་རྟེན་ཨ་ནི་བཟུམ་ཅིག་བཞེངས་ཚུགས་པ་ཅིན་དེ་ལས་ད་ང་བཅས་ར་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ལོ་ཐོག་རྩི་སྨན་འབྲས་བུ་ལ་སོགས་པ་ཆ་མཉམ་རྒྱས། ཡར་རྒྱས། དེའི་ནང་ལས་ཏེ་ནག་ཕྱོགས་བདུད་ཀྱི་ཕྱོགས་དེ་དག་ཐམས་ཅད་ཕམ་པར་བྱེད་ནུས་པ་ཨིན། ལྷ་དཀར་ཕྱོགས་ལུ་སྐྱོང་བའི་ལྷ་འདི་ཚུ་ཏེ་དགའ་བར་འགྱུར་བ་ཨིན། ཏེ་ད་སྐྱེ་བ་གྲངས་མེད་པའི་གི་ཧེ་མ་ཁྱོད་སྐྱེ་བ་འབུམ་གཅིག་གི་ཧེ་མ་ལས་ཏེ་བསྟན་པ་དང་སེམས་ཅན་གྱི་དོན་འབད་ནུས་པའི་སྨོན་ལམ་བཏབ་མི་གི་འབྲས་བུ་དེ་ཏེ་ཨ་ནི་མཆོད་རྟེན་འདི་བཞེངས་ད་པ་ཅིན་ཏེ་སྨིན་འོང་ཟེར་གསུངས་ཏེ་གི་སྦེ་ཏེ་ལུང་བསྟན་ཕན་ཡོན་ལེ་ཤ་ཅིག་གསུངས་གསུངས་མི་ལོ་རྒྱུས་མས། ཨ་ནི་སྐབས་ལུ་ཏེ་ཆ་ཚང་ཅིག་ཏེ་ནཱ་རྣམ་ཐར་ནང་མི་བཀོད་པས་སྨོ། ད་ཨ་ནཱ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་གྲུབ་ཆེན་ཀུ་ཀུ་རི་པ་འདི་ཏེ་གསེར་གྱི་རྡོ་རྗེ་རྩེ་ལྔ་པ་འདི་མི་སྣང་བར་བྱོན་སྦེ་སྦེ་ད་ཨ་ནཱ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་རྒྱ་གར་ཟངས་གླིང་ལས་ཏེ་ཚུར་ཏེ་ལོག་བྱོན་མི་སྐབས་སུ་རྫུ་འཕྲུལ་གྱིས་བྱོན་བྱོནམ་མས། ཏེ་ཁོ་ལས་ཏེ་སྐུ་གཟུགས་མར་ཆུ་ནང་ལུ་མ་བྱོན་པར་རྫུ་འཕྲུལ་གྱིས་བྱོནམ་ད་ལུ་ཏེ་ད་རུང་ལོག་ཚུར་རྒྱ་གར་རྡོ་རྗེ་གདན་གྱི་ཐག་ཉེ་ས་ཅིག་གི་ས་ཁར་ལུ་ཏེ་དབེན་པའི་གི་གནས་གསང་བ་རྡོ་རྗེ་ཕུག་ཟེར་མི་ནང་ལུ་བླ་མ་སྐལ་ལྡན་རྡོ་རྗེ་གྲགས་པ་ཟེར་མི་ཅིག་བཞུགས་ནུག་ཟེར་མས། ད་ཨ་ནི་གི་ཞབས་ས་ལས་གསང་སྔགས་རྙིང་མའི་གི་གྲུབ་ཐོབ་ཅིག་མས་ཟེར་གོ། ད་ཨ་ནི་གི་ཞབས་ས་ལས་རྙིང་མའི་གི་ཆོས་སྐོར་ལེ་ཤ་ཅིག་ཞུ། རྒྱལ་ཐབས་སྤྱི་བླུགས་ཀྱི་དབང་ཟེར་མི་འདི་ཏེ་ཨ་ནི་བླ་མ་སྐལ་ལྡན་རྡོ་རྗེ་གྲགས་པ་ཟེར་རྙིང་མའི་གི་གྲུབ་ཐོབ་འདི་གིས་ཏེ་གྲུབ་ཐོབ་ལུ་ད་ཨ་ནི་རྒྱལ་ཐབས་སྤྱི་བླུགས་ཀྱི་དབང་ཟེར་མི་བསྐུར་བའི་སྐབས་སུ་ལུ་ཏེ་གྲུབ་ཐོབ་ཆེན་པོ་གིས་བླ་མ་རྡོ་རྗེ་གྲགས་པ་ལུ་ཞུ་ཞུཝ་ཨིན་མས། འཁོར་བ་ཡི་དྭགས་ཡིད་སྤྲུལ་ལ། ཀུན་གཞི་མ་བཅོས་ཡེ་སངས་རྒྱས། ཆོས་སྐུ་ཀུན་བཟང་ལོགས་ན་མེད་གསུངས་པས་ཟེར་ཨ་ནི་ཞུཝ་ད་ལུ་ཏེ་བླ་མ་གིས་ཏེ་སྐལ་ལྡན་རྡོ་རྗེ་གྲགས་པ་ང་གིས་ཏེ་ཚེ་ལོ་320ཡར་མྱོང་ཟེར། ང་གིས་ཆོས་ཀྱི་སྒོ་ཏེ་ད་ད་རེས་ཀྱི་ཚུན་ཚོད་ཀྱི་ནང་འཁོད་ལུ་དབང་ལེ་ཤ་ཅིག་བསྐུརཝ་ད་ལུ་དབང་བརྒྱ་ཕྲག་བདུན་དེ་ཅིག་ཏེ་དབང་བསྐུར་ད་ནུག་ཟེར། དེ་འབདཝ་ད་ལུ་ཚིག་དབང་ཐོབ་པ་ལེ་ཤ་ཅིག་བྱུང་ཡི་ཟེར། བུམ་དབང་ཐོབ་མི་འདི་ཏེ་ད་བཅུ་ཕྲག་གཅིག་བརྒལ་མ་ཐོན་ཟེར། གསང་དབང་ཐོབ་མི་འདི་བཅུ་ཕྲག་བརྒྱད་ཨིན་ཟེར། དེ་ལས་དོན་དབང་ཐོབ་པ་འདི་ཏེ་ད་ལྟོ་སྤྲུལ་སྐུ་ཁྱོད་རྐྱངམ་གཅིག་ངེ་གི་མི་ཚེ་ནང་ལུ་ལོ་320གི་ནང་འཁོད་ནང་ལུ་ང་གིས་དབང་བསྐུར་བའི་ནང་ལས་དོན་གྱི་དབང་ཐོབ་མི་འདི་ཏེ་བོད་ཀྱི་རྣལ་འབྱོར་པ་སྤྲུལ་སྐུ་ཁྱོད་རྐྱངམ་གཅིག་ཨིན། དབང་བསྐུར་བྱ་སྐུར་བྱེད་ངོ་བོ་གིས་སྟོང་པ་ཨིན། དབང་ཐོབ་བྱ་ཐོབ་བྱེད་གདོད་ནས་དག་པ་ཨིན། ཏེ་ད་སྤྲུལ་སྐུ་བརྩོན་འགྲུས་བཟང་པོ་ཁྱོད་ཏེ་རིག་པ་ལུ་རང་དབང་ཐོབ། ཆོས་སྐུ་གི་རང་ཞལ་མཐོང་། འཁྲུལ་པ་གཞི་ནས་དག། ཏེ་བོད་གངས་ཅན་གྱི་ལྗོངས་ལུ་བྱོན་ཞིནམ་ལས་ཏེ་ད་ང་བཅས་ར་བཤད་པའི་འཁོར་ལོ། སྒྲུབ་པའི་འཁོར་ལོ། བྱ་བ་ལས་ཀྱི་འཁོར་ལོ། འཁོར་ལོ་རྣམ་པ་གསུམ་གྱི་སྒོ་ལས་ཏེ་ཁྱོད་ཀྱིས་འགྲོ་བའི་དོན་དཔག་ཏུ་མེད་པ་མཛད་དེ་གི་སྦེ་ཏེ་ནཱ་ལས་ཕར་ཁྱོད་ཀྱི་ཕྲིན་ལས་འདི་ཚུ་རྒྱུན་མི་འཆད་པར་འབྱུང་ཟེར། ཏེ་ད་ཨ་ནི་སྦེ་ཏེ་ད་བླ་མ་གྲུབ་ཐོབ་ཆེན་པོ་གིས་ཏེ་ད་བླ་མ་ལུ་ང་བཅས་ར་དངོས་པོ་གི་འདུ་བྱེད་ཀྱི་ཏེ་ད་འབུལ་བ་ཕུལ་ནི་མིན་འདུག་པས་ས་ཆེ་རུང་ཏེ་ད་སྟོང་པ་ཉིད་ཀྱི་ངང་ལས་སྤྲུལ་པའི་གི་མཆོད་པ་རྒྱས་པ་ཕུལ། ཏེ་རྒྱ་གར་ནང་ལས་སྦེ་ཏེ་ད་རྒྱ་གར་རྡོ་རྗེ་གདན་དང་ཉེ་བའི་གི་གནས་གསང་བ་རྡོ་རྗེ་གི་ཕུག་པ་ལས་སྦེ་བྱོན་ཏེ་ཏེ་རྫུ་འཕྲུལ་གྱི་སྟོབས་ཀྱིས་སྦེ་ཏེ་ཞག་གསུམ་གྱི་ནང་འཁོད་ལུ་ད་དེ་ཁོ་ལུ་ཡོད་ཅི་ཡར་ལྷམ་ལོ་10ཐམ་11ཅིག་ཡར་སོང་བ་ཏེ་སྨོ་ཤིག། ཏེ་ཞག་གསུམ་གྱི་ནང་འཁོད་ལུ་ཏེ་ཡར་ཁོ་རའི་གི་འཁྲུངས་ཡུལ་ལ་སྟོད་འཁྲུངས་ཡུལ་རིན་ཆེན་སྡིངས་ཟེར་མི་ནང་ལུ་ཏེ་ལོག་སྟེ་ཡར་བྱོན་མི་གི་ལོ་རྒྱུས་མས། ནཱ་ལས་ཡར་བྱོན་མི་ག་ལས་ཏེ་རྫུ་འཕྲུལ་གྱིས་བྱོན་བྱོནམ་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གྲུབ་ཐོབ་དགེ་སློང་བརྩོན་འགྲུས་བཟང་པོ་འདི་ཏེ་ད་ཁོ་ར་ཨ་ནེམ་ཅིག་ཏེ་ད་བར་ན་ལས་ཏེ་ཡར་ཀུན་སྤངས་རི་ཁྲོད་ཆེན་པོ་གི་ཞབས་ས་ལས་སྦེ་འགོ་བཙུགས་སྨོ་ཤིག། དེ་ལས་སྦེ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་བྱ་རོག་གདོང་ཅན་གྱི་ལུང་བསྟན་ལམ་བསྟན། བལ་པོ་ལུ་བྱོན། བལ་པོ་ད་པཎྜི་ཏ་ཏེ་དྷརྨ་བོ་དྷི་མཇལ། ཡར་ལས་མར་སྦེ་ཏེ་ང་བཅས་ར་རྒྱ་བོད་བལ་པོ་དང་བོད་གཉིས་ཀྱི་ས་མཚམས་ལུ་བླ་མ་དྷརྨ་རཏྣ་གི་ཞབས་སར་བཅར། ཏེ་དེ་ལས་སྦེ་མར་རྒྱ་གར་རྡོ་རྗེ་གདན་ལུ་བྱོན། ཏེ་དེ་ལས་སྦེ་དེ་ནང་ལུ་ཡང་ཏེ་ད་ཅི་ཡར་ལས་མར་གསུངས་མི་གི་བླ་མ་འདི་ཚུ་རིམ་པ་བཞིན་དུ་མཇལ། རྒྱ་གར་ཟངས་གླིང་ལུ་བྱོན། ཏེ་ཁག་ཆེ་ཤོས་ར་དཔལ་ཤ་བ་རི་པ་དང་མཇལ། ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་གྱི་དོན་གཉིས་སུ་མེད་པའི་གི་དོན་རྒྱུད་ལུ་རྟོགས་པའི་གི་ད་ང་བཅས་ར་དབང་བཞི་པ་ཚིག་དབང་རིན་པོ་ཆེ་ཐོབ། ཕར་ལུ་ཚུར་སྦེ་ལོག། ཏེ་ད་ང་བཅས་ར་ རྒྱ་གར་རྡོ་རྗེ་གདན་དང་ཉེ་བའི་གནས་ཏེ་ད་ཨ་ནི་གསང་བའི་ཕུག་པ་ལུ་ཏེ་དེ་ལས་བླམ་གྲུབ་ཐོབ་བླ་མ་རྡོ་རྗེ་གྲགས་པ་དང་མཇལ། གསང་སྔགས་རྙིང་མའི་གི་ཆོས་སྐོར་མ་ལུས་པ་དང་ལྷག་པར་དུ་ཏེ་ད་རྒྱལ་ཐབས་སྤྱི་བླུགས་ཀྱི་དབང་སྨོ་ལགས། ད་ཨ་ནི་འདི་ཚུ་ཏེ་ཐོབ་སྟེ་གི་སྦེ་ཏེ་ད་མཆོག་དང་ཐུན་མོང་གཉིས་ཀྱི་དངོས་གྲུབ་མ་ལུས་པ་ཏེ་དེ་ཁ་ལས་ཏེ་ལོ་ཨ་ནེམ་ཅིག་གི་ནང་འཁོད་ཐོབ། ཏེ་གྲུབ་པ་འདི་ཚུ་ཡང་ཐོབ། ཆ་མཉམ་ར་འབྱུང་བ་ལུ་རང་དབང་ཐོབ། ཏེ་རྫུ་འཕྲུལ་ལུ་རང་དབང་ཐོབ་སྟེ་གི་སྦེ་བྱོན་བྱོནམ་ཨིན་པས་ཟེར་ཞུ། ད་དེ་ལས་བླ་མ་ཐང་སྟོང་རྒྱལ་པོ་རྒྱ་གར་རྡོ་རྗེ་གདན་ཏེ་གྲུབ་ཐོབ་སྐལ་ལྡན་རྡོ་རྗེ་ལས་ཏེ་ཟབ་ཆོས་འདི་ཚུ་ཆ་མཉམ་ཞུ། ཏེ་བླ་མ་ལས་དོན་གྱི་དབང་ཐོབ། དེ་ལས་བླ་མ་གི་ལུང་བསྟན་འདི་ཚུ་ཡང་ད་ཁྱོད་བོད་ཁ་བ་ཅན་གྱི་རྒྱལ་ཁམས་ནང་ལུ་ཏེ་ད་འཁོར་ལོ་རྣམ་པ་གསུམ་གྱི་སྒོ་ནས་སེམས་ཅན་གྱི་འགྲོ་དོན་མཛད་དགོ་ཟེར་ལུང་བསྟན་འབད་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ཏིང་ངེ་འཛིན་གྱི་སྒོ་ལས་བླ་མ་ལུ་མཆོད་པ་ཕུལ། དེ་ལས་རྫུ་འཕྲུལ་གྱིས་སྦེ་ཏེ་ཞག་གསུམ་གྱི་ནང་འཁོད་ལུ་ཏེ་ཡར་ཁོ་རའི་གི་འཁྲུངས་ཡུལ་ཏེ་རིན་ཆེན་སྡིངས་ལུ་ཏེ་ཕེབས་ད་ལུ་ཏེ་ད་ཡར་དེ་ཁར་ལོ་18་དེ་ཅིག་ཡར་སོང་ནུག་པ། ཏེ་གྲུབ་ཐོབ་ཡར་མེད་པར། ད་ཨ་ནི་ཆེ་ད་གཡུས་ཁ་གི་མི་འདི་ཚུ་གིས་ཝའེ་ཏེ་དགེ་སློང་བརྩོན་འགྲུས་བཟང་པོ་ཁྱོད་ཏེ་ད་ལོ་18་དེ་ཅིག་ག་སོ་ར་མེད། མིག་གིས་ར་མ་མཐོང་། ག་ཏེ་ལས་ཕར་བཤལ་ཏེ་སྡོདཔ་སྨོ་ཟེར། ད་ཁོང་གི་སེམས་ཁར་ད་ཁོ་ཨ་ནི་སྨྱོན་པ་ས་སུ་ཅིག་སྦེ་འབད་ནི་འདི་གིས་ད་ག་ཏེ་གུ་ཏེ་ལས་ཕར་རྐང་འཆམ་སྦེ་ཏེ་དེ་སྦེ་ཏེ་བྱོན་བྱོནམ་འདྲས་མནོ། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ང་ལོ་18་ཀྱི་ནང་འཁོད་ལུ་ཏེ་དང་པ་ནཱ་ལས་མར་ཏེ་བལ་པོ་ལུ་སོང་། བལ་པོ་གི་བླ་མ་ཨ་ནི་སྦེ་མཇལ། དེ་ལས་རྒྱ་གར་ནང་སོང་། དེ་ལས་བླ་མ་ཨ་ནི་དང་མཇལ། ཆོས་ཨ་ནི་སྦེ་ཞུ། དེ་ལས་རྒྱ་གར་ཟངས་གླིང་ལུ་སོང་། དེ་ལས་མཆོད་རྟེན་བཀྲ་ཤིས་སྒོ་མང་མཇལ། གྲུབ་ཐོབ་ཤ་བ་རི་པ་དང་ཀུ་ཀུ་རི་པ་འདི་ཚུ་མཇལ། དེ་ལས་ལོག་སྟེ་ར་ད་རུང་རྒྱ་གར་ནང་ལུ་ལོག། ཏེ་བླ་མ་ཨ་ནི་ལས་ཆོས་ཨ་ནི་སྦེ་ཞུ་ཟེར་ཏེ་ཨ་ནི་སྦེ་འབད་ཡི་ཟེར་གསུངམ་ད་ལུ་དེ་ལས་ཏེ་ཉམས་རྟོགས་ཁྱད་པར་ཅན་རྒྱུད་ལུ་སྐྱེས་ཡི་ཟེརཝ་ད་ལུ་ཏེ་ད་ཨི་ནཱ་གི་མི་འདི་ཚུ་ཡིད་མ་ཆེས་པར། ད་ང་ལུ་ཏེ་ད་ཆོས་ལྷབ་དགོཔ་དང་འདི་ཚུ་ག་ནི་ཡང་མེད། ད་ཁྱོད་ང་གིས་མ་ཤེསཔ་ག་ནི་ཡང་མེད། ད་ང་བཅས་ར་མདོ་སྔགས་ཕྱག་ཆེན་རྫོགས་ཆེན་ཏེ་ད་མཁའ་འགྲོ་གི་གསང་བའི་གདམས་པ་དཔག་ཏུ་མེད་པ་ཅིག་ཏེ་ང་ར་ཨ་ནི་སྦེ་ཐོབ་ཅི་ཟེར། འོ་ད་ཏེ་གཡུས་ཁ་གི་མི་འདི་ཚུ་ཏེ་ཁོ་ད་ཡིད་མ་ཆེས་པར་ལྟ་ཤིག། སྨྱོན་པ་འདི་ག་དེ་སྦེ་སླབ་སྨོ། ཁོ་ར་ཅང་འཆམ་སྟེ་གིས་ཏེ་གཞན་གྱི་གཡུས་ཁ་ལས་ཕར་བཤལ་སྡོད། དེ་ལས་ཏེ་ཨ་ནི་སྦེ་ནཱ་ག་ནི་ཡང་ཡོན་ཏན་མེད་པའི་ཡོདཔ་བཟུམ་ཨ་ནི་སྦེ་འབདཝ་མས་ཟེར། དེ་ལས་ཏེ་རྒྱ་གར་གྱི་པཎྜི་ཏ་མཇལ་བའི་ལོ་རྒྱུས་བལ་པོ་འགྱོ་བའི་ལོ་རྒྱུས་ག་ཏེ་བདེན་འཛིན་མ་རིག་གི་བློ་མི་ཆོས་ཀྱི་དད་པས་འགྱོ་ཚུགས་པས་ཟེར། ཏེ་ཨ་ནི་བཟུམ་སྦེ་སྐུར་པ་བཏབ། ཏེ་ང་བཅས་ར་གདུལ་བྱ་འདི་ཏེ་དུས་ལུ་མ་བབ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཏེ་འགྱོ་འགྱོཝ་ཨིན་པས། ཏེ་ཨ་ནི་སྦེ་འབད་འབད་ཏེ་གྲུབ་ཐོབ་རིན་པོ་ཆེ་གིས་ད་ལྟོ་གདུལ་བྱ་དུས་ལུ་མ་བབ། གཏི་མུག་ཅན་གྱི་གང་ཟག་འདི་ཚུ་ལུ་ཏེ་ང་བཅས་ར་ཏེ་ད་སངས་རྒྱས་དངོས་སུ་བྱོན་ཏེ་འབད་ས་ཅིག་རུང་ཏེ་གདུལ་བྱ་འདི་དུས་ལུ་མ་བབ་པ་ཅིན་ལཱ་ཁག་འདུག་ཟེར་ཏེ་ཐུགས་ནང་སྦེ་བཞེས་མ་གཏོགས་ཅིག་མི་འདི་ཚུ་ལུ་ད་རུང་ཁྲོ་བ་དང་དེ་ལས་ཏེ་སྒོམ་ཁྲིད་ཀྱི་རྣམ་འགྱུར་ག་ནི་མེད་པར་ཏེ་ཨ་ནི་སྦེ་ཏེ་འབད། དེ་ལས་ད་ཡ་བྱང་ཆུབ་སེམས་དཔའ་སྦྱིན་པ་བཟང་པོ་ཟེར་ཏེ་ང་བཅས་ར་ཤངས་པ་བཀའ་བརྒྱུད་ཀྱི་ཏེ་ནི་གུ་ཆོས་དྲུག་གི་བདག་པོ་ཅིག་བཞུགས་ཡོདཔ་མས། ད་ཨ་ནི་གི་ཞབས་ས་ལུ་དེ་ལས་ཏེ་ད་ནི་གུ་གི་ཆོས་དྲུག་ཅིག་ཞུ་བར་འགྱོ་དགོ་པས་མནོ། ཏེ་ད་ཐུགས་བཞེད་གནངམ་ད་ལུ་ད་ཨ་ནི་གྲུབ་ཐོབ་ཡར་བྱོན་ནི་སྦེ་གི་ཏེ་ད་ཧེ་མ་ལས་ར་ད་བྱང་སེམས་སྦྱིན་པ་བཟང་པོ་གིས་ཏེ་ད་མནལ་ལམ་འོད་གསལ་ནང་ལུ་ཏེ་བརྡ་སྟོན་ཏེ་གིས་སྦེ་ད་དགེ་སློང་བརྩོན་འགྲུས་བཟང་པོ་ཟེར་མི་ཅིག་འཕགས་པ་སྤྱན་རས་གཟིགས་ཀྱི་ཏེ་སྤྲུལ་པ་ཅིག་ནཱ་ལུ་བྱོན། ཁྱོད་ཆོས་བདག་པོ་གི་ལག་ལུ་སྤྲོད་དགོ་ཟེར། ད་ཨ་ནི་སྦེ་ཏེ་བླ་མ་ལུ་ཉམས་མྱོང་བྱུང་ལས་བརྟེན་ཏེ་གིས་བླ་མ་གིས་ཝའི་ད་འབདན་ཏེ་ད་ད་རེས་ནངས་པ་ར་ང་བཅས་ཀྱི་རྩ་བ་ལུ་ཏེ་ད་ཆོས་བརྒྱུད་འཛིན་པའི་གི་སྐྱེས་བུ་དམ་པ་ཅིག་འོང་ནི་ཨིན་མས། ཏེ་མདང་ཕྱི་རུ་ང་ལུ་ཏེ་དཔའ་བོ་དང་མཁའ་འགྲོ་འདི་ཚུ་གིས་ཏེ་ད་སྐྱེས་བུ་དམ་པ་འདི་བྱོན་དོ་ཟེར་ཕེབས་བསུ་ཞུ་ཡི་གི་ཏེ་དེ་ལས་རྨི་ལམ་ད་ནི་ཡོད། ད་ཁྱེད་ཆ་ཁྱབ་ཀྱིས་འབད་ས་ཅིག་རུང་གྲ་སྒྲིག་ལེགས་ཤོམ་སྦེ་རྐྱབ། ཚོགས་འཁོར་ལེགས་ཤོམ་སྦེ་བཤམས་སྨ་རེ་ཟེར་ཏེ་གསུངས་སྦེ་སྦེ་ཏེ་ཉེ་གནས་འདི་གིས་ཨ་ཝ་ཏེ་ད་སྐྱེས་བུ་དམ་པ་ག་དེམ་ཅིག་ཏེ་བྱོན་ནི་ཡོདཔ་ཨིན་ན་མནོ་སྟེ་གིས་སྦེ་དེ་ལས་ཏེ་གྲ་སྒྲིག་འདི་ཚུ་མ་བཏུབ་བཏུབ་སྦེ་རྐྱབ་སྦེ་སྦེ་ཏེ་སྒུག་སྡོདཔ་ད་ལུ་ཏེ་གཞན་ག་ཡང་མ་འོང་ཟེར་མས། ཏེ་མར་རིན་ཆེན་སྡིངས་པའི་གི་དགེ་སློང་བརྩོན་འགྲུས་སྨྱོན་པ་ཟེར་མི་འདི་ཏེ་དེ་ཁོ་གྲུབ་ཐོབ་ཨིནམ་ག་གིས་མི་ཤེས་པས་སྨོ། ད་ཨ་ནི་སྦེ་སྦེ་དེ་ལས་ཏེ་ག་ཡང་འོང་ནི་མེད། ཁོ་རྐྱངམ་ཅིག་ར་མས་ཟེར་མས། དེ་ལས་བླ་མ་གིས་གསུངས་གསུངསམ་མས། ཝའི་ཏེ་ད་རེས་མི་ག་ཡང་མ་འོང་ག་ཟེརཝ་ད་ལུ་ཏེ་ཉེ་གནས་འདི་གིས་གཞན་འདི་ག་ཡང་མ་འོང་། མར་རིན་ཆེན་སྡིངས་པའི་གི་དགེ་སློང་བརྩོན་འགྲུས་སྨྱོན་པ་འདི་ཏེ་ནཱ་བླམ་མཇལ་བར་ཨིན་ཟེར། ཏེ་ད་ནཱ་ཐོན་ནུག། ཏེ་ད་ཁོ་ནཱ་སྐུ་མདུན་བཙུགས་ནི་ཨིན་ན་ཟེརཝ་ད་ལུ་ཏེ་བླ་མ་གིས་ཨ་ནི་ཁོ་བཙུགས་བཙུགས། ད་ཁོ་ནཱ་སྐུ་མདུན་བཙུགས་ཟེར། ཏེ་སྐུ་མདུན་བཙུགས་པ་ཡང་མི་བཏུབ། ཨ་ནཱ་གདན་རྐྱབ་ཤིག་ཟེར། ཏེ་བླ་མའི་གི་སྐུ་མདུན་ལུ་གདན་རྐྱབ་སྦེ་ཏེ་ད་ལྟོ་ར་ཡར་བྱོན་ཟེར། དེ་ལས་ཡར་བྱོན། དེ་ལས་ཏེ་ང་བཅས་འབད་བ་ཅིན་ཏེ་ད་རྟེན་འབྲེལ་གྱི་ཏེ་གསོལ་ཇ་འབྲས་སིལ་འདི་ཚུ་བཟང་སྦེ་དྲངས་སྦེ་སྦེ་ཏེ་ད་ཚོགས་འཁོར་འདི་ཚུ་མ་བཏུབ་བཏུབ་སྦེ་བསྐོར་སྦེ་དེ་ལས་བླ་མ་ཡང་ཏེ་ད་གནམ་མེད་ས་མེད་ཀྱི་ཐུགས་མཉེས། ཡ་ད་འབདན་ང་ཕ་གི་ཁ་ལུ་བུ་སྐྱེས། ཆོས་བདག་པོ་གི་ལག་ཏུ་ཁྲིད་ནི་ཨིན་པས། སྒྲུབ་བརྒྱུད་ཀྱི་བསྟན་པ་ཟེར་ནི་ཅིག་འོང་ནི་ཨིན་མས་ཟེར། ང་རྒྱལ་ཁ་ལུ་ད་ང་རའི་གི་ཆོས་འདི་ཏེ་ང་ར་དང་གཅིག་ཁར་འབག་མ་འགྱོ་བར་ཆོས་འདི་བདག་པོ་གི་ལག་ཏུ་སྤྲོད་ཚུགས་ཏེ་ད་ང་སེམས་དགའ་ཡི་ཟེར། ད་ཨ་ནི་གི་རྟེན་འབྲེལ་བཟང་ཡི་ཟེར་ཏེ་གནམ་མེད་ས་མེད་ཐུགས་མཉེས། དེ་ལས་ད་ཨ་ནཱ་ལས་ད་ང་བཅས་ར་ནི་གུ་ཆོས་དྲུག་ཕྱག་རྒྱ་ཆེན་པོ་གའུ་མ། དེ་ལས་ལམ་ཁྱེར་གསུམ། འཆི་མེད་འཆུག་མེད་མཁའ་སྤྱོད་ཀྱི་གཅོད་བཀའ་མ། བླ་མ་མགོན་པོ་དབྱེར་མེད་ཀྱི་ཤངས་ཆོས་ཡོངས་སུ་རྫོགས་པ་འདི་ཏེ་ད་དེ་གིས་མ་དོ་བར་ཏེ་དེ་ལས་ཕྱི་རྒྱུད་རིན་ཆེན་བདུན་པ་ལོ། དེ་ལས་རྒྱ་ཆུང་པ་གཙང་མ་ཤངས་སྟོན་ལས་བརྒྱུད་པའི་གི་ཏེ་ད་ཡར་བླ་མ་རྒྱ་ཆུང་པ་དང་གཙང་མ་ཤངས་སྟོན་པ་ལས་བརྒྱུད་པའི་གི་དེ་ལས་བརྒྱུད་པ་མུ་ཏིག་གི་ཕྲེང་བ་ལྟར་ལ་བརྒྱུད་པ་དང་འདྲ་བའི་གདམས་པ་དཔག་ཏུ་མེད་པ་དེ་ཚུ་ཆ་མཉམ་ར་ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་མ་ཚང་བ་མེད་པ་སྦེ་ཏེ་གནང་། ད་ཨ་ནི་སྦེ་ཆ་མཉམ་གནང་ཚར་བའི་སྦེ་ཏེ་ཚུར་ཁོ་ཅིག་གི་དབུས་ཀྱི་གྲལ་མཐའ་ལུ་ཏེ་ད་གསུངས་ཏེ་གི་སྦེ་ཏེ་ད་ཆོས་འདི་ཚུ་མ་བཏུབ་བཏུབ་སྦེ་བླ་མ་གི་ཁ་ཐུག་ལས་ལྷག་ཆད་ནོར་འཁྲུལ་ག་ནི་ཡང་མེད་པར་ཡི་གུ་སྣ་གཅིག་ར་ཏེ་ལྷག་འགྱོ་མ་བཞག་པར་ཏེ་ཆོས་བདག་པོ་གི་ལག་ལུ་ད་སྤྲོད་པའི་ཨིན་ཟེར་གསུངས་སྦེ་སྦེ་ཏེ་ད་གྲུབ་ཐོབ་ཀྱི་ཐུགས་ཀྱི་རེ་བ་འདི་ཚུ་ཡང་ཆ་མཉམ་གང་། ཏེ་དེ་ཁོ་ལས་ཏེ་ཧེ་མ་ལས་ཏེ་གདམས་ངག་དཔག་ཏུ་མེད་པ་ཅིག་རྒྱ་གར་དང་བལ་པོ་འདི་ཚུ་ནང་ལས་གསན་བཞེས་ཡོད་པའི་ཁར་ལུ་ཏེ་ལྷག་པར་དུ་ཏེ་བྱང་སེམས་སྦྱིན་པ་བཟང་པོ་གི་ཞབས་ས་ལས་ད་ཨ་ནི་ཏེ་ད་ང་བཅས་ར་ནི་གུ་གི་ཆོས་འདི་ཚུ་ཏེ་མ་ཚང་བ་མེད་པ་སྦེ་གདམས་ངག་ཚང་སྤྲོ་དང་བཅས་པ་སྦེ་ཏེ་བཞེས་ཏེ་ཐུགས་ཀྱི་བུམ་པ་ཡོངས་སུ་གང་སྟེ་གི་སྦེ། ད་འབདན་ད་ང་ད་གསུམ་གསུམ་ནང་འཁོད་ལུ་བླ་མ་གྲུབ་ཐོབ་པཎྜི་ཏ་ལེ་ཤ་ཅིག་ཏེ་ས་ལ་བཞུགས་པའི་བྱང་ཆུབ་སེམས་དཔའ་ལེ་ཤ་ཅིག་མཇལ། ད་དེ་ཚུ་གི་ཞབས་ས་ལས་ཆོས་མ་ཐོབ་ཟེར་མི་འདི་ང་བཅས་ར་གསང་སྔགས་གསར་མ་རྙིང་མ་ཤངས་ཆོས་དང་བཅས་པ་ཆ་མཉམ་ཐོབ་ཚར་ཡི། ད་དབེན་པ་ཅིག་ལུ་ཏེ་ད་ཏིང་ངེ་འཛིན་ལུ་བཞུགས་ཏེ་གི་སྦེ་ད་ད་གསུམ་གསུམ་ནང་འཁོད་ཐོབ་མི་གི་ཏེ་ཆོས་འདི་ཚུ་ཉམས་སུ་ལེན་དགོ་པས་མནོ་ཐུགས་བཞེད་གནང་སྟེ་གི་སྦེ་དེ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་ཡ་ཐ་རི་ཁྲོད་དབེན་ཞིང་ཉམས་དགའ་བ་ཅིག་ནང་ལུ་ཏེ་ང་ར་གིས་ཏེ་གདམས་པ་ཟབ་མོ་འདི་ཚུ་ཉམས་སུ་ལེན་ནི་ཨིན་ཟེར་ཏིང་ངེ་འཛིན་ལུ་བཞུགས་དགོ་པས་ཟེར་ཏེ་ཐུགས་བཞེད་གནང་སྟེ་གི་སྦེ་ཏེ་ཨ་ནི་ཏེ་ད་སྒོམ་ཉམས་ལེན་ཏེ་མཛད་ནི་གི་དོན་དག་ལུ་དེ་ལས་ཏེ་ཐུགས་བཞེད་གནང་སྟེ་སྡོད་པ་ར་ཏེ་ད་གྲུབ་ཐོབ་པའི་གི་ཉམས་སྣང་ལུ་ཏེ་ཡར་ནམ་མཁའ་ལས་ཚུར་རྣལ་འབྱོར་པ་ཟེར་ཏེ་འབོ་བའི་གི་སྒྲ་ལྷང་ལྷང་ཅིག་བྱུང་དེས་ཟེར་མས། ཡ་ག་ཅི་ཨིན་ན་ཟེར་ཏེ་ཡར་ནམ་སྤྱན་བར་སྣང་ལུ་གཟིགསཔ་ད་ལུ་ཏེ་ཡར་ནམ་མཁའ་གི་སྤྲིན་ཕུང་གི་དབྱིངས་ནང་ལུ་དེ་ལས་ཏེ་ཡེ་ཤེས་ཀྱི་མཁའ་འགྲོ་མ་ནི་གུ་མ་ཟེར་མི་འདི་ཏེ་ནཱ་རོ་གི་ལྕམ་ནི་གུ་མ་ཨིན་པས། ཏེ་ཡེ་ཤེས་མཁའ་འགྲོ་ནི་གུ་མ་ཟེར་མི་འདི་མཁའ་ལ་སྤྱོད་པའི་དབང་མོ་ཟེར་ཡ་མཁའ་ལ་སྤྱོད་པའི་གི་ཏེ་མཁའ་འགྲོ་མ། འཇའ་ལུས་བརྙེས་པའི་གི་སྐུ་ཨིན། ང་བཅས་ར་མ་གཅིག་ལབ་ཀྱི་ག་ཅི་ལོ། མ་གཅིག་གྲུབ་པའི་རྒྱལ་མོ་ཟེར་མི་འདི་ཏེ་མོ་སྦེ་ཟེརཝ་ཨིན་པས། ཏེ་སྐུ་ཆེན་འདི་ཏེ་གྲུབ་པའི་འཁོར་ལོ་བསྒྱུར་བ། ཡ་ལ་མ་ཏེ་མཁའ་འགྲོ་ནི་གུ་མ་གི་ཞལ་ལས་ཏེ་གྲུབ་པའི་འཁོར་ལོ་བསྒྱུར་བ་ཆེན་པོ་ཐང་སྟོང་རྒྱལ་པོ་ཞེས་གྲགས་པ། སྙན་གྲགས་ཀྱི་སྤྲིན་ལ་ལས་བརྟེན་ཏེ་སྙན་གྲགས་ཀྱི་སྤྲིན་གྱི་རྔ་ལས་བརྟེན་ཏེ་གི་སྦེ་ཏེ་མཁའ་ཀློང་སུ་གང་བ་དེ་ཉིད་ཞལ་མངོན་སུམ་དུ་བསྟན་ཟེར། ཏེ་བླ་མ་རྣལ་འབྱོར་གྱི་བུ་གྲུབ་པའི་དབང་ཕྱུག་ཐང་སྟོང་རྒྱལ་པོ་ཟེར། ཏེ་ཨ་ནི་ཡར་ནམ་མཁའ་ལུ་ཏེ་མཇལ་བའི་སྒང་ལས་ཏེ་ཡེ་ཤེས་ཀྱི་མཁའ་འགྲོ་ནི་གུ་མ་འདི་ཨ་ནི་སྦེ་མཇལ་ཡི་ཟེར་མས། ཡེ་ཤེས་ཀྱི་སྐུ་ཆེན་འཇའ་ལུས་ཀྱི་རང་གཟུགས་སྦེ། དེ་ལས་ཏེ་ད་ཡེ་ཤེས་ཀྱི་མཁའ་འགྲོ་ཏེ་ད་ནི་གུ་མ་གིས་ཏེ་དེ་ལས་ཏེ་ཆོས་ཀྱི་དཀྱིལ་འཁོར་ལུ་ཏེ་ད་དབང་བཞི་ཡོངས་སུ་རྫོགས་པ་སྦེ་གནང་། དགའ་བ་བཞི་ཡི་གི་ལང་ཚོ་གིས་ཏེ་གྲུབ་ཐོབ་རིན་པོ་ཆེ་གི་རྒྱུད་ཡོངས་སུ་གང་། དེའི་ཚེ་ཞུ་བ་དང་ཞུ་ལན་ཡ་ལ་མ་མཁའ་འགྲོ་གི་ཆོས་འདི་ཚུ་ཆ་མཉམ་ར་ང་བཅས་ར་གསང་སྔགས་ལུ་ཏེ་གང་ཟག་བརྡ་ཡིག་གི་བརྒྱུད་པ་བཟུམ་སྦེ་ནི་བརྡ་དང་རྟགས་ཀྱི་སྒོ་ལས་སྦེ་སྟོན་ཏེ་གི་སྦེ་ཏེ་དེ་ལས་མཐར་ཏེ་དབང་བཞི་ཡོངས་སུ་རྫོགས་པ་བརྡ་དང་རྟགས་ཀྱི་སྒོ་ལས་གསང་སྔགས་ཟབ་མོ་ལྷག་པར་དུ་མཁའ་འགྲོ་གི་སྙིང་ཁྲག་འདི་ཚུ་ཏེ་བརྡ་དང་རྟགས་ཀྱི་སྒོ་ལས་ཡོངས་སུ་རྫོགས་པ་སྦེ་ཞུ་ཚར་བའི་མཐའ་མ་ལུ་ཏེ་ཚོགས་ཀྱི་འཁོར་ལོ་དོན་ཡོད་རྨད་དུ་བྱུང་བ་ཏེ་ད་ཡིད་ཀྱི་དང་ཏིང་ངེ་འཛིན་གྱི་སྤྲུལ་པའི་སྒོ་ལས་ཏེ་ཡེ་ཤེས་ཀྱི་མཁའ་འགྲོ་ནི་གུ་མ་ལུ་ཏེ་ཡར་ཕུལ། ད་ཨ་ནཱ་ལས་ཕུལ་ག་ལས་དེ་ལས་ད་ཡེ་ཤེས་མཁའ་འགྲོ་ནི་གུ་མ་གིས་ད་ནཱ་ལས་ཕར་ཁྱོད་ཏེ་ང་བཅས་ར་གསང་ཆེན་ཀུན་ཏུ་སྤྱོད་པའི་གི་གསང་བའི་གི་སྤྱོད་པ་རིག་པ་བརྟུལ་ཞུགས་ཀྱི་སྒོ་ནས་སེམས་ཅན་གྱི་འགྲོ་དོན་མཛད་དགོ་ཟེར་བའི་གི་ལུང་བསྟན། ད་ཨ་ནི་གི་སྐབས་དེ་ནང་ལུ་ཏེ་ད་ཡེ་ཤེས་མཁའ་འགྲོ་ནི་གུ་མ་གི་ཞབས་ས་ལས་ཞུ་ཞུ་གི་རྡོ་རྗེ་གི་ཚིག་རྐང་སོ་སོ་ཏེ་དེ་ལུ་དངོས་ཤུགས་སྦས་གསུམ་གྱི་ཏེ་མན་ངག་འདི་ཚུ་ཆ་མཉམ་ར་ཡེ་ཤེས་མཁའ་འགྲོ་ནི་གུ་མ་གི་ཞབས་ས་ལས་ཏེ་ཞུ་མི་འདི་ཚུ་ཏེ་ལྷག་པར་དུ་ཆུ་མིག་མཁའ་སྤྱོད་དཀར་དམར་གྱི་འཕོ་བ་ཤིན་ཏུ་ཟབ་པ་ཏེ་འདི་ཚུ་ཡང་ཞུ་ཡི་ཟེར་མས། ད་ཨ་ནི་གི་གདམས་པ་འདི་ཚུ་ཆ་མཉམ་ར་ཏེ་ད་དཔེ་གཉིས་ཀྱི་སྒོ་ལས་སྦེ་སྟོན་པ། ཏེ་བཀའ་རྒྱ་གིས་བཏབ་སྟེ་གི་སྦེ་ཏེ་ད་ཁྱོད་ནཱ་ལས་ཕར་ཏེ་ཉམས་སུ་ལེན། ཏེ་ནམ་ཅིག་གི་ཚེ་དུས་ལ་བབ་པའི་གི་ཚེ་ནང་ལུ་ཏེ་ཁྱོད་ཏེ་མ་འོངས་པ་ནང་ལུ་གདུལ་བྱ་གི་དོན་དག་ལུ་ཏེ་ཁྱོད་ཀྱིས་ཡི་གུ་ལུ་བཏབ་དགོ་ཟེར། ད་ལྟོ་ཡི་གུ་ལུ་བཏབ་ནི་གི་གནང་བ་མེད་ཟེར། ཏེ་དེ་ཆ་མཉམ་ར་གྲུབ་ཐོབ་ཁོ་ར་གི་ཐུགས་ལུ་ཁྲ་ལམ་མེ་རེ་སྦེ་བཞུགས་པའི་གི་སྐབས་ལུ་ཏེ་ད་དུས་སྐད་ཅིག་མ་གཅིག་གི་ནང་འཁོད་ནང་ལུ་ཏེ་སྐུ་ལུས་ཀྱི་བཀོད་པ་བགྲང་བ་ལས་འདས་པ་སྦེ་ཏེ་ཁོ་ལུ་རྫུ་འཕྲུལ་བསམ་གྱིས་མི་ཁྱབ་པ་སྦེ་སྟོན་ཚུགས་པ་སྦེ་ཏེ་འགྱོ་འགྱོཝ་ཨིན་པས། ཏེ་ཨ་ནཱ་ལས་ཏེ་ཁོ་ལུ་ཏེ་གཞན་སེམས་ཤེས་པའི་མངོན་ཤེས་ལོ། ལྷ་ཡི་རྣ་ཡི་མངོན་ཤེས། ལྷ་ཡི་མིག་གི་མངོན་ཤེས། ད་ཨ་ནི་འདི་ཚུ་ཆ་མཉམ་ར་ཏེ་ང་བཅས་ར་མངོན་ཤེས་ལྔ་ལ་སོགས་པ་ཆགས་ཏེ་གི་སྦེ་ཏེ་ཕ་རོལ་པོ་ལུ་ཏེ་ཡར་འཕོ་བ་ཆུ་མིག་མཁའ་སྤྱོད་ རྐངམ་གི་འཕོ་བ་ཟེར་མི་འདི་བཏབ་པའི་གི་སྐབས་ལུ་ཏེ་དངོས་སུ་ཏེ་འཕོ་བ་འཕོ་རྟགས་སྟོན་ཏེ་གི་སྦེ་དངོས་སུ་ཕར་རྣམ་ཤེས་འདི་ཏེ་ཕར་མི་ཤི་ཤི་གི་རོ་གུ་བལྟ་བ་ཅིན་ཏེ་རོ་ནང་ལས་ཏེ་རྣམ་ཤེས་དངོས་སུ་སྦེ་ཡར་མཁའ་སྤྱོད་ལུ་དྲངས་ཚུགས་པའི་གི་ནུས་པ་ཨ་ནི་སྦེ་ཡོད་ཡོད་ཟེར་མས་པ། ད་ཨ་ནི་སྦེ་ཏེ་སྔགས་འདི་གིས་སྦེ་ཏེ་ད་ལོག་ཤུལ་ཤུལ་ལས་ད་ཨ་ནི་ཡེ་ཤེས་ཀྱི་མཁའ་འགྲོ་ནི་ཀུ་མ་ལས་ཞུ་བའི་ལྟར་སྣང་བ་ང་བཅས་ར་གྲུབ་ཐོབ་སྙན་བརྒྱུད་ཟེར་ཨ་ནི་པོ་ཏི་བཞི་ནང་བཞུགས་ཡོད། སོ་སོ་སྦེ་ར་ཡོད། ན་ཧིང་གཞེས་ནིང་ང་བཅས་ར་རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་གིས་མར་བི་རི་ལུ་ཚར་གཅིག་གནང་ཡི་པ་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་ལ་སྟོད་བྱང་གི་དཔལ་རི་བོ་ཆེ་ཟེར་ཏེ་གྲགས་པའི་གི་ཏེ་བསྟི་གནས་ཁྱད་པར་ཅན་ཅིག་ནང་ལུ་ཏེ་ལམ་ཟབ་འདི་ཏེ་ལོག་ཤུལ་ཤུལ་ལས་ཏེ་ད་ཁྲིད་ཆ་མཉམ་གཅིག་གུ་བསྡུས་ཏེ་གི་སྦེ་ཏེ་མཁའ་འགྲོ་གི་བཀའ་ཡི་གནང་བ་དང་འཁྲིལ་ཏེ་གི་སྦེ་ཏེ་ཨ་ནི་ང་བཅས་ར་གྲུབ་ཐོབ་སྙན་བརྒྱུད་ཟེར་ཏེ་སོ་སོ་སྦེ་པོ་ཏི་བཞི་ཡོད་མི་འདི་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་མཁའ་འགྲོ་གི་གནང་བ་དང་བསྟུན་ཏེ་གི་ཡི་གུ་ལུ་བཏབ་བཏབཔ་ཨིན་པས། ད་ཨ་ནི་སྦེ་འབད་འབད་ཏེ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་མཁའ་སྤྱོད་རྐངམ་གི་འཕོ་བའི་གི་ཞལ་གདམས་ཏེ་དཔེ་གཉིས་ཀྱིས་མཚོན་པ་དང་བཅས་པ་སྦེ་ཏེ་གཞོམ་དུ་མེད་པའི་དབྱངས་ཀྱིས་བསྟོད་པ་མཛད་ཟེར། ད་ཨ་ནི་སྦེ་མས་ལགས། ད་ཨ་ནི་འདི་ཚུ་ཏེ་གནམ་མེད་ས་མེད་ཀྱི་ཐུན་མོང་མ་ཡིན་པའི་ཟབ་ཆོས་དྭངས་མ་ཏེ་བྱང་སེམས་སྦྱིན་པ་བཟང་པོ་གི་ཞབས་ས་ལས་ཏེ་ད་དངོས་སུ་སྦེ་ཞུ། ཏེ་ལོག་ཤུལ་ཤུལ་ད་སླར་ཡང་ཡེ་ཤེས་ཀྱི་མཁའ་འགྲོ་ནི་ཀུ་མ་གི་ཞལ་དངོས་སུ་བསྟན་ཏེ་གི་སྦེ་ཏེ་འཇའ་ལུས་ཀྱི་སྐུ་ཡི་གི་རྗེས་སུ་བཟུང་སྟེ་གི་སྦེ་ཏེ་ད་ཟབ་མོ་དག་སྣང་གི་བརྒྱུད་པ་དང་ཏེ་དངོས་སུ་ང་བཅས་ར་གང་ཟག་སྙན་གྱི་བརྒྱུད་པ་འདི་ཚུ་ཆ་མཉམ་མ་ཚང་བ་མེད་པར་སྦེ་ཏེ་གྲུབ་ཐོབ་རིན་པོ་ཆེ་ལུ་ཞུ། ཏེ་གྲུབ་ཐོབ་རིན་པོ་ཆེ་འདི་ང་བཅས་ཡོངས་གྲགས་ཀྱི་ཏེ་གྲུབ་པ་འདི་ཏེ་ནི་ཀུ་ཆོས་དྲུག་གི་སྒོ་ལས་ཐོབ་ཐོབཔ་ཨིན་ཟེར་མི་འདི་ཏེ་ཨ་ནི་སྦེ་ཡོད། དེ་འབད་ནི་འདི་གིས་ཏེ་ང་བཅས་ར་ཤངས་པ་བཀའ་བརྒྱུད་ནང་ལུ་ཏེ་ཤངས་ཆོས་ནང་ལུ་ང་བཅས་ར་གྲུབ་ཐོབ་ཐང་སྟོང་རྒྱལ་པོ་གི་སྙན་བརྒྱུད་ཀྱི་གདམས་ངག་འདི་ཚུ་ལུ་ཐང་ཆོས་ཟེར་ཏེ་སོ་སོ་སྦེ་ཏེ་ཨ་ནི་སྦེ་ཡོངས་སུ་གྲགས་ཏེ་གི་ཡོད་པའི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་འབད་ད་ཨ་ནི་གི་སྐབས་འདི་ལུ་དེ་ལས་མོ་རའི་གི་ད་ཁོ་རའི་གི་ཡུམ་རྒྱ་གར་ལྷ་མོ་ཡང་ཏེ་དེ་ཁར་ལུ་དགུང་ལོ་བགྲེས་པའི་སྒོ་ལས་ཏེ་དམ་པའི་ཆོས་ཀྱི་སྒོ་ལུ་བཙུགས། ཏེ་ཡུམ་རྒྱ་གར་ལྷ་མོ་འདི་ཏེ་ཆོས་སྒོ་ནང་ལུ་བཙུགས་ས་འདི་ལུ་ཏེ་མཚན་དཔལ་མོ་མགོན་ཟེར་ཏེ་མཚན་ཡང་དེ་སྦེ་བཏགས། ཏེ་དེ་ལས་དམ་ཆོས་རྫོགས་པ་ཆེན་པོ་གནང་སྟེ་གི་སྦེ་ཏེ་ད་མོ་རའི་གི་གྲུབ་ཐོབ་རིན་པོ་ཆེ་ཁོ་རའི་གི་སྲིངམོ་བྱང་བཟང་དང་ཏེ་ཡུམ་རྒྱ་གར་ལྷ་མོ་གཉིས་ཆ་ར་ལུ་ཏེ་དམ་ཆོས་རྫོགས་པ་ཆེན་པོ་གནང་། དེ་ལས་ཏེ་དེ་ནང་ལུ་ཏེ་ཡུམ་རྒྱ་གར་ལྷ་མོ་གིས་ཏེ་སྐུ་ཚེ་མཐར་མ་ཕྱིན་པའི་གི་ཧེ་མ་ལས་ལོ་གཉིས་གསུམ་ཅིག་གི་ཧེ་མ་ལས་ཏེ་དམ་ཆོས་རྫོགས་པ་ཆེན་པོ་འདི་ཚུ་ཉམས་ལེན་འབད། ཏེ་ད་གྲུབ་ཐོབ་རིན་པོ་ཆེ་གི་ཏེ་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་སྦེ་ཏེ་ད་ཆོས་ཉིད་མངོན་སུམ་དུ་གཟིགས་པའི་གི་ལོ་རྒྱུས། ཏེ་ལོག་ཤུལ་ཤུལ་ཏེ་ང་འགྲོ་ཡུམ་རྒྱ་གར་ལྷ་མོ་ཟེར་མི་འདི་ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་འབད་བ་ཅིན་མཁའ་འགྲོ་བདེ་སྐྱོང་རྒྱལ་མོ་ཟེར་མི་འདི་མས་པ་སྨོ། ཨ་ནི་མཁའ་འགྲོ་བདེ་སྐྱོང་ཏེ་རྒྱལ་མོ་གི་ཏེ་སྤྲུལ་པ་འབད་ནི་འདི་གིས་སླར་ཡང་ཏེ་རུང་ཏེ་ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་ཕར་བྱོན་མི་གི་ལོ་རྒྱུས་མས་ལགས། དེ་ལས་ཏེ་ཡུམ་སྐུ་གཤེགས་མྱ་ངན་ལས་འདས་འབད་ཞིནམ་ལས་ཏེ་ཞག་ཁལ་གཅིག་གཅིག་གི་ནང་འཁོད་ནང་ལུ་དེ་ལས་ཏེ་ཡུམ་གྱི་དགེ་བ་དགེ་རྩ་འདི་ཚུ་ཡང་བསྒྲུབས། ཏེ་གྲུབ་ཐོབ་ཆེན་པོ་གིས་ཞག་བདུན་གྱི་བར་ལུ་ཏེ་ད་ངག་གསུང་ངག་བཅད་དེ་གི་སྦེ་དེ་ལས་ཏེ་སྐུ་རྣམ་སྣང་ཆོས་བདུན་ལས་མ་གཡོས་པར་ཏེ་ཡུམ་གྱི་སྤུར་བཞུགས། ཏེ་ཡུམ་གྱི་སྤུར་གྱི་རྩ་བ་ལུ་ཨ་ནི་སྦེ་ཏིང་ངེ་འཛིན་ལུ་བཞུགས་པའི་སྒང་ལས་ཏེ་གྲུབ་ཐོབ་རིན་པོ་ཆེ་གི་ཐུགས་རྗེ་བྱིན་རླབས་ཡུམ་མོ་རའི་གི་དད་པ་མོས་གུས་ཉམས་དང་རྟོགས་པའི་གི་ཏེ་ད་རྩལ་ལས་བརྟེན་ཏེ་གི་སྦེ་ཏེ་ཡུམ་གྱི་སྤུར་འདི་ཚུ་བཞུགས་སྒང་ལུ་ཏེ་ལྷ་ཡི་གི་མེ་ཏོག་གི་ཆར་དེ་ལས་སྤོས་ཀྱི་དྲི་ཞིམ་དེ་ལས་ལྷག་པར་དུ་ཏེ་སྤུར་བཞུགས་ཚརཝ་ད་ལུ་ཡུམ་རྒྱ་གར་ལྷ་མོའི་གི་གདུང་རུས་འདི་ཚུ་ལས་ཏེ་ད་ཧེ་མ་ག་ཏེ་མ་མཐོང་མི་གི་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་ཏེ་ད་སྐུ་འདི་ཚུ་ངོ་མཚར་ཅན་འདི་ཚུ་བྱུང་མི་གི་ལོ་རྒྱུས་འདུག་ལགས། ཏེ་དེ་གུ་ལུ་གྲུབ་ཐོབ་རིན་པོ་ཆེ་གིས་ད་གདུང་རུས་འདི་ཚུ་གི་སྒོ་ལས་ཏེ་ང་བཅས་ར་གཟུངས་ཆེན་སྡེ་ལྔ་ལ་སོགས་པའི་གི་སྒོ་ནས་རིང་བསྲེལ་གྱི་སྒོ་ལས་ཏེ་ད་བཏབ་སྟེ་གི་སྦེ་ཏེ་ད་ཚ་ཚ་འདི་ཚུ་བཏབ་པའི་གི་ལོ་རྒྱུས་ཨ་ནི་སྦེ་འདུག། ད་ཨ་ནི་སྦེ་སྦེ་ད་ཨ་ནི་ཚ་ཚ་འདི་ཚུ་ཡུམ་གྱི་སྐུ་རུས་འདི་ཚུ་པར་བཏབ། ཚ་ཚ་འདི་ཚུ་པར་བཏབ་པའི་གི་སྐབས་ལས་ཏེ་གྲུབ་ཐོབ་རིན་པོ་ཆེ་ཁོ་ར་རྐྱངམ་གཅིག་གིས་སྦེ་ཏེ་ཐུགས་ཏིང་ངེ་འཛིན་གྱི་ངང་ལས་མ་གཡོས་པར་སྦེ་ཏེ་ད་ཚ་ཚ་འདི་ཚུ་བཏབ། དེ་ལས་ཡུམ་གྱི་དོན་དག་ལུ་ཏེ་ཡུམ་གྱི་ཏེ་ད་སྐུ་གདུང་མཆོད་རྟེན་ཁང་བུ་བརྩེགས་པའི་གི་མཆོད་རྟེན་ཅིག་བཞེངས། ད་ཨ་ནཱ་གི་ནང་ལུ་ཏེ་ད་ང་བཅས་ར་ཡུམ་གྱི་ཏེ་ད་སྐུ་གདུང་ལས་གྲུབ་པའི་གི་ཚ་ཚ་འདི་ཚུ་དང་དེ་ལས་ང་བཅས་ར་མདོ་སྡུད་པ་གསེར་གྱི་བྲིས་ཐུར་དེ་ལས་སྐུ་ཡི་གི་རྟེན་ལུ་བདེ་བར་གཤེགས་པ་བརྒྱད་ཀྱི་དྲི་དང་སྐུ་གསུང་ཐུགས་ཀྱི་རྟེན་ལུ་རབ་ཏུ་གནས་པ་མཛད་དེ་གི་སྦེ་ད་ཨ་ནི་གྲུབ་ཐོབ་རིན་པོ་ཆེ་གི་རྟེན་བཞེངས་པའི་གི་ནང་ལས་ཐོག་མ་འདི་ར་ཨ་ནི་ཁོ་རའི་གི་ཡུམ་གྱི་དེ་ལས་ཏེ་སྐུ་གདུང་མཆོད་རྟེན་བཞེངས་ནི་འདི་རྟེན་གྱི་ཐོག་མ་ཨིན་ཟེར་མས་པ། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཚེ་འདི་ནང་ལུ་དྲིན་ཆེ་ཤོས་ཅིག་རང་གི་ཏེ་མ་འདི་ཨིན་མས། མ་འདི་གི་ཆེད་དུ་ལུ་དགེ་རྩ་བསྒྲུབས་ཏེ་གི་སྦེ་ཏེ་སྐུ་གསུང་ཐུགས་ཀྱི་རྟེན་དམ་པ་བཞེངསམ་ལས་བརྟེན་ཏེ་གྲུབ་ཐོབ་རིན་པོ་ཆེ་གི་སྐུ་ཚེ་སྨད་ལུ་གནམ་མེད་ས་མེད་ཀྱི་གདུལ་བྱ་ལྷག་པར་དུ་སྐུ་གསུང་ཐུགས་ཀྱི་མཛད་པ་སྐུ་གསུང་ཐུགས་ཀྱི་རྟེན་ནི་བཞེངས་པའི་གི་སྒོ་ལས་ཏེ་སེམས་ཅན་གྱི་འགྲོ་དོན་དཔག་ཏུ་མེད་པ་བྱུང་མི་འདི་ཚུ་ད་ཨ་ནི་གི་རྟེན་འབྲེལ་ཨིན་ཟེར། དེ་ལས་བརྟེན་ཏེ་གི་སྦེ་ང་བཅས་ར་ཏེ་ཕམ་འདི་ཚུ་ཏེ་གྱོང་མི་གི་གནས་སྐབས་ནང་ལུ་དེ་ལས་ཏེ་ག་ཏེ་གུ་ཏེ་མེད་པའི་གི་དེ་ལས་ཏེ་ཆོ་འཕྲུལ་བཀལ་ནི་ག་རི་གྱལ་གཙང་ནི་ཏེ་ཨ་ནི་བཟུམ་འབད་ནི་གི་མནོ་བསམ་མེན་པར་ཞིནམ་ད་ངོ་མ་འདི་ ཏེ་ང་བཅས་ར་ཕམ་འབད་རུང་རང་གི་གཉེན་ཉེཝ་གྲོགས་ག་ཅི་ར་འབད་ས་ཅི་རུང་འདས་སོངམ་ད་གི་དགེ་རྩ་འདི་ཏེ་མ་ཎི་དུང་སྒྲུབ་བཙུགས་ནི། བསྙེན་གནས་བཙུགས་ནི། དེ་ལས་ད་ཨ་ནི་རྒྱལ་བའི་སྐུ་གསུང་ཐུགས་ཀྱི་རྟེན་ནི་བཞེངས་ནི། དེ་ལས་ང་བཅས་ར་ཏེ་ཇོ་དར་མ་ཎི་ཟེར་ཏེ་མ་ཎི་གི་དག་པ་འདི་ཚུ་ག་དེ་དྲག་དྲག་ཏེ་ཕྱག་འདི་གི་དགེ་རྩ་འདི་ཨ་ནི་སྦེ་སྒྲུབ་ཚུགས་པ་ཅིན་ཏེ་ནཱ་ལས་ཏེ་ཚེ་འདས་ཏེ་འགྱོ་མི་གི་ཏེ་ཕམ་འདི་ལུ་ཕན་ཐོགས་ནི་མས། ཏེ་དེ་མེན་པ་ཅིན་ད་ཕམ་ཤི་སོ་ནུག་ཟེརཝ་ཅིག་སྐད་གྲགས་ཐོན་ནི་གི་མནོ་བསམ་བཏང་། ཏེ་ག་རི་ག་དེམ་ཅིག་ཡོད་ག་ཟེར་དེ་གུ་ལུ་དར་ག་དེ་སྦེ་ལྷག་པ་ཅིན་དྲག་ག་ཟེར། ནཱ་ལས་ཕར་དུར་ཁྲོད་ལུ་འགྱོཝ་ད་ལུ་ག་རི་མ་ཧེ་ག་དེམ་ཅིག་འདུག་ཟེར། ཕར་དུར་ཁྲོད་ལུ་ལྷོདཔ་ད་ལུ་ཉི་མ་ལྔ་གི་པར་ཊི་ག་དེ་སྦེ་བཏང་སྟེ་གོ་ཟེར། ཨ་ནི་འདི་ཚུ་ང་བཅས་ར་འཇིག་རྟེན་འཁོར་བའི་གི་ཏེ་བྱ་བཞག་འདི་གིས་ཏེ་ཤིམ་འདི་ལུ་ཕན་མི་ཐོགས་ནི་མས་ཟེར། ད་དེ་ལས་འབད་ཏེ་ང་ཁོ་ར་གི་ཡུམ་འདི་ཏེ་མྱ་ངན་ལས་འདས། ཏེ་ཡུམ་གྱི་དོན་ཏེ་ད་ལྟོ་ང་གིས་ཞུ་མི་འདི་ཚུ་ཆ་མཉམ་ར་འབད་འབད་འབད། ད་ཨ་ནི་ལས་ཏེ་ཧེ་མ་ཏེ་ཡུམ་འདི་ཡོད་པའི་སྐབས་ལུ་ཏེ་ཡུམ་གྱིས་ཁོ་ལུ་རེ་མ་ཚུགས་པས། ཏེ་ཡུམ་གྱི་ལུ་ཡུམ་འདི་མཁའ་འགྲོ་མའི་སྤྲུལ་པ་འབད་ནི་འདི་གིས་ཏེ་ད་དགེ་སློང་བརྩོན་འགྲུས་བཟང་པོ་འདི་གང་ཟག་ཕལ་པ་ཅིག་མེན་མི་ཡུམ་འདི་གིས་ཤེས་འབད་ནི་འདི་གིས་ཏེ་གནམ་མེད་ས་མེད་ག་ནི་འབད་མ་ཚུགས་པས། ད་ཨ་ནི་ཡུམ་མ་ར་ར་འདས་སོང་ཤུལ་ལས་ཏེ་གཡུས་ཁ་གི་ཏེ་ཁོ་རའི་གི་ཨ་པ་གིས་འགོ་བཙུགས་ཏེ་གིས་སྦེ་དེ་ལས་ཏེ་ཕ་ཚན་ཉེ་ཚན་འདི་ཚུ་གིས་དེ་ལས་ཏེ་འདི་ཚུ་དང་གཅིག་ཁར་མ་འཆམ། ད་སྨྱོན་པ་བརྩོན་འགྲུས་ཀྱིས་ཏེ་ཡང་ཆོས་མི་ཉན་ཡང་འཇིག་རྟེན་མི་རྐྱབ་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་གཡུས་ཁ་གི་ས་གཞི་དང་ཁྱིམ་ཨ་ནི་འདི་ཚུ་གི་སྐོར་ལས་ཏེ་རྩིས་ཞིབ་ཅིག་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་དང་ཁོང་རྩིས་ཞིབ་ཅིག་ཕྱི་ཆོག་མས། ཕྱི་ཆོག་ད་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་ལུ་དེ་བཟུམ་མའི་གི་འདོད་པ་ག་ནི་ཡང་མེད་ས་ཅི་རུང་ཏེ་གྲུབ་ཐོབ་རིན་པོ་ཆེ་ཏེ་ཁོ་ཆ་ར་ཐུགས་དྲང་པོ་སྦེ་བཞུགས། ཏེ་བདེན་པའི་གི་གཏམ་ལས་བརྟེན་ཏེ་གིས་ཏེ་ཁོ་རའི་གི་སྐལཝ་ཏེ་ད་ཞིང་དང་དེ་ཚུ་ཡང་ལེ་ཤ་ཐོབ་སྦེ་སྦེ་ཏེ་གྲུབ་ཐོབ་ཀྱིས་ཏེ་ད་ང་རྒྱལ་ཡི་ཟེར་རྩིས་ཞིབ་ད་ཨ་ནི་སྦེ་གསུངས། ཏེ་གྲུབ་ཐོབ་རིན་པོ་ཆེ་ཁོ་ར་ལུ་དབང་ཡི་གི་དེ་ལས་ཏེ་ཞིང་གི་བགོ་བཤའ་དེ་ལས་ནོར་གྱི་བགོ་བཤའ་འདི་ཚུ་ཆ་མཉམ་ར་ཏེ་མི་ཕུད་རྡོག་གཉིས་འབད་མི་ཅིག་ཚུད། ད་ཨ་ནི་ལུ་ཏེ་ད་ཁྱེད་ཀྱིས་བདག་འཛིན་འབད་ཤིག་ཟེར། ཞིང་གི་ལཱ་འདི་ཚུ་འབད། ཐོག་འདི་ཚུ་བཏབ། ཏེ་ནོར་འདི་ཚུ་ཡང་ཁྱེད་ཀྱིས་བདག་འཛིན་འབད་དགོ་ཟེར། ཏེ་ལེགས་ཤོམ་སྦེ་བདག་འཛིན་འབད་སྨ་རེ་ཟེར། དུད་འགྲོ་འདི་ཚུ་གིས་གསོ་མ་བྱེད་ཟེར། ལེགས་ཤོམ་སྦེ་འབད་ཤིག་ཟེར། ཏེ་ཉེན་ཁ་མཛད་སྦེ་སྦེ་ཏེ་ད་ཁོ་ར་ཏེ་ད་གསུང་གསུང་ནང་ཁོ་ཞུ་མི་གི་ཆོས་འདི་ཚུ་ཉམས་ལེན་འབད་དགོ་པས་མནོ་སྟེ་གིས་སྦེ་ཏེ་ཁོ་རའི་འཁྲུངས་ས་གི་ཏེ་གཡུས་ཀྱི་རྒྱབ་ཏེ་རི་ཡུར་བ་ལྷ་རྩེ་ཟེར་མི་ཅིག་གི་ནུབ་ཁ་ཐུག་ལུ་ཏེ་ནུབ་ཁ་ཐུག་གི་ཏེ་རྫ་ཁྲོད་ཅིག་ཡོད་པས་ཟེར་མས། གངས་རི་རྫ་རོ་ཡོད་མི་ཅིག། ཨ་ནཱ་ལུ་ཏེ་སྒྲུབ་པ་རྩེ་གཅིག་ཏུ་ཏེ་མཛད། ད་ཨ་ནི་གི་སྐབས་དེ་ལུ་ཏེ་ད་ང་བཅས་ར་བལ་ཡུལ་རྒྱ་གར་ཏེ་ག་ཏེ་གོ་ཏེ་ལུ་བསྐོར་ཏེ་བྱོན་མི་གི་ཏེ་གསང་སྔགས་གསར་རྙིང་གི་གདམས་པ་ལེ་ཤ་ཅིག་ཞུ་མི་འདི་ཚུ་ཏེ་ལོ་རྗེས་སུ་མ་འོངས་པ་ན་སྐལ་ལྡན་གདུལ་བྱ་འདི་ཚུ་གི་དོན་དག་ལུ་དང་པ་ར་ཆ་མཉམ་ར་ད་ཨ་ནི་རྡོ་ཡི་གུ་ལུ་དེ་ལས་ཏེ་ཨ་ནི་ལྕགས་ཀྱི་སྨྱུ་གུ་ཨ་ནི་ལྕགས་འཛིན་གྱིས་སྦེ་རྡོ་ཡི་གུ་ལུ་བརྐོ་སྟེ་གིས་སྦེ་ཏེ་ད་མ་འོངས་པ་ན་གི་དོན་དག་ལུ་གནས་ཆེན་ཡུར་བ་ལྷ་རྩེ་གི་ཏེ་རི་གི་ཏེ་ནང་ལུ་གཏེར་སྦེ་སྦ། ཏེ་དེ་ནང་གི་དགེ་བསྙེན་ཡུར་བ་ལྷ་རྩེ་ཟེར་མི་འདི་ལུ་གཏེར་བདག་སྦེ་བསྐོས་ཏེ་བཞག་པའི་ལོ་རྒྱུས་ཨིན་པས། ལོག་ཤུལ་ཤུལ་ལས་ཏེ་དེ་ག་གིས་གཏེར་ལས་བཏོན་མི་ལོ་རྒྱུས་ཡང་མིན་འདུག། ཏེ་དེ་ལས་འབད་ཏེ་ཡུར་བ་ལྷ་རྩེ་གི་དེ་ལས་ཏེ་ཁ་ཤར་ཁ་ཐུག་གི་ད་རུང་ཁ་ཐུག་ལུ་རྫ་ཁྲོད་ཅིག་ཡོདཔ་མས། ཨ་ནཱ་ལུ་བྱ་ཁུག་ཕྱི་ལས་བལྟཝ་ད་ལུ་ཆུང་ཀུ་ནང་ཁོག་ནང་ལུ་ཏེ་གོ་ཡངས་ཁྲོས་ཁྲོས་སྦེ་ཏེ་ད་སྒོ་ཁ་ལུ་ཆུ་ཅིག་ཡོད་པའི་འབད་མི་ཅིག་ཡོདཔ་མས། ཏེ་ཨ་ནཱ་ལུ་ཏེ་བཞུགས། དེ་ལས་ཏེ་ཕྱི་རྒྱ་སྐད་ཟེར་རུང་ཕྱི་བྲེ་དྲུག་གིས་མེད་ཟེར་མས། ཕྱི་བྲེ་དྲུག་འདི་རྒྱ་སྐད་སྦེ་བཞག། ཏེ་ལྟཝ་ན་བོ་ཆུ་བོ་རྒྱུན་གྱི་ཏིང་ངེ་འཛིན་ལུ་བཞུགས། ཨ་ཙི་རེ་ཁམས་འཁྲུགས་དོ་མནོཝ་ད་ར་ད་ཨ་ནི་གི་ཆུ་ནང་ལས་ཏེ་ཆུ་སྤར་གང་ག་ཏོག་ཏོ་བཞེས། དེ་ལས་ཕྱི་ཏེ་དེ་ལས་ཐུམ་གང་ག་ཏོག་ཏོ་ཞལ་ལུ་བཏབ་སྦེ་སྦེ་ད་ཨ་ནི་ཆུ་བོ་རྒྱུན་གྱི་རྣལ་འབྱོར་ལུ་རྩེ་གཅིག་ཏུ་བཞུགསཔ་ད་ལུ་ད་ཨ་ནི་གི་སྐབས་འདི་ལུ་ཏེ་ད་ཁོ་གི་སྒྲུབ་ཕུག་ནང་ལུ་རྒྱ་གར་གྱི་གྲུབ་ཐོབ་84་ཏེ་རྫུ་འཕྲུལ་གྱི་ཆ་མཉམ་ར་ཡར་མདུན་གྱི་ནམ་མཁའ་ལུ་བྱོན། གྲུབ་ཐོབ་རིན་པོ་ཆེ་ལུ་བྱིན་རླབས་མཛད། ད་ཁྱོད་ཀྱིས་དགེ་བའི་གི་ལཱ་རྒྱ་ཆེན་པོ་གྲུབ་པའི་གི་ལུང་བསྟན་ཡོད་ཟེར། ཏེ་ནཱ་ལས་མར་གྲུབ་ཐོབ་ལུ་སྐྱེས་བུ་ཁྱོད་ཀྱིས་སྐྱེ་བ་འབུམ་ཚུན་ནས། ད་ལྟའི་བར་དུ་སེམས་ཅན་མཐའ་ཡས་ལ། ཕན་པ་སྨོན་ལམ་བཏབ་པ་གྲུབ་པའི་མཐུས་ཟེར་གོ་ལས། ད་ཁྱོད་ཀྱིས་སྐྱེ་བ་འབུམ་གྱི་ཧེ་མ་ལས་ཏེ་བསྟན་པ་དང་སེམས་ཅན་གྱི་དོན་དག་ལུ་ཏེ་སྨོན་ལམ་བཏབ་ནི་འདི་ཏེ་སྐུ་ཚེ་འདི་ལུ་གྲུབ་སྟེ་ཐོན་འོང་ཟེར། ད་དང་པ་ར་ཁྱོད་ཀྱིས་ག་ཅི་འབད་འོང་ཟེར་བ་ཅིན་ཤིན་ཏུ་བརྒལ་བར་དཀའ་བའི་གི་ཆུ་ཀླུང་ཆེན་པོ་འདི་ཚུ་ལས་སེམས་ཅན་འདི་ཚུ་ཏེ་ད་སྒྲོལ་ནི་གི་དོན་དག་ལུ་ཧེ་མ་ཏེ་བོད་གངས་ཅན་གྱི་ལྗོངས་ནང་ལུ་མ་གྲགས་པའི་གི་ལྕགས་ཟམ་དེ་ལས་གྲུ་འདི་ཚུ་བཙུགས་ཏེ་གི་སྦེ་ཏེ་དེ་ཕྱི་ལྟར་དུ་འབད་བ་ཅིན་ང་བཅས་ར་ཏེ་ཆུ་བོ་ལུ་ཟམ་རྐྱབ་གྲུ་བཙུགས་མི་འདི་ང་བཅས་ར་མི་འདི་ཚུ་ཕར་ཚུར་འགྱོཝ་ད་ལུ་ཏེ་དཀའ་ངལ་མ་ཐོན་ནི་གི་དོན་དག་མས། ནང་ལྟར་དུ་འབད་བ་ཅིན་ཨ་ནི་ང་བཅས་ར་སྲིད་པའི་གི་ཆུ་བོ་བཞི་གིས་ཁྱེར་ཏེ་སྡོད་མི་གི་སེམས་ཅན་འདི་ཚུ་འཁོར་བའི་གི་ད་ཆུ་བོ་ཆེན་པོ་འདི་ལས་བསྒྲལ་ཏེ་གི་སྦེ་ཐར་པའི་གི་ས་ལུ་སྐྱེལ་ནི་གི་བརྡ་མཚོན་ཨིན་ཟེར། ད་ནཱ་ལས་མར་ད་ཁྱོད་ཀྱིས་བསྟན་པ་དང་སེམས་ཅན་གྱི་དོན་དག་ཏེ་འགྲོ་བའི་གི་དོན་འབད་ནི་གི་དོན་དག་རིན་ཆེན་ཨིན་ཟེར། ད་དེ་ལས་ལྷག་པར་དུ་ཁྱོད་ཀྱི་གདུལ་བྱ་དང་པ་འདི་ད་ག་ཏེ་ཡོད་ཟེར་བ་ཅིན་གདུལ་བྱ་གི་ཞིང་འདི་དཀོན་མཆོག་གསུམ་གྱི་སྒྲ་ཡང་མ་གྲགས་པའི་གི་ཏེ་གདུལ་བྱ་ཀླ་ཀློ་ཟེར་མི་གི་ཡུལ་ཅིག་ཡོད་ཟེར། ད་ཀློ་ཟེར་མི་ནང་ཨིན་མས། ད་ཨ་ནི་ཁྱོད་ཀྱིས་མ་གཏོགས་གཅིག་པུ་གཞན་གྱིས་འདུལ་མི་ཚུགས་ཟེར། ཨ་ནཱ་ལུ་ཏེ་ག་ཅི་ཡོད་ཟེར་བ་ཅིན་རི་དང་ཀླུང་ཆ་མཉམ་ར་ཇག་པ་གིས་གང་། ཏེ་ད་སེམས་ཅན་དེ་དག་ཐམས་ཅད་ཆ་མཉམ་ར་ཉིན་མཚན་མེད་པར་སྡིག་པའི་གི་ལཱ་ལུ་སྤྱོད། ད་ཨ་ནི་འདི་ཚུ་ཏེ་སྐྱོབ་པའི་གི་མགོན་འདི་ཁྱོད་མ་གཏོགས་ཅིག་པོ་ཏེ་གཞན་གྱིས་འབད་མི་ཚུགས་ཟེར། ད་ཨ་ནི་འདི་ཚུ་འགྲོ་དོན་ལུ་བྱོན་དགོ་ཟེར། ད་དེ་གིས་མ་དོ་བར་ཏེ་ནཱ་ལས་མར་ཁྱོད་ཀྱིས་དགེ་བའི་གི་ལཱ་རྒྱ་ཆེན་པོ་སྒྲུབ་པའི་གི་ལུང་བསྟན་ཏེ་ལེ་ཤ་ཅིག་ར་གནང་སྟེ་གི་སྦེ་ཏེ་ལྷག་པར་དུ་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་ལུ་ཉམས་ལེན་ཏེ་ལྟ་བུ་ན་བུ་ཏེ་ད་ཨ་ནི་གྲུབ་ཐོབ་84གི་ལུང་བསྟན་ཏེ་ད་ལྕགས་ཟམ་རྐྱབ་ནི་གྲུ་ཤན་བཙུགས་ནི་ལྷག་པར་དུ་ཀླ་ཀློ་ཏེ་ཁ་ཁྲ་གི་ཏེ་སེམས་ཅན་གདུལ་བྱ་མ་རུངས་པ་འདི་ཚུ་བཏུལ་ཡི་གི་ལུང་བསྟན་གནང་སྦེ་སྦེ་ད་ཨ་ནི་གི་སྐབས་ལུ་ཏེ་གྲུབ་ཐོབ་རིན་པོ་ཆེ་གིས་བྱང་ཆུབ་ཀྱི་སེམས་རྣམ་པ་གཉིས་ལུ་རྒྱུན་དུ་ཉམས་ལེན་མཛད་པའི་གི་བྱིན་རླབས་ཀྱིས་སྦེ་ཏེ་ཨ་ནི་སྒྲུབ་ཁང་གི་སྐོར་ར་རྐྱབ་སྟེ་གི་ཧེ་མ་མེད་པའི་གི་ཆུ་ཧེ་མ་མེད་པའི་གི་ཆུ་11དེ་ཅིག་ཐོན། དེ་ལས་ནམ་དགུན་ཡང་མེ་ཏོག་འདི་ཚུ་སྐྱེས། ཏེ་ཨ་ནི་གི་གྲུབ་ཐོབ་ཀྱིས་ཏེ་སྒྲུབ་ཁང་གི་སྐོར་ར་རྐྱབ་སྟེ་གི་སྦེ་ཏེ་སེམས་ཅན་གསའ་སྤྱང་ཀི་འཕརཝ་ཟེར་ཨ་ནི་རི་ཁ་ལས་ཕར་ཤ་ཟ་སྡོད་མི་འདི་ཚུ་ཡང་ཏེ་གྲུབ་ཐོབ་ཀྱི་ཏེ་ད་ཉམས་ལེན་གྱི་བྱིན་རླབས་བྱང་ཆུབ་སེམས་ཀྱི་བྱིན་རླབས་ལས་བརྟེན་ཏེ་གི་སེམས་ཅན་འདི་ཚུ་གིས་སྲོག་མ་བཅད་ཤ་མ་ཟ་གཅན་གཟན་འདི་ཚུ་གིས་རྩྭ་ཟ་སྟེ་གི་སྦེ་ཏེ་གནོད་པ་མེད་པར་ད་ཨ་ནི་སྦེ་སྡོད་པའི་གི་ལོ་རྒྱུས་མས་ལགས། ཏེ་ད་ཨ་ནི་གི་སྒྲུབ་ཁང་སྐོར་ར་རྐྱབ་སྟེ་གི་རྩྭ་དང་ལོ་འབྲས་འདི་ཚུ་ཡང་གནམ་མེད་ས་མེད་ཀྱི་སྔར་དང་མ་འདྲཝ་སྦེ་འཁྲུངས། གནས་འདི་ནང་ལུ་ཏེ་ད་ལོ་བདུན་ཟེར་མི་འདི་ཏེ་སྐུ་མཚམས་མི་ག་དང་ཡང་མ་ཕྱད་པར་ག་གིས་ཡང་ཡོདཔ་ར་མ་ཤེས་པས། ད་ཨ་ནི་སྦེ་ཏེ་འབདཝ་ད་ལུ་ཏེ་སྐུ་མཚམས་གྲོལ་རནམ་ད་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་ཨ་ནི་སྦེ་དྲོ་པ་ཕྱི་རུ་དྲོ་པ་གཏོརམ་བཏང་ཕྱི་རུ་གསུར་བཏང་འབདཝ་ད་ལུ་ཏེ་ཏིང་ཤགས་ཀྱི་སྒྲ། ཏེ་ཏིང་ཤགས་ཀྱི་སྒྲ་ཅིག་ཏེ་ཨ་ནི་ཕུར་པའི་གི་སྒོ་ཁ་ལུ་ཨ་ནི་ནོར་འཚོ་སྡོད་མི་ལུག་རྫིཔ་ཅིག་གིས་ཏེ་གོ་སྟེ་ཝའི་ཏེ་དེ་ནང་ལུ་རྣལ་འབྱོར་པ་ཉམས་ལེན་འབད་མི་ཅིག་ཡོདཔ་འོང་ནི་མས་ཟེར། དེ་ལས་ཕར་རྫིཝ་འདི་གིས་ཏེ་ཕར་སོང་སྟེ་གྲུབ་ཐོབ་ལས་བྱིན་རླབས་ཞུ་འབདཝ་ད་ལུ་ཏེ་དེ་ལས་ཡར་གྲུབ་ཐོབ་ཞལ་མ་མཇལ་བར་ཏེ་སྒྲུབ་ཁང་གི་སྒོ་ཁ་ལས་ཕྱག་དབང་འདི་ཚུ་ཞུ་སྦེ་དེ་ལས་ཏེ་ལུག་རྫི་འདི་གིས་ཏེ་མར་གཡུས་ཁར་ལྷོདཔ་ད་ལུ་ཡ་ང་བཅས་ཀྱི་ཏེ་ད་རི་ཁ་ལུ་ཏེ་ད་ཨའི་གི་རྫ་ཁྲོད་འདི་ནང་ལུ་གནམ་མེད་ས་མེད་ཀྱི་བླ་མ་གྲུབ་ཐོབ་ལེགས་ཤོམ་ཅིག་བཞུགས་ནུག། ཏེ་ང་བཅས་ཆ་ཁྱབ་སྦེ་དེ་སྦེ་མ་སྡོད་པར་ཏེ་ནཱ་ལས་ཡར་ཕྱག་མཇལ་རེ་འབག་བླམ་འདི་ལས་བྱིན་རླབས་རེ་ཞུ་ཆོས་འབྲེལ་རེ་ཞུ་བ་ཅིན་མི་དྲག་ག་ཟེར། ད་ཨ་ནི་སྦེ་འབད་ཨིན་མས་ཟེར། དེ་ལས་ཏེ་གཡུས་ཁ་གི་མི་འདི་ཚུ་གིས་ཏེ་ང་བཅས་ར་ཕྱག་མཇལ་ཏེ་ཨ་ཙི་རེ་འབག་སྟེ་ཡར་གྲུབ་ཐོབ་ཀྱི་ཏེ་སྒོ་ཁ་ལུ་བཅར་ཏེ་གྲུབ་ཐོབ་ཞལ་འདི་མཇལ་ནི་མིན་འདུག་པ། ཏེ་གྲུབ་ཐོབ་ནང་ཁོག་ནང་སྒྲུབ་ཁང་གི་ནང་ཁོག་ནང་སྦེ་སྦེ་ཏེ་ཆ་མཉམ་གྱིས་ཏེ་དེ་ནང་ལུ་ཏེ་བྱིན་རླབས་ཞུ། དེ་ལས་ཏེ་སྐྱབས་འགྲོ་དང་མ་ཎི་གི་ལུང་འདི་ཚུ་ཞུ། མི་ཆ་མཉམ་ར་དད་པ་སྐྱེས་ཏེ་སྡོད་སྡོད་པ་ར་ཏེ་ཉིནམ་གཅིག་འབདཝ་ད་ལུ་ཏེ་ཁོང་ར་གཡུས་ཁ་གི་དཔོན་སེང་གེ་བཟང་པོ་ཟེར་མི་ཅིག་ཡོདཔ་མས། ད་ཨ་ནི་ཡར་ཝའི་དེ་ནང་ལུ་རྣལ་འབྱོར་པ་ལེགས་ཤོམ་ཅིག་འདུག་ལོ་མེན་ན་ཟེར་ཏེ་ཡར་འོང་སྦེ། དེ་ལས་ཏེ་ཕྱག་འཚལ་བྱིན་རླབས་ཞུ་སྦེ་ཏེ་ཡར་ལས་མར་ཞལ་མ་ཐུག་མི་གི་ཕྱག་གིས་ཏེ་ཨ་ནི་སྦུ་གུ་ནང་ལས་མར་སྦེ་དེ་ལས་ཏེ་བྱིན་རླབས་གནངམ་ད་ལུ་དེ་ལས་ཁོ་གིས་གྲུབ་ཐོབ་ཀྱི་ཕྱག་ངོ་ཤེས་ཏེ་ཏེ་བླམ་བཟང་མི་གི་ཕྱག་མེན་མས་ཟེར་ཏེ། ཨ་ནི་བརྩོན་འགྲུས་སྨྱོན་པ་འདི་གིས་སླབ་ཨིན་མས་ཟེར། ང་བཅས་ཆ་ཁྱབ་སླེབས་མི་པ་ཏེ་ད་ཁོ་དྲན་རྒྱུ་མ། ང་བཅས་མནོ་བསམ་བཏང་མ་ཤེས་ཀ་མི་ག་ཡི་རྩ་འགེངས་འབད་འབད་ཁྱེད་ར་ཨ་ནི་སྦེ་སྡོད་ཟེར། ང་ཁོ་ཤི་སོངམ་འདྲས་མནོ་ཡི་ཏེ། ལོ་བདུན་དེ་ཅིག་ག་ཏེ་མེད་ད་རུང་མ་ཤེས་ཏེ་ཨ་ནཱ་སྡོད་ནུག་ཏེ་ཨ་ཙོགས་ཤིག་ཟེར། ཏེ་ཆ་མཉམ་གྱིས་ལོག་ལྟབ་འབད་དེ་ལས་ཏེ་གྲུབ་ཐོབ་ཆེན་པོ་ལུ་ཁ་བཏང་རུང་ཏེ་གྲུབ་ཐོབ་ལུ་འཇིག་རྟེན་ཆོས་བརྒྱད་ཀྱི་སྣང་བ་ག་ནི་མེད་པར་ད་ལྟོ་གདུལ་བྱ་དུས་ལ་མ་བབ་པས་མནོ་སྟེ་གིས་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་སྔ་དྲོ་མི་རྣམས་དད་པ་ཆེ། ཉི་མ་ཕྱེད་ནས་དད་པ་ལོག། དེ་ཡང་སྣང་བ་བདེན་མེད་ཀྱི་དཔེ་ཨིན་མས་ཟེར་གསུངས་སྦེ་སྦེ་ཏེ་ཁོ་ར་ཏེ་དེ་ལས་ཨ་ནི་སྦེ་ཏེ་རིམ་པ་བཞིན་དུ་སྦེ་ཕར་འཁྲུངས་ཡུལ་གྱི་ཏེ་ཡར་ཤར་གྱི་ཁ་ཐུག་ལུ་ཏེ་ངམ་ཕུག་ཀོ་ས་ལ་ཟེར་ད་གནམ་མེད་ས་མེད་ཀྱི་བྲག་དམ་དྲག་ད་ཨ་ནེམ་ཅིག་ཆུ་དང་བྱག་ཨ་ནི་སྦེ་ཁ་འཐབ་ད་ཨ་ནི་སྦེ་འབད་མི་ཅིག་ཡོད་དོ་མས། ད་ཨ་ནི་ཁོང་གི་གཡུས་ཁར་འགྱོ་སའི་གི་ལམ་འོང་ནི་མས། ཨ་ནི་ད་ཨ་ནི་ངམ་ཕུག་ཀོ་ས་ལ་བྲག་དང་ཆུ་འཐབ་པའི་གི་བྲག་གི་སྒོ་ལ་ཟེར་ད་ཨ་ནི་ཆུ་འདི་མར་བྱག་གི་རྩ་ལས་ཕར་འགྱོ་དོ་མས། ཏེ་གནམ་མེད་ས་མེད་ཆུ་རྦ་ཀློང་འཁྲུགས་ཏེ་ད་ཨ་ནི་མི་འདི་ཚུ་ཕར་ལས་ཚུར་བརྒལཝ་ད་ལུ་ཨ་ནཱ་ལུ་གྲུ་ནང་ལུ་འཛུལ་བརྒལ་དགོ་དོ་མས། དེ་འབདཝ་ད་ལུ་ཨ་ནི་བྱག་འདི་གི་མགུ་ཏོ་གུ་ལུ་གནམ་མེད་ས་མེད་ཀྱི་འདྲེ་གདུག་པ་ཅན་ཅིག་འདུག་ཟེར་མས། ཨ་ནི་འདྲེ་གདུག་པ་ཅན་འདི་གིས་འཕྲལ་འཕྲལ་ར་ཏེ་ཨ་ནི་གྲུ་ལུ་གནོད་པ་བཀལ། གྲུ་ཁ་སྦུབ་རྐྱབ་བཏབ། དེ་ལས་ཏེ་མི་འདི་ཚུ་ཆུ་ནང་ཨ་ནི་སྦེ་ཤི་དོ་ཨིན་པས། ཏེ་ད་ཨ་ནི་སྦེ་ར་ཡུདཔ་ཅིག་ཧ་ལམ་མི་128དེ་ཅིག་ཏེ་ཨ་ནི་སྦེ་འཕྲལ་འཕྲལ་ར་ཨ་ནི་འདྲེ་འདི་གིས་གནོད་པ་བཀལ་ཏེ་གིས་སྦེ་དེ་ལས་ཏེ་ཨ་ནི་གྲུ་ནང་ལས་གྲུ་ཁ་སྦུབ་རྐྱབ་མི་ཨ་ནི་སྦེ་ཆུ་གིས་འབག་ཤིཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ཏིང་ངེ་འཛིན་གྱི་སྒོ་ལས་ཏེ་གཟིགསཔ་ད་ལུ་ཏེ་སེམས་ཅན་དེ་དག་ཐམས་ཅད་ཆ་མཉམ་ར་ཏེ་ད་ངན་སོང་དུ་སྐྱེ་བ་སྦེ་གཟིགས། ཐུགས་སྙིང་རྗེ་གི་སྒོ་ལས་ཏིང་ངེ་འཛིན་གྱིས་ཏེ་ད་མར་སེམས་ཅན་ལུ་སྐྱེ་མི་ཡང་ག་ཅི་ལོ་ངན་སོང་ལུ་སྐྱེ་མི་གི་མི་120འདི་གི་རྣམ་ཤེས་དེ་ཡར་དྲངས། ཏེ་ལྷག་པར་དུ་ཨ་ནཱ་གི་འདྲེ་གདུག་པ་ཅན་འདི་བཏུལ་ར་བཏུལ་དགོ་པས་མནོ། ད་ཨ་ནི་འདྲེ་འདི་གནས་སའི་གི་གནས་ཁོ་རའི་གི་རྟེན་ད་ཨ་ནི་གཙང་གི་ཏེ་ཤིང་གི་ཏེ་དེམ་ཅིག་འདུག་ཟེར་མས། ད་ཨ་ནི་གུ་གྲུབ་ཐོབ་ཀྱིས་མེ་སྤར། མེ་སྤར་བཞག་སྦེ་སྦེ་ཏེ་གྲུབ་ཐོབ་ཁོ་ར་ཨ་ནཱ་ལུ་ཏེ་ཏིང་ངེ་འཛིན་གྱི་ངང་ལུ་བཞུགས་ཏེ་གིས་སྦེ་དེ་ནང་ལུ་མི་ཤི་མི་འདི་ཚུ་ངན་སོང་གི་གནས་ལས་ཡར་འདྲེན་ཏེ་གིས་སྦེ་ཏེ་བཞུགས་བཞུགས་པ་ར་ཏེ་མར་གྲུ་བཏང་མི་གི་ཏེ་ད་ཨ་ནི་གྲུ་པ་ཀོ་མཁན་འདི་ཚུ་གིས་ཝ་ཨ་ནི་གི་ཨ་ད་ང་བཅས་ཀྱི་གནས་པའི་གི་ནང་ལུ་མེ་སྤར་ད་ནུག་ཟེར། ཏེ་ཧེ་མ་ལས་ང་བཅས་ནཱ་སྟབས་མ་བདེཝ་ཐོན་སྡོད་པའི་ས་ཏེ་གནས་པའི་གི་གནས་ཁང་ནང་ལུ་མེ་སྤར་བཞག་པས། ད་འདི་ང་བཅས་ལུ་འདོན་འོང་ཟེར། དེ་ལས་ཁོང་གིས་མར་ལས་ཡར་ཏེ་སྲས་བདེ་བ་བཟང་པོ་གི་རྣམ་ཐར་ནང་འབད་བ་ཅིན་ཁོང་མར་ལས་ཡར་འོང་སྟེ་གྲུབ་ཐོབ་བཟུང་། གྲུབ་ཐོབ་ཏེ་དང་ད་ར་བརྡུང་སྟེ་འབད་ས་ཅིག་རུང་གྲུབ་ཐོབ་ཀྱི་ཏིང་ངེ་འཛིན་གྱི་ངང་ལུ་བཞུགས་ཏེ་ཏེ་ཁོང་ལུ་གནོད་ལན་ག་ནི་ཡང་མ་བཀལ་བར་འབད་ཡི་གི་ལོ་རྒྱུས་འདུག། ཏེ་ཨིན་རུང་ཏེ་རྣམ་ཐར་ལ་ལུ་ཅིག་ནང་འབད་བ་ཅིན་ཏེ་གྲུབ་ཐོབ་ཀྱིས་ནཱ་ལས་རླུང་བཟུང་སྟེ་གི་སྦེ་ཏེ་ཏིང་ངེ་འཛིན་གྱི་ངང་ལས་སྦེ་བྱོན་སོངམ་ད་ལུ་ཏེ་ཁོང་གིས་བདག་མ་ཟུན་པས་སྦེ་ད་ཨ་ནི་སྦེ་ཏེ་འབད་ཡི་གི་ལོ་རྒྱུས་འདུག། ཏེ་ག་དེ་སྦེ་ར་ཨིན་རུང་ཨ་ནཱ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་འདྲེ་འདི་དམ་ལུ་བཏགས། ཏེ་ད་ལྟ་བུ་ན་བུ་ཏེ་མར་གྲུ་རྐྱབ་འགྱོ་མི་འདི་ཚུ་ལུ་གནོད་པ་བཀལ་ནི་མེད་པས། ད་ཨ་ནི་སྦེ་མཛད་སྦེ་སྦེ་དེ་ལས་སྦེ་ཏེ་ལོག་སྟེ་ར་མར་ཁོ་རའི་གི་གཡུས་ཁར་བྱོན། ཏེ་ཁོ་རའི་གི་ཨ་ནི་ཞིང་དང་ནོར་བདག་འཛིན་འབད་མི་གི་མི་གཉིས་དང་ཕྱདཔ་ད་ལུ་དེ་ལས་ཏེ་ཞིང་ཁ་གི་འབྲུ་འདི་ཚུ་ཡང་གནམ་མེད་ས་མེད་འཕེལ། དེ་ལས་ཏེ་ནོར་ཡང་ཏེ་ཕྱུགཔོ་ལེ་ཤ་ཚར་སྦེ་འདུག་ཟེར་མས། དེ་ལས་ཧེ་མ་ཁོ་རའི་གི་རྩིས་ཞིབ་ཕྱེ་བའི་སྐབས་ལུ་ད་ཨའི་གི་བུ་ལོན་འདི་ཚུ་ཏེ་ཆ་མཉམ་ར་གྲུབ་ཐོབ་ཀྱིས་བཏབ་ནི་མས། ཏེ་ཨའི་གི་སྐལ་བ་གི་ཞིང་དང་ནོར་འདི་ཚུ་གྲུབ་ཐོབ་པ་ལེན་ལེནམ་མས་པ། ད་ཨ་ནཱ་ལས་སྦེ་དེ་ལས་ད་ཨ་མི་གི་ཏེ་བུ་ལོན་ཡོད་མི་འདི་ཚུ་ཡང་ཆ་མཉམ་ཏེ་འཇལ། ཏེ་ལྷག་པར་དུ་ཏེ་ཁོ་རའི་གི་ཡུམ་གཤགས་མི་འདི་གི་དོན་དག་ལུ་མ་ཎི་དུང་ཕྱུར་གཅིག་བཙུགས། ཏེ་དུང་ཕྱུར་གཉིས་བཙུགསཔ་ད་ལུ་དུང་ཕྱུར་དང་པ་འདི་ནང་ལུ་ཏེ་ད་ཨ་ནི་མ་ཎི་དུང་ཕྱུར་གྱི་ཏེ་འགོ་འདྲེན་འཐབ་མི་སྦེ་ཏེ་ཁོ་རའི་གི་ཨ་ཅོ་ཏེ་ཆོས་རྗེ་གྲགས་བཟང་པ་ཟེར་མི་འདི་ཞུ། ཞབས་ཏོག་བསྙེན་བཀུར་འདི་ཚུ་ཡང་མ་ཏོག་ཏོ་སྦེ་ཕུལ་སྦེ་སྦེ་ཏེ་མ་ཎི་དུང་ཕྱུར་གཅིག་འདི་ཆོས་རྗེ་གྲགས་བཟང་གིས་གནང་ད་ནུག། མ་ཎི་དུང་ཕྱུར་གཉིས་པ་ནང་ལས་ཆོས་རྗེ་གྲགས་བཟང་པ་གིས་ཨའོ་ཨ་ནི་མ་ཎི་དུང་ཕྱུར་པའི་གི་ཨ་ནི་དོ་དམ་འབད་ནི་འདི་གནམ་མེད་ས་མེད་ལཱ་ཉམས་ཚད་དྲགས་མས། ང་མི་འབད་ཟེར་ཞལ་གྱིས་བཞེས་མ་བཏུབ་པར་དེ་ལས་གྲུབ་ཐོབ་རིན་པོ་ཆེ་ཁོ་ར་གིས་ཏེ་མ་ཎི་དུང་ཕྱུར་གྱི་ཚོགས་འགོ་སྦེ་ཁོ་ར་བཞུགས། ད་ཨ་ནི་སྦེ་མ་ཎི་དུང་ཕྱུར་བཙུགསཔ་ད་ལུ་གཡུས་ཁ་གི་མི་འདི་ཚུ་གིས་ད་བརྩོན་འགྲུས་བསྙེན་པ་འདི་ལྟ་ཤིག། ད་ལྟ་བ་མ་ཎི་དུང་ཕྱུར་གྱི་ཚོགས་འགོ་ར་ཁོ་ར་མས། ད་ཁོ་ཨ་ནི་བླམ་གཞན་ཞུ་བ་ཅིན་འབུལ་བ་ཕུལ་དགོ་མནོ་ཞིན་ན་ད་ཨ་ནི་གིས་ད་ཁོ་ཁོ་ར་འབདཝ་མས་ཟེར། དེ་ལས་ཏེ་ག་གིས་ཆ་བཞག་མ་བཏུབ་རུང་ཏེ་གྲུབ་ཐོབ་རིན་པོ་ཆེ་ཁོ་ར་ཏེ་ད་ཆུ་ཡི་རྒྱུན་གྱི་ཏིང་ངེ་འཛིན་ལུ་བཞུགས། ལྷག་པར་དུ་ཐུགས་དམ་ཡང་ཏེ་སྤྱན་རས་གཟིགས་ཀྱི་གཏོརམ་བཞེས་བཞེསཔ་ལས་ཏེ་ད་མེ་ཏོག་འདི་ཚུ་ཤར། དེ་ནང་ལས་དེ་ལས་མེ་ཏོག་ག་ཅི་ལོ་འདབ་མ་མྱུ་གུ་འདི་ཚུ་སྐྱེས། དེ་ལས་མེ་ཏོག་ཤར་འབད་དེ་འབད་ས་ཅིག་རུང་ད་ཨ་ནི་ཟླཝ་དང་པའི་ནང་མས་པ། ཏེ་ཟླཝ་དང་པའི་ནང་ལུ་ཏེ་མེ་ཏོག་ཤར་ནི་མི་འོང་ཟེར། ཏེ་ཨ་ནི་བརྩོན་འགྲུས་བསྙེན་པ་འདི་གིས་ཁོ་ཨ་ནི་ཁོ་གཡོ་འཕྲུལ་ཅིག་རྐྱབ་ཨིན་ཟེར་མི་འདི་ཚུ་གིས་གྲུབ་ཐོབ་པའི་གི་ཏེ་རྫུ་འཕྲུལ་ཨིནམ་མི་ཤེས་པས་ཟེར་མས། ཏེ་ཨིན་རུང་ཏེ་གྲུབ་ཐོབ་རིན་པོ་ཆེ་ཁོ་ར་ཐུགས་ལུ་དེ་བཟུམ་མའི་རྣམ་རྟོག་ག་ནི་མེད་པར་རུང་འཕགས་པ་སྤྱན་རས་གཟིགས་ལུ་གསོལཝ་བཏབ། མ་ཎི་དུང་ཕྱུར་འདི་འབདཝ་ད་ལུ་ཏེ་ད་ཟླཝ་དང་པའི་གི་ཚེས་8་ཟེར་ཚེ་དྲོ་པ་ཐོ་རངས་ལུ་དེ་ལས་ཏེ་ཡར་གྲུབ་ཐོབ་ཆེན་པོ་གི་མདུན་གྱི་ནམ་མཁའ་ལུ་དང་པ་ར་འཕགས་པ་སྤྱན་རས་གཟིགས་དབང་ཕྱུག་ཞལ་གཅིག་ཕྱག་གཉིས་འབད་མི་ཅིག། དེ་གི་སྟེང་དུ་འཕགས་པ་སྤྱན་རས་གཟིགས་ཞལ་གཅིག་ཕྱག་བཞི་པ། དེ་གི་སྟེང་དུ་ལུ་འཕགས་པ་སྤྱན་རས་གཟིགས་11་ཞལ། དེ་གི་སྟེང་ལུ་ཏེ་ཕྱག་སྟོང་སྤྱན་སྟོང་སྦེ། ད་ཨ་ནི་འབདཝ་ད་ལུ་ཏེ་སྤྱན་རས་གཟིགས་བཞི་བརྩེགས་སྦེ། ཏེ་དེ་ལུ་སངས་རྒྱས་དང་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པ་གིས་བསྐོར་བ་སྦེ་གཟིགས། ད་ཨ་ནཱ་ལུ་ཏེ་གྲུབ་ཐོབ་རིན་པོ་ཆེ་གི་སྐུ་ལུས་གྲངས་མེད་པ་སྤྲུལ་ཏེ་གི་སྦེ་ཏེ་འཕགས་པ་11་ཞལ་གྱི་ལྷ་ཚོགས་འདི་ཚུ་གི་སྐུ་མདུན་ལུ་ཕྱག་འཚལ། དེ་ལས་ནམ་མཁའ་གང་བའི་མཆོད་པ་ཏིང་ངེ་འཛིན་གྱིས་སྤྲུལ་ཏེ་ཕུལ། ཡན་ལག་བདུན་པ་ཕུལ། གསོལཝ་བཏབ། དུས་ངན་སྙིགས་མའི་སེམས་ཅན་ཐམས་ཅད་ལུ་ཐུགས་རྗེས་གཟིགས་གནང་ཟེར་གསོལཝ་བཏབ་ད་ལུ་ཏེ་འཕགས་པའི་གི་ཞལ་ལས་ཡར་ལས་མར་ལུང་བསྟན་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན་ད་ཁྱོད་ཀྱི་དགེ་བའི་བཤེས་གཉེན་ང་ཨིན་ཟེར། ཏེ་ད་སྒྱུ་མ་ལྟ་བུའི་གི་ཟས་ནོར་ལོངས་སྤྱོད་དེ་ལུ་སྙིང་པོ་ལེན་ནི་གི་ཆེད་དུ་ལུ་ཁྱོད་ཀྱིས་ཡིག་དྲུག་རིག་སྔགས་ཏེ་དུང་ཕྱུར་མཛད་མི་འདི་གིས་ཏེ་རང་དང་གཞན་སེམས་ཅན་ཐམས་ཅད་ཀྱི་ཚོགས་གཉིས་རྫོགས་ནི་ཨིན་པས་ཟེར། ཁ་བ་ཅན་འདི་ཁྱོད་ཀྱི་གདུལ་བྱ་གི་ཞིང་ཨིན་ཟེར། ཐོག་མར་ཏེ་དེ་ལས་ཕར་ཁ་ཤར་ལྷོ་གི་ཁ་ཐུག་ལུ་དཀོན་མཆོག་གསུམ་གྱི་མཚན་ཡང་མ་ཐོས་པའི་གི་ཏེ་ཀློ་ཟེར་མི་འདི་གི་གཡུས་ཁ་ལུ་ཁྱོད་ཀྱི་རྫུ་འཕྲུལ་གྱི་སྒོ་ནས་ཁྱོད་ཀྱིས་བཏུལ་དགོ་ཟེར། ཁ་བ་ཅན་གྱི་ཆུ་ཀླུང་འདི་ཚུ་ནང་ལུ་འབག་གྲུ་རིན་ཆེན་ལྕགས་ཀྱི་ཟམ་འདི་ཚུ་ཏེ་བཙུགས་དགོ་ཟེར། རྒྱལ་བའི་སྐུ་གསུང་ཐུགས་ཀྱི་རྟེན་ནི་བཞེངས་ཟེར། སེམས་ཅན་ཐམས་ཅད་ཆ་མཉམ་གྱིས་ཏེ་དེ་ལུ་འབྲེལ་བ་ཐོབ་རུང་ཐོབ་ཚད་ཅིག་ཏུ་བསོད་ནམས་འཕེལ་ནི་ཨིན་ཟེར། ཁྱོད་ཀྱི་ཞལ་མཇལ་གསུང་ཐོས་ཁྱོད་ཀྱི་མཚན་ནི་ཡིད་ལ་དྲན་པའི་ཆ་མཉམ་ར་ཏེ་ཕྱི་མ་བདེ་བ་ཅན་གྱི་ཞིང་ཁམས་ལུ་ཏེ་སྐྱེ་ངན་འགྲོ་གི་སྒོ་ཏེ་བཀགཔ་ཨིན་ཟེར། ལྷག་པར་དུ་ཁྱོད་ཀྱིས་ཏེ་ང་བཅས་ར་ཕྱི་ནང་གསང་གསུམ་གྱི་སྐྱབས་འགྲོ་དང་ཏེ་རིག་སྔགས་ཀྱི་རྒྱལ་པོ་ཡི་གེ་དྲུག་པ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་གི་འགྲོ་དོན་གྱི་སྒོ་ལས་ཡངས་པའི་གི་རྒྱལ་ཁམས་ཐམས་ཅད་གང་བར་ཤིག་ཅིག་ཟེར། ད་ཨ་ནི་སྦེ་ལུང་བསྟན་ཏེ་གི་སྦེ་ཨ་ནི་ང་བཅས་ར་ཏེ་སྐྱབས་འགྲོ་ཕྱི་ནང་གསང་བའི་སྐྱབས་འགྲོ་དང་མ་ཎི་ཡི་གེ་དྲུག་མ་འདི་ཚུ་ཏེ་འཕགས་པ་སྤྱན་རས་གཟིགས་ཀྱི་ལུང་བསྟན་ཏེ་གྲུབ་ཐོབ་ཀྱི་དར་ཁྱབ་འབདཝ་ཨིན་པས། ད་ཨ་ནི་ལས་སྦེ་ཏེ་ད་ཁོ་ར་ལུ་དབང་ཡི་གི་ཏེ་ད་ཁྱིམ་གྱི་སྐལཝ་བགོ་བཤའ་ཞིང་གི་སྐལཝ་བགོ་བཤའ་ནོར་གྱི་སྐལཝ་བགོ་བཤའ་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་ཏེ་ཡར་འཕེལ་ཏེ་གི་འདུག་གསུངས་མས། ད་ཨ་ནི་འདི་ཚུ་ཡང་ཏེ་འཇིག་རྟེན་གྱི་བྱ་བ་ལུ་མ་སྤྱོད་པར་ཏེ་ད་དེ་ལུ་སྙིང་པོ་ལེན་ནི་གི་ཆེད་དུ་ལུ་ཏེ་གཡོག་འཁོར་གཉིསཔོ་འདི་ལུ་ད་བདག་འཛིན་འབད་མི་གཉིསཔོ་འདི་ལུ་ད་ཁྱེད་ར་སྐལཝ་ཨ་ནི་ལས་འབག་ཤིག་ཟེར། ཏེ་ད་ཧེ་མ་བཟུམ་སྦེ་ར་ཏེ་ལཱ་འདི་མ་བཏུབ་སྦེ་འབད་དགོ་སྨ་རེ་ཟེར། ད་ཨ་ནཱ་ལས་སྦེ་ཏེ་ཁོ་རའི་གི་ཞིང་ཁ་ལས་བསྡུ་བསྡུ་གི་ཐོག་འདི་ཚུ་ཏེ་ཚོང་སྦྱོར་འཐབ་འབདཝ་ད་ལུ་ཏེ་གསེར་ཞོ་གང་ཐོབ་མས་ཟེར་མས། ད་ཨ་ནི་གཏམ་ད་ང་ཚར་ཅིག་ཏེ་ལྷ་ས་ཇོ་བོ་མཇལ་བར་འགྱོ་དགོ་པས་ཟེར། ལྷ་ས་ཇོ་བོ་རིན་པོ་ཆེ་ཟེར་མི་འདི་ང་བཅས་ར་འཛམ་བུ་གླིང་ནང་གི་ཏེ་རྟེན་འགྲན་ཟླ་དང་བྲལ་བ་ཞལ་མཇལ་བ་ཙམ་ཅིག་གིས་དེ་ལས་ཏེ་ངན་སོང་ལས་གྲོལ་ཚུགསཔ་ཅིག་ཨིན་ཟེར། དེ་གིས་ཡང་མ་ཚད་པར་ ད་ང་རྒྱ་གར་བལ་པོ་ལ་སོགས་པའི་གི་བླ་མ་གྲུབ་ཐོབ་འདི་ཚུ་ག་ཡང་མཇལ་ཚར་ཡི། ད་ད་ནཱ་བོད་གངས་ཅན་གྱི་ལྗོངས་ནང་ལུ་ཏེ་ཞལ་དངོས་སུ་བཞུགས་ཏེ་ཡོད་མི་གི་བླ་མ་གྲུབ་ཐོབ་མཁས་པ་པཎྜི་ཏ་ཏེ་ལེ་ཤ་ཅིག་བཞུགས་ཏེ་ཡོད། ད་ཨ་ནི་འདི་ཚུ་གི་ཏེ་ཞབས་ས་ལས་ཕར་ཏེ་མཇལ་ཏེ་ཆོས་འབྲེལ་འདི་ཚུ་ཞུ། ད་ང་གནས་ལུགས་ངེས་པ་མེད་པ་ཏེ་ད་ང་བཅས་ར་བྱ་བྲལ་གྱི་སྤྱོད་པ་གི་སྒོ་ལས་ཏེ་སེམས་ཅན་གྱི་འགྲོ་དོན་མཛད་ནི་ཨིན་ཟེར། ད་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་ཏེ་གཡུས་ཁ་ལུ་ཡང་མ་བཞུགས། ཏེ་གཡུས་ཀྱི་བྱ་བ་འདི་ཚུ་ཆ་མཉམ་ར་བློས་བཏང་སྟེ་གི་སྦེ་ད་ཨ་ནཱ་ལས་སྦེ་ཏེ་ད་གཡུས་ཀྱི་ཞེན་ཆགས་ཟེར་མི་འདི་མ་པ་ལས་ར་མེད་པར་ཏེ་ད་སྤངས་ཏེ་གི་སྦེ་ཏེ་ད་བྱ་བྲལ་གྱི་སྤྱོད་པ་ལུ་ཏེ་ད་རིག་པ་བརྟུལ་ཞུགས་ཀྱི་སྒོ་ལས་ཏེ་བྱ་བྲལ་གྱི་སྤྱོད་པ་ལུ་བྱོན་བྱོནམ་ཨིན་པས། ཏེ་གྲུབ་ཐོབ་རིན་པོ་ཆེ་འདི་ད་ཨ་ནི་གུ་ལུ་ཡོདཔ་ཅིག་ང་བལྟ་བ་ཅིན་དགུང་ལོ་ཧ་ལམ་40་དེ་ཅིག་ཁ་ལུ་འོང་ནི་མས། ད་ཨ་ནི་སྦེ་ང་བཅས་ཀྱིས་ཚོད་དཔག་བལྟ་བ་ཅིན་ཨ་ནེམ་ཅིག་ཁར་ཨིན་མས་ཟེར་ཞུ། ད་དེ་ལས་གྲུབ་ཐོབ་རིན་པོ་ཆེ་ཏེ་ཡུམ་གྱི་ཆེད་དུ་ལུ་ཏེ་མ་ཎི་དུང་སྒྲུབ་ཚར་གཉིས་བཙུགསཔ་ད་ལུ་ཏེ་ཚར་དང་པ་གི་འདི་ཏེ་ད་ཆོས་རྗེ་གྲགས་བཟང་པ་གིས་མཛད། ཏེ་ཚར་གཉིས་པ་ནང་ལས་ཏེ་ད་བླམ་འདི་གིས་མཛད་མ་བཏུབ་པར་ཏེ་ད་དེ་ནང་ལུ་ཏེ་ཁོ་ར་གིས་སྦེ་ཏེ་མ་ཎི་གི་དུང་སྒྲུབ་ཀྱི་འགོ་འདྲེན་མཛད་སྦེ་ཏེ་འབདཝ་ད་ལུ་ཏེ་གཡུས་ཁ་གི་མི་འདི་ཚུ་གིས་ཁ་བཏང་ག་དེ་སྦེ་འབད་རུང་ཏེ་གྲུབ་ཐོབ་ཀྱི་ཐུགས་ལུ་ཏེ་དེ་བཟུམ་མའི་གི་རྣམ་རྟོག་ག་ནི་མེད་པར་ཏེ་འཕགས་པ་སྤྱན་རས་གཟིགས་ལུ་རྩེ་གཅིག་ཏུ་གསོལ་བ་བཏབ་འབདཝ་ལས་ཏེ་གཏོར་མའི་སྒོ་ལས་ཏེ་ད་སྔར་མེད་པའི་གི་མྱུ་གུ་དང་སྦྱང་མ་འདི་ཚུ་སྐྱེས། ནམ་དགུན་མེ་ཏོག་ཤར། ད་དགུན་ཟེར་རུང་ཟླཝ་དང་པའི་ནང་མས། ཏེ་ལྷག་པར་དུ་ཏེ་ད་ཨ་ནི་ཟླཝ་དང་པའི་གི་ཚེས་1་ལས་ཚེས་15་ཚུན་ཚོད་ཆོ་འཕྲུལ་ཟླཝ་ནང་ལུ་ཏེ་མ་ཎི་དུང་སྒྲུབ་འདི་བཙུགས་བཙུགསཔ་ཨིན་པས། ད་ཨ་ནི་ཟླཝ་དང་པའི་གི་ཚེས་8་ཀྱི་ཚེ་དྲོ་པ་ཐོ་རངས་ཟེརཝ་ད་ལུ་ཏེ་རྗེ་གྲུབ་ཐོབ་རིན་པོ་ཆེ་གི་ཉམས་སྣང་ནང་ལུ་ཏེ་ད་ཡར་མདུན་གྱི་ནམ་མཁའ་ལུ་དེ་ལས་ཏེ་མེ་ཏོག་པདྨ་དང་ཟླ་བའི་གི་གདན་ཆུ་འཛིན་སྣ་ལྔ་ཏེ་ཁ་དོག་མ་འདྲཝ་སྦེ་ཏེ་འཁྲིགས་པའི་གི་ཏེ་སྟེང་ནང་ལུ་དང་པ་ལ་འཕགས་པ་སྤྱན་རས་གཟིགས་ཏེ་ཞལ་གཅིག་ཕྱག་གཉིས་པ། དེའི་གི་སྟེང་ལུ་འཕགས་པ་སྤྱན་རས་གཟིགས་ཞལ་གཅིག་ཕྱག་བཞི་པ། དེའི་གི་སྟེང་དུ་ལུ་ཏེ་འཕགས་པ་སྤྱན་རས་གཟིགས་11་ཞལ། དེའི་གི་སྟེང་དུ་ལུ་ཕྱག་སྟོང་སྤྱན་སྟོང་སྦེ་ཏེ་ད་ཉམས་སྣང་ཨ་ནི་སྦེ་གཟིགས་མི་འདི་ཚུ་ཁ་ཙ་ཞུ་མི་འདི་ཨིན། ད་ཨ་ནི་སྦེ་འབད་འབད་འབད་ཏེ་ད་ཨ་ནི་མ་ཎི་གི་ཏེ་ད་དུང་སྒྲུབ་ཀྱི་ཕྱག་ལཱ་འདི་ཚུ་ཡང་ག་ར་ཚར་སྦེ་སྦེ་ཏེ་ཡུདཔ་ཅིག་ཧ་ལམ་ལོ་ཞག་21་དེ་ཅིག་ཁྱིམ་ནང་བཞུགས་བཞུགསཔ་འོང་ནི་མས། ཏེ་ཁོ་རའི་གི་ཁྱིམ་ནང་བཞུགསཔ་ལུ་ཨ་ནཱ་ལས་ཏེ་ད་ཁོ་རའི་གི་ཨ་པ་དང་ཏེ་ད་ནུ་གཅུང་འདི་ཚུ་དང་ཕོ་རྒནམ་འདི་ཚུ་ལུ་སླབ་སྦེ་སྦེ་ད་ང་དེ་སྦེ་སྡོད་ལོང་མེད། ད་སོ་སོ་གི་ནང་འཁོད་ལུ་རྒྱ་བོད་ཀྱི་བླམ་མང་པོ་ཅིག་ལས་ཏེ་ད་བཀའ་ཆོས་བསམ་གྱིས་མི་ཁྱབ་པ་ཅིག་ཏེ་བཀའ་མདོ་རྒྱུད་ཀྱི་ཏེ་གདམས་ངག་མང་ཤོས་ཅིག་ཞུ་སྦེ་ད་དེ་སྦེ་བར་དོ་སྦེ་མི་འཐམ་ཟེར། ད་ང་བཅས་ཁོང་ར་གི་རིན་ཆེན་སྡིངས་ཀྱི་གཡུས་ཀྱི་རྒྱབ་ཚ་སུ་ཅིག་ཁ་ལུ་རི་ཁ་ལུ་ཨེ་ནས་ཐར་པ་གླིང་ཟེར་མི་ཅིག་ཡོདཔ་མས། ད་ང་ཨ་ནཱ་ལུ་ད་མཚམས་བཅད་པར་འགྱོ་ནི་ཨིན་ཟེར། ཏེ་འབདཝ་ད་ལུ་ཏེ་ད་ཁོ་རའི་གི་ནུ་གཅུང་ཏེ་དཔལ་ལྷ་ཟེར་མི་འདི་གིས་ཏེ་དེ་འབད་ནི་འདི་ཨ་ཅུ་ལེགས་ཤོམ་མས། རྒྱགས་སྐལ་ང་གིས་བསྐྱལ་འོང་ཟེར། ད་དེ་ལས་ཏེ་དེ་ལས་ཏེ་ནུ་གཅུང་འདི་གིས་ཏེ་ང་བཅས་ཕྱེ་བྲེ་ཁལ་གསུམ་དེ་ཅིག་དེ་ལས་མར་མར་ཤིང་ཅིག་དེ་ལས་ལུག་ཤ་གཟུགས་ཕྱེད་འབད་མི་ཅིག་དེ་ལས་དེ་དང་གཅིག་ཁར་ལུ་དརཝ་ང་བཅས་འབད་བ་ཅིན་ད་ག་ཅི་ལོ་པ་ལང་ནང་འདི་གིས་སྦེ་ད་ཨ་ནི་སྦེ་ཏེ་ད་གྲུབ་ཐོབ་ཆེན་པོ་གི་ནམ་གཟིམ་ཆ་དང་བཅས་པའི་ཏེ་ཁོ་གིས་ཡར་སྐྱེལ་རོགས་འབད་འབད་སྦེ་ཏེ་ཡར་ཐར་པ་གླིང་ལུ་བསྐྱལ། ད་ཨ་ནཱ་ལས་ཏེ་དེ་ལས་བུ་ཆུང་དཔལ་ལྷ་གིས་ད་ཨ་ནཱ་ལུ་ཏེ་སྒྲུབ་པ་ལེགས་ཤོམ་སྦེ་བཏང་སྟེ་བཞུགས་ཟེར། མ་ད་ཨ་ནི་འཚོ་བ་རྒྱགས་སྐལ་འདི་ཚུ་ཨ་ནཱ་ལུ་བརྟེན་ཏེ་གིས་བཞུགས་ཟེར་ཏེ་ཞུ་སྦེ་ཏེ་བུ་ཆུང་དཔལ་ལྷ་འདི་ལོག་ཡར་སོ་ནུག། ཁོ་རའི་ནུ་གཅུང་འདི། ཏེ་ནུ་གཅུང་འདི་ལོག་འགྱོཝ་ད་གྲུབ་ཐོབ་རིན་པོ་ཆེ་གིས་ད་ང་ལྟ་བུ་ན་བུ་ཏེ་ད་ཉིནམ་དར་ནངས་པ་མེད་པར་བཞེས་སྒོ་འབད་ས་དེ་སྦེ་དུས་ཚོད་མེད་ཟེར། ཏེ་ཨ་ནི་ཕྱེ་ཁལ་གསུམ་འདི་དེ་ཚེ་ནུབ་གཅིག་གི་ཚེ་ནང་ལུ་ཆ་མཉམ་ར་དེ་ལས་ཨ་ཁུ་མཉེས། མར་དེ་དེ་ནང་བཙུགས། དརཝ་དེ་རྐྱབ། ཤ་ལུ་ཁོག་ཕྱེདཔ་དེ་བཞེས། ཡར་དང་པ་ར་བླ་མ་དཀོན་མཆོག་ཡི་དམ་ལུ་ཏེ་མཆོད་པ་ཕུལ། མར་ངན་སློང་ལུ་བསྔོ་བ་གིས་འབད། ཏེ་གྲུབ་ཐོབ་ཁོ་ར་ཏེ་ཚོགས་ཀྱི་འཁོར་ལོ་གི་སྒོ་ལས་ཏེ་དེ་བཞེས་འབད་འབད་ཏེ་ཆ་མཉམ་བཞེས། དགེ་བ་ག་ཡང་གཏོརམ་བཏོན། ཏེ་ཆ་མཉམ་བཞེས་འབད་འབད་ཏེ་ད་ཧོན་གཏོརམ་བཏོན་སྦེ་མར་སྒོ་ཁར་བསྐྱལ་བཞག་མས། སྒྲུབ་ཕུག་གི་སྒོ་ཁར། དེ་ལས་བུ་ཆུང་དཔལ་ལྷ་འདི་གི་བསམ་པ་ལུ་ཝའི་ད་ང་རྒྱགས་སྐལ་དང་དེ་ཚུ་འདི་བསྐྱལ་ཡི། དེ་འབདཝ་ད་ལུ་ད་ཁོ་གིས་ཐབས་ཤེས་ཅིག་ཐུགས་མ་བསྐྱེད་མནོ། ད་ཤིང་ཅིག་བསྐྱལ་དགོ་ནི་མས་མནོ། ཏེ་དེའི་ནངས་པ་ཏེ་ཁོ་རའི་གི་ནུ་གཅུང་འདི་ད་ངེའི་ཕོ་རྒནམ་མཚམས་བཅད་མི་ཤིང་འཐུ་ནི་གི་དུས་ཚོད་མེད། ཁོ་ཤིང་འཐུ་སྡོད་པ་ཅིན་དེ་ལས་ཏེ་ང་བཅས་ར་སྒྲུབ་པ་ལུ་བར་ཆད་འོང་ནི་མས་མནོ། ཏེ་ཁོ་ཡང་རོགས་ཏེ་ད་ཕོ་རྒནམ་ལུ་དད་པ་དང་ཏེ་ལྷག་བསམ་གྱིས་སྦེ་ཏེ་དེའི་ནངས་པ་ད་རུང་ཤིང་ཁུ་13་དེ་ཅིག་འཐུ། རྟ་འདི་ཚུ་གིས་བསྐྱལ་སྦེ་སྦེ་ཏེ་ཡར་བསྐྱལ་བ་འོངམ་ད་ལུ་ཏེ་ཡར་གྲུབ་ཐོབ་ཀྱི་སྒྲུབ་ཕུག་གི་སྒོ་ཁ་ལུ་ཕྱེ་སྡོད་སྡོད་པའི་གི་སྒྱེའུ་གཏོརམ་ཏེ་དརཝ་བསྐྱལ་བཞག་པའི་གི་ཧོན་གཏོརམ་ག་ཡང་མར་བཞག་ནུག་ཟེར་མས། དེ་ལས་ཏེ་ཝའི་ག་དེ་སྦེ་ཨིན་ན་སྨོ། ཏེ་ཁ་ཙ་བསྐྱལ་མི་རྒྱགས་སྐལ་འདི་ད་རེས་ལས་ཧོན་ག་ཡང་གཏོརམ་བཏོན་ནུག་མནོ། ཏེ་ཡར་སྒྲུབ་ཕུག་གི་ནང་ཁུག་ནང་བྱོན་སྦེ་སྦེ་གཟིགསཔ་ད་ཡར་ལུ་ག་ནི་ཡང་མིན་ནུག་ཟེར་མས། དེ་ལས་ཏེ་ཕོ་རྒནམ་ལུ་ཞུ་ཞུཝ་མས། ཝའི་ཏེ་ད་ཕོ་རྒནམ་ད་ ཁ་ཙ་ང་གིས་ནཱ་ལུ་ཏེ་ད་རྒྱ་སྐད་ཏེ་ཕྱི་སྐད་གསུམ་ཚུ་རེ་ཏེ་མར་ཤར་ག་ཡི་སྐད་འབད་ཞིན་ན་ཏེ་དེ་ཚུ་ཅིག་མིན་ནུག། ཏེ་ག་ཅི་འབདཝ་སྨོ་ཟེརཝ་ད་ཏེ་གྲུབ་ཐོབ་ཀྱིས་ཁོ་ལུ་གསུངམ་མས་ཟེར་མས། ཏེ་ད་ཁྱོད་ར་གིས་སླབ་དེས་མེན་ན། ཏེ་ད་རྒྱ་སྐད་འདི་ཏེ་ཨ་ནི་རྫོགསཔ་ད་ཏེ་ཆོས་ཀྱི་སྐད་འོང་ཟེར་སླབ་དེས་མནོ། ཏེ་ད་རྫོགསཔ་ད་ཏེ་ཆོས་ཀྱི་སྐད་འོང་མནོ། ཏེ་ད་ཟབ་ཨིན། དེ་འབདཝ་ད་ལུ་དེ་ལས་ཏེ་ང་ལོག་ཅི་ལོག་ཅི་ཏེ་ད་བཞུགས་དགོ་པས་ཟེར་ནི་ཉམས་ཚིག་སྦེ་སྦེ་ཏེ་སྟབས་ཅིག་སྦེ་ཟ་སྦེ་སོ་སོ་བུ་ཆུང་དཔལ་ལྷ་རྣམ་གསུམ་རྣམ་རྟོག་ལངས་པ་ཏེ་ཁྱོད་བཟུམ་སྦེ་ར་ནུབ་རེ་ནཱ་ཕྱི་སྐད་གསུམ་ཚུ་དང་མར་ལུ་གོ་རེ་ཏེ་ལུ་ཤ་ཕྱེད་ཕྱེད་ཟ་བ་ཅིན་ང་ཁྱོད་རྒྱ་སྐད་སྐྱོ་མི་བདེ་མས་ཟེར། ཏེ་ཁྱོད་ནཱ་སྒྲུབ་པ་རྐྱབ་པ་མེན་པ་ཅིན་ད་ཏེ་གནམ་མེད་ས་མེད་ཀྱི་ལྟོ་ཐག་ཆོད་དེ་རི་ཁར་འོང་མས་ཟེར། ཏེ་ནུ་གཅུང་འདི་ད་མ་པ་ཁྲག་ལོང་མས་ཏེ་སྨོ། རང་བཟུམ་ཅིག་འབད་ས་ཅིག་རུང་ཏེ་ཡ་ཕྱི་སྐད་གསུམ་ཟེར་མི་ཚུ་འགྱུར་རུང་མེན་མས་སྨོ། ཏེ་ཨ་ནི་སྦེ་ཏེ་ད་རུང་ཏེ་ནུ་གཅུང་འདི་གིས་སེམས་མ་ཚུགས་པར་ད་རུང་དེ་ནངས་པ་ད་ག་དེ་སྦེ་ཟེར་མི་འདི་འབད་ན་མནོ། ད་རུང་མར་ལས་ཡར་ཏེ་ཡུདཔ་ཅིག་ཏེ་ཕྱི་སྐད་བཀག་འགོག་ཅིག་འབག། དེ་ལས་ཏེ་ད་རུང་མར་ཅིག་འབག། དེ་ལས་ཤ་ཟུར་ཅིག་འབད་མི་ཅིག་འབག། ཏེ་ད་ལས་ད་རུང་ཡར་བསྐྱལ་བར་འོང་དེས་ཟེར་མས། ད་ཨ་ནི་ནུབ་ཅིག་ནང་བཞེས་ནི་གི་མེན་ཟེར། ང་ཡང་ནཱ་ལྟ་བུ་ན་བུ་ཁྱོད་ཀྱིས་རྒྱ་སྐད་སྐྱེལ་སྡོད་ལོང་མེད་པའི་ཁར་ལུ་ཏེ་དེ་བཟུམ་མའི་རྒྱ་སྐད་སྐྱེལ་དགོ་པ་ཅིན་ང་གིས་འབད་མི་ཚུགས་ཟེར། ད་ཨ་ནི་ཏེ་རྒྱ་སྐད་སྦེ་བཞག་ཞིན་ན་ཨ་ཙི་རེ་ཨ་ཙི་རེ་སྦེ་བཞེས་ཏེ་གི་སྦེ་ཏེ་སྒྲུབ་པ་གནང་ནི་ཨིན་སྨ་རེ་ཟེར་ཞུ་ཞུཝ་མས། དེ་ལས་ཏེ་ཡ་ཡ་ཟེར་བཏུབ་ཟེར་གསུངས་མས་པས། དེ་ལས་ཁོ་རའི་ནུ་གཅུང་དཔལ་ལྷ་འདི་ལོག་ཡར་སོ་ནུག། དེ་ལས་ཏེ་ཡར་དབེན་གནས་ཐར་པ་གླིང་ལུ་དེ་ལས་ཏེ་ལྟ་བུ་ན་བུ་འཚོ་བ་ཟེར་མི་འདི་ག་ནི་ཡང་མ་བཞེས་པས། དེ་ལས་གྲུབ་ཐོབ་ཀྱིས་དེ་གུ་ལས་ཏེ་ཁོ་ཏེ་ད་འཚོ་བ་བཅུད་ལེན་གྱི་དེ་ཚུ་གདམས་པ་དེ་ཚུ་ཏེ་ཉམས་སུ་བཞེས་ཏེ་གི་སྦེ་ཏེ་འཚོ་བ་བཞེས་རུང་བཏུབ་མ་བཞེས་རུང་བཏུབ། ད་ཨ་ནེམ་ཅིག་ལུ་ལྷོད་སོ་ནུག་པ། ཏེ་རོགས་ཡར་གྲུབ་ཐོབ་ཀྱི་ལྟ་ཡི་གི་ཏེ་ད་གདེང་དང་ལྡནམ་ཟེར་མི་འདི་ཨ་ནེམ་ཅིག་མས། ད་ཨ་ནི་སྦེ་ཏེ་དབེན་གནས་ཐར་པ་གླིང་ལུ་ཨ་ནི་སྦེ་བཞུགས་བཞུགསཔ་ར་ཏེ་ལོ་གཉིས་དེ་ཅིག་ཡར་སོ་ཟེར་མས། ཏེ་ལོ་གཉིས་དེ་ཅིག་གནམ་མེད་ས་མེད་ག་ནི་ཡང་མ་བཞེས་པས། ཁོ་རའི་གི་ནུ་གཅུང་གིས་བསྐྱལ་མི་གི་ཏེ་རྒྱ་སྐད་འདི་སྤྲོ་ར་མ་སྤྲོ་བར་བཞག་སྦེ་སྦེ། དེ་ལས་ཏེ་ལོ་གཉིས་དེ་ཅིག་འགྱོ་བའི་རྒྱབ་ཁ་ལུ་ཏེ་ཡར་ནམ་མཁའི་མཐོངས་ལུ་གཟུགས་མེད་པའི་སྐད་ཅིག་རྐྱབ་སྟེ་ཟེར་མས། ཝའི་ད་ག་ཅི་ཟེར་མི་འདི་སྐད་ཨིན་ན་མནོ། དེ་ལས་ཏེ་ཡར་གཟུགས་མེད་པའི་སྐད་འདི་ལུ་ཏེ་ཨ་ནི་སྦེ་ཉནམ་ད་ལུ་ཏེ་གཟུགས་མེད་པའི་སྐད་འདི་གིས་ཏེ་གྲུབ་ཐོབ་ལུ་ཏེ་བརྡ་སྟོནམ་མས་ཟེར་མས། ཝའི་རྣལ་འབྱོར་པ། ད་རེས་མར་རྒྱ་གར་གྱི་ཡུལ་ལུ་ཏེ་གྲུབ་ཐོབ་གྲུབ་ཆེན་བིར་ཝ་པ་ཟེར་མི་འདི་བཞུགས་ཡི་ཟེར། ཁྱོད་ཆོས་ཞུ་བར་འགྱོ་ནི་གི་མནོ་བསམ་ཡོད་ག་ཟེར། ཏེ་ཨ་ནི་གྲུབ་ཐོབ་བིར་ཝ་འདི་ཁྱོད་རའི་གི་སྐྱེ་བ་སྔོན་མ་གི་ཏེ་རྩ་བའི་བླ་མ་ཨིན་ཟེར། དེ་འབད་ནི་འདི་གིས་ཏེ་ད་ད་རེས་ཚར་གཅིག་ཏེ་གྲུབ་ཐོབ་བིར་ཝ་པ་མཇལ་བར་འགྱོ་བ་ཅིན་ཏེ་ད་ལཱ་ཁག་སྦེ་ས་གནམ་སྡོམ་བྱས་སྤྲིན་དཀརཔོ་ཚལ་ལུ་བཙུགས་ཏེ་འགྱོ་མི་དགོ་ཟེར། རྫུ་འཕྲུལ་གྱི་ལམ་ལས་སྦེ་ཏེ་བྱོན་ཤོག་ཟེར། དེ་ལས་ཏེ་གྲུབ་ཐོབ་ཆེན་པོ་གི་ཐུགས་ལུ་ཡང་ཏེ་ཝའི་གཟུགས་མེད་པའི་གི་སྐད་འདི་ཏེ་མཁའ་འགྲོ་མའི་གི་ལུང་བསྟན་ར་ཨིན་མས་སྨ་རེ་མནོ། ཏེ་གྲུབ་ཐོབ་བིར་ཝ་པ་དང་ར་མཇལ་ནི་ཡོད་ནི་འདི་ཏེ་ང་སྒོམ་ཉམས་ལེན་ཟེར་རུང་དེ་ར་མེན། ལོག་འགྱོ་དགོ་མནོ། ཏེ་བུ་ག་ནང་ལས་ཐོན་སྦེ་སྦེ་བྱོནམ་ཅིག་ཏེ་ཕྲང་ཕྲང་ཡར་འདམ་གྱི་ལམ་ལས་ཕར་ཏེ་རྫུ་འཕྲུལ་གྱི་ལམ་ལས་སྦེ་མཁའ་འགྲོ་མ་གིས་སྦེ་ཏེ་ཁོ་གདན་འདྲེན་ཞུ། ཏེ་མར་རྒྱ་གར་ཤར་ཕྱོགས་གཏུམ་དྲག་གི་དུར་ཁྲོད་ཟེར་བའི་ཅིག་ནང་ལུ་ཏེ་ལྷོད་ཅི་ཟེར་མས། ད་ཨ་ནཱ་ལུ་ལྷོདཔ་ད་ལུ་ཏེ་དེ་ནང་ལུ་ཨིན་མས་ཟེར་མས། རྣལ་འབྱོར་གྱི་དབང་ཕྱུག་ཆེན་པོ་གྲུབ་ཐོབ་བིར་ཝ་པ་འདི་ཏེ་ད་སྐུ་ག་ནི་བ་གཟི་བརྗིད་ཆེཝ། གདན་ཏེ་མར་ལས་འབོལ་གདན་བརྩིགས། དེ་གུ་ལུ་རི་དྭགས་ཏེ་ཁྲི་གཉིས་ས་ལེ་གི་པགས་པ་འདི་ཚུ་བཏིང་། ད་ཨ་ནི་གུ་ལུ་ཏེ་སྐུ་མདོག་སྨུག་ནག། དབུ་ལུ་མེ་ཏོག་གི་ཐོད་ལྔ་གིས་བཅིངས། རུས་པའི་རྒྱན་དྲུག་གིས་བརྒྱན། ཀ་ཤི་ཀ་ཡི་རས་ཀྱིས་ཏེ་ན་བཟའ་གི་སྨད་དཀྲིས། ཏེ་རྗེས་སུ་རུང་བ་སྦེ་ཏེ་ཅིག་བཞུགས་ནུག་ཟེར་མས། ད་ཨ་ནཱ་ལས་ཏེ་གྲུབ་ཐོབ་རིན་པོ་ཆེ་མཇལཝ་ཙམ་ཅིག་གིས་ར་ཏེ་བློ་བཅོས་མ་མ་ཡིན་པའི་གི་དད་པ་སྐྱེས། ཏེ་ད་གྲུབ་ཐོབ་བིར་ཝ་པ་ལུ་ཕྱག་འཚལ་སྐོར་བ་རྐྱབ། ཏེ་ད་ག་དེ་སྦེ་ཞུ་ནུག་ཟེར་བ་ཅིན་ཏེ་ད་དུས་སྙིགས་མའི་གི་སེམས་ཅན་ཏེ་ང་བཅས་ར་འཁྲུལ་སྣང་གི་རྒྱ་ནང་ལུ་འཐུམ། འཁོར་བའི་གི་འདམ་ནང་ལུ་བྱིང་། ངན་སོང་གི་ཏེ་སྡུག་བསྔལ་མྱོང་། སྣང་བ་ཐམས་ཅད་དགྲ་རུ་ལངས། སྡུག་བསྔལ་མང་པོ་ལུ་སྤྱོད་པའི་གི་འགྲོ་བ་སེམས་ཅན་དེ་དག་ཐམས་ཅད་ལུ་ཏེ་ཐུགས་རྗེས་གཟིགས་གནང་ཟེར་ཏེ་སྤྱན་ཆབ་ཏེ་བསིལ་ཏེ་གི་སྦེ་ཏེ་དེ་སྦེ་ཞུཝ་ད་ལུ་དེ་ལས་ཏེ་གྲུབ་ཐོབ་བིར་ཝ་པ་གིས་གསུངམ་མས་ཟེར་མས། གྲུབ་ཐོབ་ཐང་སྟོང་རྒྱལ་པོ་ལུ། རྣལ་འབྱོར་ཆེན་པོ་གི་ཞལ་ལས་ཏེ་ག་དེ་སྦེ་ཟེར་ཝའི་བོད་ཀྱི་བན་ཆུང་ཁྱོད་ཏེ་དཀའ་སྤྱད་དམ་པའི་གི་ཆོས་ལུ་བྱས་པ་ངོ་མཚར་ཆེ་ཟེར། ད་ཁྱོད་ར་ཨ་ནི་རིལ་བུ་འདི་ཟ་ཤིག་ཟེར། ཏེ་རིལ་བུ་ཕུད་རྡོག་ལྔ་འབད་མི་ཅིག་གནངམ་མས་གསུངས་མས། ཨ་ནི་ཟ་བ་ཅིན་ཨ་ནི་ལས་བརྟེན་ཏེ་གི་སྦེ་ཏེ་ག་ཅི་ལོ། ཁྱོད་ལུ་གནམ་མེད་ས་མེད་ཀྱི་ཏེ་རྒྱུད་ལུ་ཏིང་ངེ་འཛིན་དཔག་ཏུ་མེད་པ་སྐྱེ་ནི་དང་ལྷག་པར་དུ་ཏེ་ང་བཅས་ར་ཟས་རགས་པ་དང་དེ་ཚུ་ལུ་ཏེ་ད་ཆགས་ཞེན་བཟློག་སྟེ་གི་སྦེ་ཟག་མེད་ཀྱི་ཏིང་ངེ་འཛིན་གྱི་ཟས་ཀྱིས་ཚིམ་ནི་གི་དེ་ལས་ཏེ་ནུས་པ་ཡོད་པ་མ་ཚད་ཏེ་དེ་ལས་བརྟེན་ཏེ་ཁྱོད་ཀྱི་སྐུ་ཚེ་ཡར་འཕེལ། ཏེ་འགྲོ་དོན་འཕྲིན་ལས་རྒྱ་ནམ་མཁའ་དང་མཉམ་སྦེ་བྱུང་ཟེར། ཏེ་ཨ་ནི་རིལ་བུ་བདུན་འབད་མི་ཅིག་ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལུ་བཙུགས་གནངམ་མས་ཟེར་མས། ད་ཨ་ནི་གྲུབ་ཐོབ་བིར་ཝ་པ་གིས་གནང་མི་གི་ཏེ་རིལ་བུ་བདུན་འདི་གྲུབ་ཐོབ་ཏེ་ཐང་སྟོང་རྒྱལ་པོའི་གི་ལྕེ་ཐོག་གུ་བཞགཔ་ཅིག་ར་ཏེ་སྔར་དང་མ་འདྲ་བའི་གི་ཏེ་བདེ་གསལ་མི་རྟོག་པའི་གི་ཉམས་ཟག་མེད་ཀྱི་ཏིང་ངེ་འཛིན་རྒྱུད་ལུ་སྐྱེས། ཏེ་ཟག་པ་ཆ་མཉམ་ར་ཟད་དེ་གི་སྦེ་ཏེ་འགྱོ་ཡི་གི་སྣང་བ་བྱུང་། ད་ཨ་ནི་ལས་འགོ་བཙུགས་ཏེ་ཨ་ནི་རིལ་བུ་འདི་བཞེས་ས་ཞིནམ་ལས་འགོ་བཙུགས་ཏེ་ཏེ་གྲུབ་ཐོབ་རིན་པོ་ཆེ་ལུ་ཟས་མ་ཟ་བར་ལོག་སྦེ་བཞུགས་ད་རུང་ཡང་ལྟོཝ་བཀྱེས་ནི་མེད། ག་དེམ་ཅིག་སྦེ་ཟས་བཞེས་པ་ཅིན་ཏེ་ཉིན་དུ་མེད་པར་ཏེ་ད་ཞག་དང་ཟླཝ་བརྗེ་སྟེ་གི་ཟས་བཞེས་ད་རུང་ཡང་དེ་ལུ་མ་ཞུ་ཟེར་འབད་ནི་མེད་པར་ད་ཨ་ནི་བཟུམ་འདི་ཚུ་ཏེ་བྱུང་། ཏེ་ཟས་མ་ཞིམ་གནམ་མེད་ས་མེད་ཀྱི་བཙོག་པ་ཏེ་ཐ་ན་གཞན་དུ་ལུ་ཨ་ཝ་དང་ཏེ་ཨ་ནི་བཟུམ་བཞེས་རུང་ཡང་དེ་ལུ་བཙོག་པའི་གི་སྣང་བ་མེད། གནམ་མེད་ས་མེད་ཟག་མེད་ཏེ་ད་ང་བཅས་ར་ལྷའི་ཞལ་ཟས་རོ་བརྒྱ་དང་ལྡན་པ་ལུ་ལོངས་སྤྱོད་རུང་ཡང་དེ་ལུ་ཆགས་པ་མེད་པར་ཏེ་ཟས་ལུ་ངན་འཛིན་ཕར་དོར་མི་དགོ། དེ་ལས་ཏེ་བཟང་འཛིན་ཚུ་ཏེ་ད་དགའ་སྤྲོ་སྐྱེ་མ་དགོ་པར་ད་ཨ་ནི་འདི་ཚུ་བྱུང་བྱུངམ་ཨིན་ཟེར་མས། ལྷག་པར་དུ་དེ་ལས་ཨ་ནཱ་ལས་ཏེ་ང་བཅས་ར་གྲུབ་ཐོབ་སྦས་སྒོམ་པའི་གི་ཞབས་ལས་ཏེ་ཡི་དམ་དཔལ་དགྱེས་པ་རྡོ་རྗེ་དེ་ལས་ཀྱིས་གཙོས་པའི་གི་ཏེ་ཡི་དམ་གྱི་ལྷ་མང་ཆེ་བ་ཅིག་གིས་ཏེ་དབང་ལུང་གདམས་པ་མན་ངག་འདི་ཚུ་ཐོབ། ད་ཨ་ནཱ་ལས་གྲུབ་ཐོབ་སྦས་སྒོམ་པ་གིས་ལུང་བསྟན་མས། ད་ང་ཆུ་བོ་གྱེན་ལྡོག་གི་རྣལ་འབྱོར་པ་ཨིན་ཟེར། ད་ཁྱོད་ཏེ་ཆུ་ལྕགས་ཀྱི་དྲ་བ་གི་སྦུབས་སུ་བཙུད་ཚུགས་པའི་གི་ཏེ་གྲུབ་ཐོབ་ཨིན་པས་ཟེར། ད་ང་བཅས་གཉིས་ད་གྲུབ་ཐོབ་སྦས་སྒོམ་པ་འདི་ཧེ་མ་ནཱ་ལེནྡྲ་ལུ་ཏེ་བཞུགས་པའི་གི་སྐབས་ལུ་ཏེ་ནང་ཁོག་ནང་གྲུབ་ཐོབ་འབད་ས་ཅིག་རུང་ཕྱི་ཁ་ལུ་ཏེ་དགེ་སློང་གི་ཏེ་ང་བཅས་ར་ཆས་སྦེ་བཞུགས། ཏེ་ནཱ་ལེནྡྲ་ལུ་ང་བཅས་ར་དགེ་འདུན་གྱི་སྡེ་ནང་འབད་ནི་འདི་གིས་ཆང་བཞེས་མི་ཆོག་པས་པ་ཏེ། ད་ཨ་ནི་སྦེ་འབད་ནི་འདི་གྲུབ་ཐོབ་སྦས་སྒོམ་པ་གིས་ཏེ་གསང་སྔགས་ཀྱི་རྣལ་འབྱོར་པ་འབད་ནི་འདི་གིས་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཏ་ཨིན་མི་ཚུ་ཅིག་ཡོད་མ་ཡི་མཁན་པོ་འདི། ད་ཨ་ནི་ལས་ཏེ་གྲུབ་ཐོབ་སྦས་སྒོམ་པ་གིས་དེ་ལས་ཏེ་དེ་གི་ཧེ་མ་ཅིག་ཁར་ཏེ་ཆང་བཞེས་ད་ཏེ་གསང་སྔགས་ཀྱི་ཚོགས་ཀྱི་འཁོར་ལོ་ཁོ་ཆང་བཞེས་དཔ་ད་ད་ཨ་ནི་གི་སྐབས་ཀྱི་མཁན་པོ་འདི་ག་ཨིན་ན་མ་ཤེས། ཇོ་བོ་རྗེ་དཔལ་ལྡན་ཨ་ཏི་ཤ་འདི་མེན་མས། ང་བལྟ་བ་ཅིན་དེ་གི་ཧེ་མ་ཅིག་ལས་བཟུམ་ཅིག་འདུག། ད་ཨ་ནི་ལས་ཏེ་ཁྱོད་དགེ་འདུན་གྱི་སྡེ་ནང་ལུ་ཆང་འཐུང་མི་ཨིན་ཟེར་ཏེ་ཁོ་ནཱ་ལེནྡྲ་ལས་བསྐྲད་བཏང་ནུག་པ་ཏེ། ཏེ་ནཱ་ལེནྡྲ་ལས་དགེ་འདུན་གྱི་སྡེ་ནང་ལས་བསྐྲད་བཏངམ་ད་ཏེ་གྲུབ་ཐོབ་ཀྱིས་ནཱ་ལས་བྱོན། ཁོང་གིས་ཁོ་གྲུབ་པ་ཐོབ་ཨིནམ་མ་ཤེས་པར་ཏེ་ཆུ་གངྒཱ་གི་རྩ་བར་ལྷོདཔ་ད་ལུ་ཆུ་གངྒཱ་འདི་ལུ་ཝའི་ཆུ་གངྒཱ་ཁྱོད་ར་ར་ཕར་བཅརཝ་དྲག་སྨ་རེ། ང་དམ་ཉམས་ཨིན། དགེ་འདུན་པའི་གི་སྡེ་ནང་ལས་བཏོན་བཏང་གནང་མི་མི་ཨིན་ཟེར། ཕྱག་འདི་བཟུམ་ཆུ་གངྒཱ་ལུ་ལྟདམོ་ཅིག་ཆུ་གངྒཱ་ཁ་ཡར་བལྟ་ལོག་སྟེ་གི་སྦེ་ཏེ་ཐག་ཟེར་བཅད་བཏང་ད་པས་ཟེར་མས། ད་ཨ་ནཱ་ལས་ཕར་སྦེ་བྱོན་མི་ལོ་རྒྱུས་ཡོད་པ། ད་ཏེ་གྲུབ་ཐོབ་སྦས་སྒོམ་པའི་རྣམ་ཐར་ནང་ཡོད། ད་ང་ཆུ་བོ་གྱེན་ལྡོག་གི་རྣལ་འབྱོར་པ་ཨིན་ཟེར་མི་འདི་ཨ་ནི་མས། ད་ཁྱོད་བཟུམ་ཅིག་འབད་བ་ཅིན་ཏེ་ཆུ་ལུ་ལྕགས་ཟམ་རྐྱབ་སྟེ་གི་སྦེ་ཏེ་ཆུ་ལྕགས་ཀྱི་དྲ་བའི་སྦུབས་སུ་བཙུགས་ཚུགས་པའི་གི་གྲུབ་ཐོབ་ཨིན་པས། འཛམ་བུ་གླིང་གི་རྒྱན་ཅིག་འོང་ནི་མས་ཟེར། ད་ཁྱོད་ཀྱི་ཕྲིན་ལས་གནམ་མེད་ས་མེད་ཀྱི་དར་ཞིང་རྒྱས་འོང་ཟེར་ཏེ་གྲུབ་ཐོབ་སྦས་སྒོམ་པ་གིས་དེ་སྦེ་ལུང་བསྟན། དེ་ལས་ཏེ་ཧེ་མ་ཡར་བོད་ལུ་ཏེ་སྒྲུབ་ཁང་ནང་ལུ་ཏེ་ཉམས་ལེན་མཛད་དེ་ཏེ་ད་ད་རུང་དེ་གི་ཧེ་མ་ཅིག་ཁར་མས། ཨ་ནི་ཐར་པ་གླིང་ལུ་ཉམས་ལེན་མཛད་དེ་བཞུགས་པའི་གི་སྐབས་ལུ་ཟླཝ་བདུན་བརྒྱད་དེ་ཅིག་སོང་མི་གི་ནུབ་གཅིག་གི་ཉམས་ལུ་ཏེ་ད་ཅི་གྲུབ་ཐོབ་སྦས་སྒོམ་པ་གིས་ཏེ་ཨ་ནེམ་ཅིག་ཨིན་མས། གྲུབ་ཐོབ་སྦས་སྒོམ་པ་གིས་ཏེ་ཨ་ནི་ད་དབང་ལུང་མན་ངག་གདམས་པ་འདི་ཚུ་གནང་ལུང་བསྟན་འདི་ཚུ་གནང་སྦེ་སྦེ་ད་རུང་ཧེ་མ་ཏེ་ཚར་གཅིག་སྒྲུབ་པ་ལུ་བཞུགས་པའི་གི་སྐབས་ཅིག་ལུ་ཟླཝ་བདུན་བརྒྱད་དེ་ཅིག་སོང་མི་གི་ཏེ་ནུབ་གཅིག་གི་ཏེ་དྲོ་པ་གི་ཉམས་སྣང་ནང་ལུ་དེ་ལས་ཏེ་ཆུ་སྦོམ་ཅིག་འདུག་ཟེར་མས། གྲུབ་ཐོབ་པའི་གི་ད་ད་ལྟོ་ཨ་ནི་གྲུབ་ཐོབ་སྦས་སྒོམ་པ་གི་ལུང་བསྟན་དང་འབྲེལ་ཏེ་གི་སྦེ་ཏེ་གཅིག་ཁར་སྦེ་བཤད་བཞག་མས་རྣམ་ཐར་ནང་། ད་ཨ་ནི་འབདཝ་ད་ལུ་ཆུ་ཆེན་པོ་ཅིག་ལུ་ཏེ་ཁོ་གིས་ལྕགས་ཟམ་བཙུགས། ཏེ་ལ་ལུ་ཅིག་ནང་ལུ་འབད་གྲུ་བཙུགས། དེ་ལས་མི་ལེ་ཤ་ཅིག་ད་ཨ་ནི་ཏེ་ཆུ་ནང་ལས་མ་ཐོན་མི་ཚུ་ལ་ལུ་ཅིག་གྲུ་ནང་འཛུལ་ཏེ་བཏོན། ལ་ལུ་ཅིག་ལྕགས་ཟམ་གུ་ལས་ཕར་བརྒལ་ཏེ་བཏོན་མི་གི་ཏེ་ཉམས་སྣང་འདི་ཚུ་ཡང་ད་ཨ་ནི་སྦེ་མཇལ་ཡི་ཟེར། ད་ཨ་ནི་ཏེ་ང་བཅས་ར་བླ་མ་ཐང་སྟོང་རྒྱལ་པོ་གིས་ཏེ་ཨ་ནི་ཐར་པ་གླིང་ལུ་བཞུགས་ཏེ་གི་སྦེ་སྒྲུབ་པ་རྐྱབ། ལོ་གཉིས་ཀྱི་རྒྱབ་ཁ་ལས་དེ་ལས་ཡེ་ཤེས་མཁའ་འགྲོ་གི་ལུང་བསྟན་རྫུ་འཕྲུལ་གྱི་སྒོ་ནས་ཏེ་རྒྱ་གར་ལུ་བྱོན། གྲུབ་ཐོབ་སྦས་སྒོམ་པ་དང་མཇལ། ཏེ་ད་ང་བཅས་ར་ག་ཅི་ལོ་བདུད་རྩི་གི་རིལ་བུ་གྲུབ་ཐོབ་སྦས་སྒོམ་པ་ལས་ད་དངོས་གྲུབ་བཟུམ་ཅིག་མས་སྨོ། བདུད་རྩི་གི་རིལ་བུ་བཞེས། ཟས་ལུ་ཆགས་ཞེན་བྲལ། ཟག་མེད་ཀྱི་ཏིང་ངེ་འཛིན་རྒྱུད་ལུ་སྐྱེས། དེ་ལས་གྲུབ་ཐོབ་སྦས་སྒོམ་པ་གི་ཞབས་ས་ལས་ཏེ་ད་ཁྱོད་མ་འོངས་པ་ནང་ལུ་ཆུ་འདི་ཚུ་ལུ་འབད་ཏེ་ལྕགས་ཟམ་རྐྱབ་གྲུ་བཙུགས་པའི་གི་ཏེ་ལུང་བསྟན་ཐོབ་པའི་གི་ཏེ་ལོ་རྒྱུས་ད་ཨ་ནེམ་ཅིག་མས། དེ་ལས་ད་ཨ་ནཱ་ལས་སྦེ་ཏེ་ད་ཨ་ནི་གི་ལུང་བསྟན་འདི་ཚུ་དང་འཁྲིལ་ཏེ་གྲུབ་ཐོབ་ཆེན་པོ་གི་ཐུགས་ལུ་ཏེ་ད་འབྱུང་བ་ཆུ་འདི་ཚུ་ལུ་ཏེ་འགྲོ་བ་འདི་ཚུ་ཡར་འགྲོ་ཡི་གི་རྟེན་འབྲེལ་ཨིན་མས་མནོ། ད་དེ་མ་པ་ང་བཅས་ར་ཏེ་ཕྱི་ལྟར་དུ་འབད་བ་ཅིན་ཏེ་ང་བཅས་ར་ཆུ་ཡི་འཇིགས་པ་ལས་སྐྱབས། ཏེ་དེ་གུ་ལུ་འབད་ལྕགས་ཟམ་བཏགས་གྲུ་བཙུགས་འབད་མི་འདི་ཚུ་ཏེ་ཨ་ནི་བཟུམ་ཅིག་མས་སྨོ། ད་ནང་ལྟར་དུ་འབད་བ་ཅིན་ཏེ་ད་གྲུབ་ཐོབ་རིན་པོ་ཆེ་གི་མཚན་ཐོས་རིས་ཐོས་ཚད་ཅིག་ཁོ་དང་འབྲེལ་བ་ཐོགས་རིས་ཐོགས་ཚད་ཅིག་ཏེ་ཆ་མཉམ་ར་ཏེ་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་གྱི་ཆུ་བོ་ཆེན་པོ་ལས་ཏེ་ཡར་སྒྲོལ་ཡི་གི་ཆེད་དུ་ལུ་ཏེ་ཐབས་ཤེས་གཉིས་ཀྱི་སྒོ་ཏེ་སེམས་ཅན་གྱི་འགྲོ་དོན་མཛད་པའི་གི་རྟགས་མཚན་བཟུམ་ཅིག་སྦེ་ཏེ་དེ་ལས་ཐབས་ཀྱི་ཆ་ལས་ཟམ། ཤེས་རབ་ཀྱི་ཆ་ལས་གྲུ་སྦེ་ད་ཨ་ནི་ཐབས་ཤེས་གཉིས་ཀྱིས་ཏེ་འགྲོ་བ་དྲུག་ཏེ་ད་ང་བཅས་ར་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་ཏེ་གྲོལ་ཡི་གི་རྟགས་མཚན་ཨིན་མནོ། གྲུབ་ཐོབ་རིན་པོ་ཆེ་ཏེ་གནམ་མེད་ས་མེད་ཀྱི་ཐུགས་མཉེས་སྦེ་སྦེ་ད་ཨ་ནི་སྦེ་ ཏེ་བཞུགས་ཅིག་གི་བར་ན་ཁོ་ལུ་དེ་ལས་ཏེ་ཡར་ཁོ་ར་གི་སྒྲུབ་ཁང་ནང་ལུ་ལོག་སྟེ་ར་ཡར་བྱོན་ནུག་རྫུ་འཕྲུལ་གྱིས། ད་ཨ་ནི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ཡར་མདུན་གྱི་ནམ་མཁའ་ལུ་ཏེ་དཔའ་བོ་དང་དཔའ་མོ་མང་པོ་གིས་བསྐོར་ཏེ་གི་སྦེ་མངོན་སུམ་དུ་ཏེ་གྲུབ་ཐོབ་རིན་པོ་ཆེ་གི་རྩ་བར་བྱོན་ཏེ་གི་སྦེ་ཏེ་ད་ལུང་བསྟན་གནངམ་མས། མ་འོངས་པ་ན་ཁྱོད་ཀྱི་གདུལ་བྱ་ག་དེ་སྦེ་འབྱུང་ག་སློབ་མ་ག་དེ་སྦེ་འབྱུང་ག་གི་ལུང་བསྟན་འདི་ཚུ་ཨ་ནཱ་མར་སྐྱེས་བུ་ལྕགས་ཟམ་སྤྲུལ་པའི་སྐུ། དོན་གྱི་གནས་ནི་ཆོས་ཀྱི་དབྱིངས། རིག་པ་གཡོ་འགུལ་མེད་པར་བཞུགས། དགོངས་སྤྱོད་ང་དང་དབྱེར་མེད་ཀྱི། གདུལ་བྱའི་འཁོར་སློབ་དུ་མ་ལ། དེ་ལས་ཨོ་རྒྱན་སྔོན་དུ་ཨོ་རྒྱན་ག་ཅི་ལོ་ང་དྲུང་དུ་རྨི་ལམ་དག་ག་ཅི་ལོ་རྨི་ལམ་དག་པར་ཐུན་བཏབ་པས། སྤྲུལ་པའི་འཁོར་དང་སློབ་མའི་ཚོགས། ཆ་ལུགས་སྤྱོད་པ་མི་གཅིག་པ་ཟེར། ད་ཨ་ནི་ཁྱོད་ཀྱི་སློབ་མ་འདི་ཚུ་ཏེ་ནཱ་ལས་མར་ཏེ་ད་ལེ་ཤ་ཅིག་ར་ཐོན་འོང་ཟེར། ད་སློབ་མ་ག་དེ་སྦེ་བྱུང་ནི་ཨིན་ན།